ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་རེས་གཟའ་ཟླཝ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ལས་རིམ་འདི་ཚུ་གི་གྲལ་ཁ་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ལོ་ལྟར་བཞིན་དུ་ཧོམ་ཆུ་རྩྭ་ཡི་མར་ཁུ་གི་གོང་འདི་ཡར་སེང་འགྱོ་དོ་ཡོདཔ་ཨིན་རུང་མོང་སྒར་དང་བཀྲ་ཤིས་སྒང་གི་མི་སེར་འདི་ཚུ་གིས་མར་ཁུ་བཏོན་ནི་གི་ལཱ་འདི་ལུ་དང་འདོད་བསྐྱེད་མི་དེ་ཅིག་ར་མེདཔ་ཨིན་པས། དེ་ཏེ་མི་འདི་ཚུ་གིས་ལཱ་འབད་ནི་གི་དོན་ལས་རྩྭ་ཡི་ཐོན་ཤུགས་མེད་མི་དང་ལས་མི་ལེ་ཤ་སྦེ་བཙུགས་དགོ་ནི་འདི་གིས་ཨིནམ་སྦེ་བཤད་ཅི། ཏེ་དེ་གིས་སྦེ་ད་རིས་ནངས་པ་མི་སེར་མང་ཤོས་ཅིག་གིས་ར་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལུ་ཕར་འགྱོ་དོ་ཡོདཔ་ཨིན་པས། ཏེ་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་གི་ལཱ་འབད་མི་འདི་ད་པ་ཅིག་ལས་བརྒལ་མེདཔ་ཨིན་མས། ཧོམ་ཆུ་རྩྭ་ཡི་མར་ཁུ་བཏོན་ནི་གི་ལཱ་འདི་སྤྱི་ཟླ་དྲུག་པ་ལས་དགུ་པའི་བར་ན་དྲག་དོ་ཡོདཔ་ལས་དེ་གི་དོན་ལུ་མི་ཚུ་གིས་ཧོམ་ཆུ་རྩྭ་ཚུ་གྲོང་སྡེ་ནགས་ཚལ་གྱི་སྡེ་ཚན་ཚུ་ལུ་འཐུ་སྤྲོད་དེ་གྲོང་སྡེ་ནགས་ཚལ་ནང་ལས་མངགས་དོ་ཡོདཔ་ཨིན་མས། ཏེ་མོང་སྒར་ལྕགས་མཁར་རྒེད་འོག་ནང་ལས་མི་སྡེ་ཚན་ཅིག་གིས་ཧོམ་ཆུ་རྩྭ་མངག་པར་ན་རང་རྒེད་འོག་ནང་ལུ་འོང་དོ་ཡོདཔ་ད་དེ་སྒང་ན་རང་གྲོང་སྡེ་ནགས་ཚལ་གྱི་སྡེ་ཚན་ལུ་འཐུ་དངུལ་ཀྲམ་5000་སྤྲོད་དགོཔ་ཨིན་མས། དེ་ལས་ཧོམ་ཆུ་རྩྭ་འདི་མར་ཁུ་བཙིར་ནིའི་དོན་ལུ་ཤེལ་རི་ཆུ་མར་ཁུ་བཙིར་སའི་ལྟེ་བ་ནང་བསྐྱལ་བའི་ཤུལ་རྩྭ་ཚུ་ཧོད་སྦོམ་ཅིག་ནང་བླུགས་ཏེ་དུས་ཡུན་ཆུ་ཚོད་3་དེ་ཅིག་གི་རིང་བཙོ་དོ་ཡོདཔ་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་གི་ལཱ་འདི་ལྷུན་རྩེ་དང་བཀྲ་ཤིས་གཡང་རྩེ་གི་མི་སེར་ཚུ་གིས་ཡང་འབད་དོ་ཡོད་རུང་ད་རེས་ནངས་པ་མི་མང་ཤོས་ཅིག་གིས་ར་ལཱ་འདི་འབད་ནི་བཀོ་བཞག་ནུག། དེ་གིས་སྦེ་ད་རེས་ལཱ་འདི་འབད་མི་ཟེར་རུང་བཀྲ་ཤིས་སྒང་དང་མོང་སྒར་ལས་མི་40་དེ་ཅིག་ལས་བརྒལ་མེདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་ནགས་ཚལ་མེ་ཤོར་ནི་ལས་བཀག་ནི་གི་དོན་ལུ་ལྟ་རྟོག་འབད་མི་དེ་གིས་ཧོམ་ཆུ་རྩྭ་ཡི་ཐོན་ཤུགས་དེ་ཅིག་ར་མིན་འདུག། ད་རུང་མི་ཚུ་གིས་ལཱ་དེ་འབད་བའི་གི་སྐབས་ལུ་ལས་བསགས་དོ་ཡོདཔ་ལས་ལཱ་དེ་འབད་ནི་ལུ་སྤྲོ་བ་དང་དང་འདོད་བསྐྱེད་མི་བཏུབ་པས། དེ་འབདཝ་ལས་རྒྱ་གཞི་མེད་མི་མི་མང་ཤོས་ཅིག་གིས་ར་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལས་ཕར་ལས་མི་སྦེ་འགྱོཝ་མས། ནད་ཡམས་མ་ཐོན་པའི་ཧེ་མ་མི་ཚུ་གིས་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་ཡོད། ཨིན་རུང་ནད་ཡམས་ཀྱི་ཤུལ་ལས་དེ་གི་ལཱ་འབད་མི་འདི་དེ་ཅིག་ར་མིན་འདུག། ཏེ་མར་ཁུའི་གོང་འདི་ཡར་སེང་སོང་སྟེ་འབད་རུང་མི་མང་ཤོས་ཅིག་གིས་ར་ལཱ་འདི་འབད་མི་བཏུབ་པས། མི་ཚུ་གིས་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལུ་འགྱོ་ནི་གི་གདམ་ཁ་རྐྱབ་མས། ཏེ་ཧོམ་ཆུ་རྩྭ་ཡི་ལཱ་འབད་མི་ཚུ་གིས་མར་ཁུ་བཏོན་མི་ཚུ་མོང་སྒར་ཤེལ་རི་ཆུ་ལུ་ཡོད་པའི་བ་ཡོ་བུ་ཊཱན་ལས་སྡེ་ཡན་ལག་ཡིག་ཚང་ནང་བཙོངམ་ཨིན་མས། དེ་ལས་བ་ཡོ་བུ་ཊཱན་གྱིས་ཧོམ་ཆུ་རྩྭ་ཡི་མར་ཁུ་ལས་རང་བཞིན་གྱི་ཐོན་སྐྱེད་མ་འདྲཝ་ཚུ་བཏོན་ཏེ་བཙོངམ་ཨིན་མས། ཏེ་ན་ཧིང་མི་ཚུ་གིས་ཧོམ་ཆུ་རྩྭ་ཡི་མར་ཁུ་ལེགས་ཤོམ་ལི་ཊར་རེ་ལུ་དངུལ་ཀྲམ་1600་ལས་བརྒལ་ཐོབ་མ་ཚུགས་རུང་དུས་ཅི་1800་རེ་ཐོབ་ནུག། དེ་བཟུམ་སྦེ་སྤྱིར་བཏང་གི་ཧོམ་ཆུ་རྩྭ་ཡི་མར་ཁུ་གི་གོང་འདི་ན་ཧིང་དངུལ་ཀྲམ་600་འབད་ས་ལས་དུས་ཅི་800་ལུ་ཡར་སེང་སོང་ཡོདཔ་སྦེ་བཤད་ཅི། ན་ཧིང་རྩྭ་ཡི་ཐོན་ཤུགས་འདི་ལེགས་ཤོམ་སྦེ་མེདཔ་ལས་མར་ཁུ་ལི་ཊར་60་དེ་ཅིག་ལས་བརྒལ་བཏོན་མ་ཚུགས། ཨིན་རུང་དུས་ཅི་ད་ལྟོ་ཚུན་ཚོད་ར་མར་ཁུ་ལི་ཊར་45་བཏོན་ཏེ་ཡོདཔ་མ་ཚད་ད་རུང་ལི་ཊར་45་དེ་ཅིག་བཏོན་ནི་སྦེ་ཡོདཔ་ལས་དུས་ཅི་ལི་ཊར་90་དེ་ཅིག་བཏོན་ཚུགས་པའི་གི་རེ་བ་བསྐྱེད་དོ། ཏེ་ལས་མི་གི་གླ་ཚུ་རྩིས་རྐྱབ་སྟེ་སྦེ་ང་གིས་ཉིནམ་རེ་ནང་འོང་འབབ་དངུལ་ཀྲམ་1000་དེ་ཅིག་གི་རྩིས་ཐོབ་ཚུགས་ནི་མས་ཟེར་མནོཝ་མས། ན་ཧིང་ཧོམ་ཆུ་རྩྭ་ཚུ་གྲོང་སྡེ་ནགས་ཚལ་གྱི་ས་གོ་ནང་ལས་མེ་གིས་མ་ཚིག་མི་ཚུ་མངགས་ཏེ་མར་ཁུ་ལི་ཊར་50་བཙོང་ཡི། དུས་ཅི་ཡང་ཧོམ་ཆུ་རྩྭ་ཚུ་འབྲས་ཀྱིས་ཚིག་ཡོདཔ་ལས་མར་ཁུ་ལི་ཊར་50་ལས་ལྷགཔ་སྦེ་བཏོན་མི་ཚུགས་ནི་མས། མི་ཚུ་ལུ་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་བློ་སྟོབས་བསྐྱེད་བཅུག་ནིའི་དོན་ལུ་བ་ཡོ་བུ་ཊཱན་ལས་སྡེ་གིས་ཐོན་སྐྱེད་ཀྱི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་བ་ཡོ་བུ་ཊཱན་མར་ཁུ་འདི་གིས་གླང་ལེབ་དང་དྲི་ཞིམ་པའི་སྨན་ཆུ་ཚུ་བཟོ་སྟེ་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ཨིན་མས། ཏེ་ཧོམ་ཆུ་རྩྭ་ཡི་མར་ཁུ་འདི་སྤྱི་ལོ་1980་གི་ལོ་གྲངས་ནང་ཤར་ཕྱོགས་ཁ་ཐུག་ལུ་སྒེར་གྱི་ལས་སྡེ་ཅིག་གིས་བཏོན་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དར་དཀར་ན་ཀ་ན་རྒེད་འོག་ཀ་ན་ཁ་གཡུས་ཚན་ནང་ལུ་འཕྲལ་ཁམས་ཅིག་ཁར་ལུ་ཞིང་ཆུ་གསརཔ་ཅིག་ལྷོད་དེ་ཡོདཔ་ལས་དེ་གིས་མི་སེར་དེ་ཚུ་སོ་ནམ་དང་གཞན་མི་དངོས་ཐོག་གི་ལཱ་རྒྱ་སྦོམ་སྦེ་འབད་ནི་ནང་ལུ་ཕན་ཐོགས་ཏེ་ཡོདཔ་ཨིན་མས། ཏེ་གཡུས་ཚན་དེ་ནང་ལུ་ཚོད་བསྲེ་དང་གཞན་མི་ཤིང་འབྲས་ཀྱི་ལཱ་ག་ཅི་བཟུམ་ཅིག་འབད་རུང་ཚ་དྲོད་རན་ཏོག་ཏོ་སྦེ་ཡོདཔ་ཨིན་མས། ཨིན་རུང་ཏེ་ཁོང་གིས་ལཱ་ག་དེམ་ཅིག་རྩ་འགེངས་ཏེ་ར་འབད་རུང་སོ་ནམ་ཞིང་ལམ་ཅིག་བརྟན་ཏོག་ཏོ་མེདཔ་ལས་ལཱ་འབད་ནི་ནང་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་བཤད་ཅི། ཏེ་དེ་གིས་སྦེ་གཡུས་ཁ་གི་མི་དེ་ཚུ་གིས་ད་ལས་ཕར་ཁོང་གི་སོ་ནམ་ཞིང་ལམ་དེ་ཉམས་བཅོས་འབད་བའི་གི་རེ་བ་བསྐྱེད་བསྐྱེད་ས་ར་ཡོདཔ་ཨིན་མས། ཉིན་དུ་ཁའི་ལམ་ཁ་རྗེ་ནང་ལས་ཀ་ན་ཁ་ཚུན་ལམ་ཀི་ལོ་མི་ཊར་1་དེ་ཅིག་སྣུམ་འཁོར་ག་ཅི་བཟུམ་ར་འགྱོ་དགོ་རུང་ལེགས་ཤོམ་སྦེ་ཐལ་དོ་ཡོདཔ་ཨིན་མས། ཨིན་རུང་དེ་འཇིག་པའི་སྒང་ལས་སྣུམ་འཁོར་ཚུ་ཐལ་བ་ལཱ་ཁག་བཏང་དོ་ཡོདཔ་མ་ཚད་སྣུམ་འཁོར་ཆུང་ཀུ་ཚུ་ལུ་དཀའ་ངལ་སྦོམ་སྦེ་ར་འབྱུང་དོ་ཡོདཔ་ཨིན་མས། དེ་ཡང་ལམ་བདའ་ཧ་ཀ་ཧོ་ཀ་སྦོམ་སྦེ་ཡོདཔ་མ་ཚད་ཆུའི་ཡུར་བ་ཚུ་ལེགས་ཤོམ་སྦེ་མེད་པར་བྱག་ཆརཔ་རྐྱབ་པའི་སྒང་ལས་འདམ་བག་གིས་སྣུམ་འཁོར་ཚུ་ཐལ་བ་ལཱ་ཁག་བཏངམ་མས་ཟེར་བཤད་ཅི། ད་རུང་གཡུས་ཁའི་མི་ཚུ་གིས་སླབ་མི་ནང་སོ་ནམ་ཞིང་ལམ་འདི་བསལ་ཏེ་ལོ་ལེ་ཤ་ར་ཡར་སོང་རུང་ད་ལྟོ་ཚུན་ཚོད་ཉམས་བཅོས་ཀྱི་ལཱ་སྦོམ་ག་ནི་ཡང་འབདཝ་མེདཔ་ལས་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། दुःख चाहिँ बाटो चाहिँ हाम्रो སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་སྦེ་ར་ཡོདཔ་ལས་དེ་ནང་ས་རུད་རྡོ་རུད་ཅིག་བླུགས་ད་པ་ཅིན་དེ་གིས་ཕན་ཐོགས་འོང་ཟེར་མནོཝ་མས། ཏེ་ང་བཅས་ཀྱིས་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་ལམ་ལེགས་ཤོམ་ཅིག་མེདཔ་ལས་ཁྲོམ་ཁར་སྐྱེལ་མ་ཚུགས་པར་རུལ་འགྱོཝ་མས། ཚོང་པ་ཚུ་གིས་ང་བཅས་སྡོད་སར་ལེན་པར་འོང་མི་བཏུབ་པས། नहुँदाखेरि बहुतै मुस्किल हुँदो रहेछ र। ཏེ་ཤིང་འབྲས་འདི་ཚུ་ང་བཅས་ར་ནཱ་ཀ་ན་ཁ་ལས་གནམ་མེད་ས་མེད་ཀྱི་ཏེ་ཐོན་ཁུངས་ཡོད། དེ་འབདཝ་ད་ག་ཅི་གི་དཀའ་ངལ་ཅིག་ཆུང་ཀུ་ཅིག་ང་བཅས་ལུ་ཕོག་ཅི་སྨོ་ཟེར་བ་ཅིན་ནི་ཨ་ནཱ་ག་ལམ་འདི་གིས་སྦེ་སྟབས་མ་བདེཝ་ཆུང་ཀུ་ཅིག་ཆགས་ཏེ་གིས་སྦེ་ལགས། ཏེ་གནམ་བྱཱར་ཚོད་བསྲེ་མང་ཤོས་མང་དྲགས་ཅིག་ཨ་ནི་གནམ་བྱཱར་ལུ་ཐོནམ་མས་ས། ཏེ་གནམ་བྱཱར་ཨ་ཙི་ཅིག་ག་རི་མ་ཐལཝ་ད་ལུ་ཏེ་ང་བཅས་མི་སེར་ལུ་དཀའ་ངལ་འདི་ཏེ་འདི་འདུག་ཟེར་ཞུ་ནི། མ་པ་འདི་མ་ཟདཔ་དང་མ་ཆོག་འདི་ང་བཅས་ཞུ་ནི་ག་ཡང་མེད་ཟེར་ཞུ་ནི་ལགས། ཏེ་ང་བཅས་ལུ་ཨ་ཙི་ཅིག་ད་ལྟོ་ལམ་འདི་གིས་སྦེ་ཏེ་ཨ་ཙི་ཅིག་དཀའ་ངལ་ཏེ་སྦོམ་ཤོས་ཅིག་ཨ་ནི་ཆགས་ཏེ་གིས་སྦེ་ཡོད། སབ་ཇི་གི་ལཱ་འདི་ཚུ་འབད་རུང་ཡང་ལགས་གནམ་མེད་ས་མེད་དཀའཝ་སྤྱད་མས་ལགས། ང་བཅས་སཔ་ལའི་འབད་ནི་གི་ལགས། ད་ཨ་ནི་འདི་ང་བཅས་ཅིག་འདི་ང་བཅས་ཕམ་རོཌ་ལེགས་ཤོམ་ཅིག་མེད་ནི་འདི་གིས་ལགས། ཏེ་ཁ་ཙ་ཨ་ནེམ་ང་བཅས་ཀྱིས་ཡང་ནཱ་གཡུས་ཁ་ལུ་ད་ད་རིས་ང་བཅས་འཛོམས་འདུ་ཅིག་བཞག་གེ་ཟེར་མནོ་སྦེ་ང་བཅས་གཡུས་ཀྱི་མི་པུ་ར་ཡང་འཛོམས་ནི་གི་བློ་ཅིག་སླབ་ཅི་ལགས། ད་འདི་ཅིག་འདི་ཆུ་ཡང་ལེགས་ཤོམ་སྦེ་ཐོན་སྦེ་འབདཝ་ད་ལུ་ང་བཅས་སབ་ཇི་འདི་ཚུ་ཨ་ཙི་རེ་ཕར་དང་ཚུར་བཏང་ཚུགས་ནི་བཟུམ་ཅིག་འདུག་ཟེར་མནོཝ་མས་ལགས། ད་གཞན་མི་གི་སྣུམ་འཁོར་འདི་ཚུ་ནཱ་ལས་མི་ཐལ་དོ་བཟུམ་སྦེ་ཏེ་ང་ར་ཡང་ནཱ་ལས་ཡང་གཡུས་ཀྱི་སྟོད་ལུ་འགྱོ་དགོ་པས་ཟེར་ནཱ་ལས་འགྱོ་ནི་གི་ག་དེ་ཅིག་དཔའ་བཅམ་སྟེ་འབད་རུང་ལམ་ཕྱེད་ཀ་ལས་བརྒལ་འགྱོ་མི་ཚུགས་པས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་ནཱ་ཨ་ནེམ་ཅིག་ཁ་ལས་ལོག་སྟེ་མར་ད་གཞུང་ལམ་ཁར་ལོག་དོ་ཟེར་ཞུ་ནི་ལགས། ཨིན་རུང་ལྷ་གླིང་ཚོགས་པ་དང་འཁྲིལ་བ་ཅིན་ཀི་ལོ་མི་ཊར་7་འབད་མི་ཀ་ན་ཁ་དང་ཉིན་དུ་ཁ་གི་སོ་ནམ་ཞིང་ལམ་འདི་ད་རེས་ཀྱི་འཆར་གཞི་ནང་ལུ་ཉམས་བཅོས་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་བྱང་ཆུབ་གླིང་གཡུས་ཚན་ནང་ལུ་ལོ་བཞི་གི་ཧེ་མ་སོ་ནམ་ཞིང་ལམ་ཅིག་བསལ་ཡོད་མི་འདི་གནམ་བྱཱར་གྱི་དུས་ཚོད་ཁར་ལུ་ལག་ལེན་འཐབ་མི་ཚུགས་དོ་ཡོདཔ་ཨིན་པས། ཏེ་དེ་ཞིང་ལམ་བདའ་སྟེ་ཡོད་པའི་གི་གམ་རྩ་ལུ་གཙང་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་མེདཔ་ལས་གཙང་ཆུ་འདི་བྲེལ་བའི་གི་སྐབས་ལུ་སྣུམ་འཁོར་འདི་ཚུ་བྱོན་འགྲུལ་འཐབ་མི་ཚུགས་དོ་ཡོདཔ་སྦེ་བཤད་ཅི། གནམ་བྱཱར་ལུ་གཙང་ཆུ་འདི་བྲེལ་དོ་ཡོདཔ་ལས་མི་ཚུ་བྱང་ཆུབ་གླིང་ལུ་ལྷོད་ལྷོད་ལུ་དུས་ཡུན་ཆུ་ཚོད་ཕྱེད་མ་ལངམ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཀི་ལོ་མི་ཊར་4་འབད་མི་སོ་ནམ་ཞིང་ལམ་འདི་ས་ཁམས་རྡོ་ཁམས་ཀྱི་དུས་ཚོད་ཁར་ཟླཝ་གསུམ་དང་བཞི་དེ་ཅིག་གི་རིང་མ་གཏོགས་གཞན་མི་ཟླཝ་ཚུ་ནང་ལག་ལེན་འཐབ་མི་ཚུགས་པས་ཟེར་བཤད་ཅི། སོ་ནམ་ཞིང་ལམ་འདི་འགོའི་རྩ་བ་ཚུན་ཚོད་ར་བསལ་ཏེ་ཡོད་རུང་སྣུམ་འཁོར་ཐལ་བའི་གི་ཟམ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ང་བཅས་ཀྱི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་མི་ཚུགས་པས། སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་དམིགས་བསལ་གྱིས་ར་མི་ཚུ་ནཝ་ཚཝ་རེ་ཕོག་པའི་སྐབས་ནདཔ་ཚུ་སྒལ་པར་འབག་སྟེ་སྐྱེལ་དགོ་པས། དེ་བཟུམ་སྦེ་ཁྱིམ་ཚུ་རྐྱབ་ནི་གི་དོན་ལས་བཟོ་སྐྲུན་གྱི་ཅ་ཆས་ཚུ་ཡང་སྐྱེལ་མི་ཚུགས་པས། མ་གཞི་གཞུང་གིས་གཞུང་ལམ་ཅིག་བསལ་ཏེ་ར་ཡོད་རུང་ཟམ་ཅིག་མེདཔ་ལས་ལམ་དེ་གིས་ང་བཅས་ལུ་ཕན་དེ་ཅིག་ར་ཐོགས་མ་ཚུགས། ཏེ་གློ་བུར་གྱི་སྟབས་མ་བདེཝ་རེ་ཐོན་པའི་སྐབས་ལུ་དང་བཟོ་སྐྲུན་གྱི་ཅ་ལ་ཚུ་སྐྱེལ་ནི་ནང་ལུ་སྟབས་མ་བདེཝ་ཐོནམ་མས། ཏེ་ཨོ་རོང་རྒཔོ་གིས་བཤད་མི་ནང་གམ་གཙང་ལུ་གཙང་ཆུ་གུ་ལས་ཟམ་ཅིག་རྐྱབ་ནི་གི་དོན་ལུ་དངུལ་ཀྲམ་ས་ཡ་20་དེ་ཅིག་དགོ་ནི་ཨིནམ་ལས་ད་རེས་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཟམ་རྐྱབ་ནི་གི་འཆར་གཞི་མེད་ཟེར་ཨིན་མས། ཏེ་ད་རེས་རྒེད་འོག་བདག་སྐྱོང་གིས་ཕི་ལོ་མ་སྤྱི་འོག་དང་བདེ་བ་ཐང་དང་སྒོམ་དར་གྱི་བར་ན་ཟམ་གཉིས་རྐྱབ་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་པས། དེ་གིས་སྦེ་གམ་གཙང་ལུ་གཙང་ཆུ་གུ་ལས་ཟམ་ཅིག་མ་རྐྱབ་ཚུན་ཚོད་བྱང་ཆུབ་གླིང་གི་མི་སེར་ཚུ་ལུ་ད་རེས་བཟུམ་སྦེ་ར་སྟབས་མ་བདེཝ་ཐོན་ནི་ཨིནམ་ད་གཡུས་ཚན་འདི་ནང་ཁྱིམ་གུང་པ་15་དེ་ཅིག་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་འདུག། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གློག་སྐེམ་ནི་བཟུམ་ཅིག་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་གི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི། རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གཟའ་སྐར་བཟང་ངན་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གསར་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་20ཉིན་མ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་1ལས་9ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲང་འདོད་ཡོད་པ་ཅིན་17650014གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sgahromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔའི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་ལས་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་དོན། ལྷན་རྒྱས་གཞུང་ཚོགས་ཀྱིས་སྣུམ་འཁོར་ནང་འདྲེན་འདི་རྫོང་ཁག་ལ་ལུ་ཅིག་ནང་ལུ་འབད་བཅུག་ནི་དང་ཡང་ཅིན་རྫོང་ཁག་ག་ར་ནང་ལུ་འབད་བཅུག་ནི་ཨིན་ན་འདི་ཞིབ་འཇུག་འབད་མི་དང་འཁྲིལ་ཏེ་ཐག་བཅད་འོང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་མི་ཚུ་ཡུན་རིངམོ་སྦེ་སྒུག་དགོཔ་ཐོན་མི་འདི་མར་ཕབ་འབད་ནིའི་དོན་ལུ་ཊོ་ཀན་བྱིན་ས་དང་དྲུང་འཚོ་དང་ཕྱད་ནི་གི་ཁང་མིག་ཚུ་ཐེབས་བཙུགས་ནི་ཨིན་མས། ཌི་ཨེན་ཨེ་གི་བརྟག་དཔྱད་རྒྱལ་ཁབ་ནང་ལུ་ར་འབད་མི་འདི་གིས་གཞུང་གིས་ཨ་རྟག་བཟུམ་སྦེ་དངུལ་ཀྲམ་ས་ཡ་ལས་བཅད་དེ་འགྲོ་སོང་བཏང་དགོཔ་མ་ཐོན་པས། ད་གནས་ཚུལ་ཁ་གསལ། སྣུམ་འཁོར་ནང་འདྲེན་འཐབ་མ་ཆོག་པའི་ཡོད་མི་གི་དུས་ཚོད་འདི་མགྱོགས་པ་ར་ཚང་ནི་སྦེ་ཡོདཔ་ལས་གཞུང་གིས་ཐིམ་ཕུག་ཁྲོམ་སྡེ་ནང་ལུ་སྣུམ་འཁོར་ག་དེ་ཅིག་ཤོང་ག་ཞིབ་འཇུག་འབད་མི་འདི་ལྷན་རྒྱས་གཞུང་ཚོགས་ལུ་བསྐྱར་ཞིབ་འབད་ནིའི་དོན་ལུ་ཕུལ་ནུག། དེ་འབདཝ་ལས་ལྷན་རྒྱས་གཞུང་ཚོགས་ཀྱིས་ཡང་ཞིབ་འཇུག་འབད་མི་དང་འཁྲིལ་ཏེ་སྦེ་སྣུམ་འཁོར་ནང་འདྲེན་འདི་རྫོང་ཁག་ལ་ལུ་ཅིག་ནང་ལུ་འབད་ཆོག་ནི་དང་ཡང་ཅིན་རྫོང་ཁག་ག་ར་ནང་ལུ་འབད་ཆོག་ནི་ཨིན་ན་འདི་ཐག་བཅད་ནི་ཟེར་ཨིན་མས། དེ་ཡང་གཟའ་སྤེན་པའི་ཚེ་གཞུང་གི་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གསུངས་ཡི། ད་རུང་བློན་ཆེན་གྱིས་འབད་བ་ཅིན་ཞིབ་འཇུག་འདི་ཡང་ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་སྣུམ་འཁོར་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་ཁག་ཆེ་བའི་གི་ཐབས་ལམ་ཚུ་སྟོན་ནིའི་དོན་ལུ་ཨིནམ་སྦེ་གསུངས་ཡི། ཏེ་དང་ཞག་སྤྱི་ཟླ་ལྔ་པའི་ནང་ལུ་བློན་ཆེན་གྱིས་སྣུམ་འཁོར་ནང་འདྲེན་འཐབ་ནི་འདི་ཡངས་ཆག་མ་འབད་བའི་གི་ཧེ་མ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་དང་མཐུན་པའི་འཆར་གཞི་དང་སྲིད་བྱུས་ཀྱི་དོན་ལུ་ཞིབ་འཇུག་ཅིག་འབད་འོང་ཟེར་གསལ་བསྒྲགས་གནང་ཡོདཔ་ཨིན། འདི་དང་གཅིག་ཁར་རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འཐབ་ནི་འདི་སྤྱི་ལོ་2022ལས་འགོ་བཙུགས་ཏེ་སྦེ་ད་ལྟོ་ཚུན་ཚོད་ཞག་དུས་ཚར་གསུམ་ཕར་འཕུལ་རྐྱབ་སྟེ་ཡོད་རུང་ནང་འདྲེན་བཀག་ཆ་གི་ཚིག་གྲངས་འདི་ཤུལ་མ་གི་ཟླཝ་གི་སྤྱི་ཚེས་18ལུ་ཡངས་ཆག་བཏང་ནི་སྦེ་འདུག། ཨ་ནི་སྙན་ཞུ་འདི་ལྷན་རྒྱས་གཞུང་ཚོགས་ཀྱིས་གཟིགས་ཏེ་གིས་སྦེ་ད་ནཱ་ལས་ཕར་ག་དེ་སྦེ་འབད་དགོཔ་ཨིན་ན་ཨ་ནི་གི་སྐོར་ལས་ཨ་ཙི་ཅིག་གསུང་གྲོས་གནང་མི་གང་ཡོད་ཟེར་ཞུ་ནི། གསུང་གྲོས་ཟེརཝ་ད་ལུ་ད་ཞིབ་འཚོལ་ཐེབས་སྦེ་ར་འབད་དགོ་པས་ཟེར་ཞུ་ནི། ད་གནས་ཚུལ་དང་འདྲཝ་སྦེ་ཞུ་བ་ཅིན་ང་བཅས་རའི་གི་རྒྱལ་ཁབ་ནང་ལུ་སྣུམ་འཁོར་ཡོངས་བསྡོམས་ད་ལྟོ་ག་དེ་ཅིག་ཡོདཔ་སྨོ་ཟེར་བ་ཅིན་100027འདུག་ཟེར་ཞུ་ནི། ད་ཨ་ནི་འདི་ང་བཅས་ནཱ་རྫོང་ཁག་20གི་ཏེ་སྣུམ་འཁོར་ཨིན་མས། རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་གི་མི་རློབས་ལས་བཅད་དེ་གིས་སྦེ་རྩིས་ཕབ་བལྟ་བ་ཅིན་མི་གྲངས་ལྔ་ལྔ་དེ་རེ་གི་བར་ན་ལུ་ག་རི་རེ་རེ་འདུག་ཟེར་ཞུ་ནི། འདི་བཟུམ་སྦེ་གནས་ཚུལ་ཞལ་འཛོམས་ཀྱི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་རྒྱལ་ཁབ་ནང་རྒྱལ་སྤྱི་གི་གནས་ཚད་དང་མཐུན་པའི་ཤེས་ཡོན་ཅིག་བྱིན་ནི་གི་སློབ་སྦྱོང་སྤེལ་ཁང་དང་པ་འདི་རྐྱབ་ནིའི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་ཨིན་མས། སློབ་གྲྭ་རྐྱབ་ནི་གི་ལཱ་འགོ་བཙུགས་ནིའི་དོན་ལུ་གཞུང་གིས་དངུལ་ཀྲམ་ས་ཡ་300བགོ་བཀྲམ་འབད་ནི་སྦེ་འདུག། ཏེ་བློན་པོ་གིས་གསུངས་མི་ནང་ལུ་སློབ་གྲྭ་འདི་ནང་ལུ་རྒྱལ་ཁབ་ནང་འཁོད་དང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་ལུ་ཕྱི་མི་ལཱ་འབད་མི་ཚུ་གི་ཨ་ལུ་ཚུ་ཡང་ཚུད་འོང་ཟེར་ཨིན་མས། ད་རུང་བློན་པོ་གིས་ད་རེས་གཞུང་གི་ཁ་ཐུག་ལས་སློབ་གྲྭ་རྐྱབ་ནི་གི་དོན་ལུ་ས་གོ་སྟབས་བདེ་ཏོག་ཏོ་ཅིག་འཚོལ་དོ་ཟེར་གསུངས་ཡི། ང་བཅས་ཀྱིས་ད་ལྟོ་ས་གོ་ངོས་འཛིན་འབད་བའི་སྒང་ཨིན། སློབ་གྲྭ་གི་སློབ་དཔོན་འདི་ཚུ་ལུ་ཏེ་ཁོང་རྒྱལ་སྤྱི་གི་སློབ་གྲྭ་ནང་ཁོང་ཡང་ཕྱག་ལཱ་གནང་ནི་གི་གོ་སྐབས་ཅིག་ཐོབ་ནི་མས་ལགས། ཁོང་ར་གི་ཤེས་རིག་དང་ཡོན་ཏན་འདི་ཚུ་ཡང་ཁོང་རྗེས་སུ་འབད་ནི་གི་གོ་སྐབས་ཅིག་ཐོབ་ནི་མས། རྒྱལ་སྤྱི་གི་སློབ་གྲྭ་འདི་རྐྱབ་ད་ཏེ་ང་བཅས་state of the art educational facilities ཟེར་ཤུལ་ལས་ང་བཅས་ནཱ་ཡང་སློབ་གྲྭ་འདི་ཚུ་རྐྱབ་ཚུགས་ཟེར་ཞུ་ནི། ང་བཅས་ཀྱི་ནང་རྒྱལ་སྤྱི་གི་གནས་ཚད་ཡོད་མི་ཤེས་ཡོན་འདི་ང་བཅས་ཨ་ལུ་འདི་ཚུ་ལུ་བྱིན་ཚུགས་པས། སློབ་དཔོན་འདི་ཚུ་གིས་ཡང་ཏེ་techniques, teaching techniques ཁོང་ར་གི་ཏེ་པེ་ཌ་གོ་ཇི་གི་ཏེ་ཊེཀ་ནོ་ལོ་ཇི་ཊེཀ་ནིཀསི་འདི་ཚུ་ཡང་ཏེ་ཐབས་ཤེས་འདི་ཚུ་ཡང་ཁོང་ར་ལེགས་ཤོམ་ཅིག་རྒྱལ་སྤྱི་གི་གནས་ཚད་ཡོད་མི་འདི་ར་ཏེ་འོང་། ཏེ་རྒྱལ་ཁབ་ནང་ར་ང་བཅས་ཤེས་ཡོན་གྱི་སྤུས་ཚད་འདི་ལེགས་ཤོམ་འགྱོ་ནི་ཨིན་ཟེར་ཞུ་ནི། ལྷན་རྒྱས་གཞུང་ཚོགས་ཀྱིས་རྒྱལ་ཡོངས་མི་སེར་བསྐྱར་གསོ་ལྟེ་བ་འགོ་བཙུགས་ནི་འདི་ཆ་འཇོག་གནང་ནུག། དེ་ཡང་ཧེ་མ་གི་གཟའ་སྤེན་པའི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་ཏེ་ཡོདཔ་ད་བློན་ཆེན་གྱིས་འབད་བ་ཅིན་ཤེས་རིག་ལས་སྡེ་ཚུ་དང་བློ་སླབ་སྟེ་སྦེ་རྒྱལ་ཁབ་ནང་འཁོད་ཀྱི་སློབ་སྦྱོང་སྤེལ་ཁང་ཚུ་ནང་ལུ་སྦྱོང་བརྡར་འབད་མི་ཚུ་རྩིས་ཏེ་གིས་སྦེ་སློབ་ཕྲུག་ག་ར་ལུ་སྨྱུང་གཟེར་གྱི་བརྟག་དཔྱད་འབད་ནི་ཟེར་ཨིན་མས། དེ་ལས་སྨྱུང་གཟེར་བཅོས་ཏེ་ཡོདཔ་སྦེ་བདའ་ཟུན་མི་ཚུ་བཀྲ་ཤིས་སྒང་ལུ་དམིགས་བསལ་གྱི་སློབ་གྲྭ་ནང་ལུ་བཏང་ནི་དང་སྨྱུང་གཟེར་དང་འབྲེལ་བའི་གི་བྱ་ངན་ནང་ལུ་ཚུད་མི་ཚུ་རྒྱལ་ཡོངས་མི་སེར་བསྐྱར་གསོ་ལྟེ་བ་ནང་བཏང་ནི་ཟེར་གསུངས་ཡི། སློབ་ཕྲུག་ལ་ལུ་ཁྲིམས་འགལ་གྱི་ཐོག་ལས་སྦེ་ང་བཅས་ཀྱི་སློབ་གྲྭ་ནང་ལས་ཕར་སྨྱོ་རྫས་ལག་ལེན་འཐབ། སྨྱོ་རྫས་ཀྱི་ཚོང་ནག་ཚོང་རྐྱབ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་འབད་བ་ཅིན་ང་བཅས་ཀྱིས་ཁྲིམས་དང་འཁྲིལ་ཏེ་གིས་སྦེ་དོ་དམ་ནང་བཙུགས་དགོ་ནི་མས་ཟེར་ཞུ་ནི། ཨ་ནི་གི་དོན་ལུ་ཡང་དོ་དམ་ནང་བཙུགས་ཏེ་གིས་སྦེ་ཕན་གནམ་མེད་ས་མེད་མི་ཐོགས་པས། ག་ཅི་སྨོ་ཟེར་བ་ཅིན་ང་བཅས་བཅོ་ཁ་རྐྱབ་དགོ་པས་ཏེ། ཏེ་ཨ་ནི་ལེགས་བཅོས་འབད་ནི་གི་དོན་ལུ་རི་ཧེ་བི་ལི་ཊེ་ཤཱན་གྱི་སེན་ཊར་ཅིག་ལེགས་བཅོས་ཀྱི་ལྟེ་བ་ཅིག་ང་བཅས་དུས་ཅི་ར་འགོ་བཙུགས་ནི་སྦེ་ཏེ་ང་བཅས་ལྷན་རྒྱས་གཞུང་ཚོགས་ནང་ལས་ར་གནང་བ་གནང་སྟེ་གིས་སྦེ་ཨ་ནི་གི་འགན་ཁུར་འདི་ཤེས་རིག་གི་དྲུང་ཆེན་གསོ་བའི་གི་བློན་པོ་ཏེ་ཁོང་ལུ་ཐད་ཀར་དུ་བྱིན་ཏེ་གིས་སྦེ་ཏེ་དུས་ཅི་ར་ཨ་ནི་རི་ཧེ་བི་ལི་ཊེ་ཤཱན་སེན་ཊར་ཅིག་ལེགས་བཅོས་ཀྱི་ལྟེ་བ་ཅིག་འགོ་བཙུགས་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཡོངས་གཙོ་བསྟེན་སྨན་ཁང་དང་མི་ཚུ་ཡུན་རིངམོ་སྦེ་སྒུག་དགོཔ་ཐོན་མི་འདི་མར་ཕབ་འབད་ནིའི་དོན་ལུ་ཊོ་ཀན་བྱིན་སྲོལ་དང་དྲུང་འཚོ་དང་ཕྱད་ནི་གི་ཁང་མིག་ཚུ་ཐེབས་བཙུགས་ནི་གི་ལཱ་འབད་དོ་ཡོདཔ་ཨིན་པས་བཤད་ཅི། ཏེ་གནད་དོན་འདི་ཡང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་གསོ་བའི་བློན་པོ་གིས་གསུངས་ཡི། ཏེ་ཐབས་ལམ་འདི་གིས་སྦེ་ད་རེས་སྨན་ཁང་ནང་ལུ་མི་ཚུ་དུས་ཡུན་ཆུ་ཚོད་2ལྷགཔ་རེ་སྒུག་དགོཔ་ཐོན་མི་འདི་སྐར་མ་20ལུ་མར་ཕབ་འབད་ཚུགས་པའི་རེ་བ་ཡོདཔ་ཨིན་མས། ད་རེས་གཙོ་བསྟེན་སྨན་ཁང་དེ་ནང་སྤྱིར་བཏང་གསོ་བའི་ཞབས་ཏོག་དང་གསོ་བའི་སྨན་བཅོས་དེ་ལས་ཨ་ལུའི་སྨན་བཅོས་ཞབས་ཏོག་ཚུ་བརྩིས་ཏེ་ཊོ་ཀན་བྱིན་སའི་ས་གོ་25ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ད་རེས་ཞབས་ཏོག་ལེན་མི་མང་ཤོས་ཅིག་ར་སྨན་བཅོས་འབད་སའི་ས་གོ་ནང་མཐོང་ཚུགས་པས་ཟེར་ཨིན་མས། དེ་གིས་སྦེ་གཞུང་གིས་སྨན་བཅོས་ཞབས་ཏོག་དང་སྤྱིར་བཏང་ཞབས་ཏོག་གི་དོན་ལས་ཊོ་ཀན་བྱིན་སའི་ས་གོ་ཐེབས་གཉིས་དང་དྲུང་འཚོ་དང་ཕྱད་ནི་གི་ཁང་མིག་གཉིས་བཙུགས་ནི་གི་འཆར་གཞི་འདུག། མི་སྣ་20དེ་ཅིག་ཧེ་མ་འོང་པ་ཅིན་ཏེ་ད་ཐོབ་ར་ཐོབ་གྱངས་ཁ་ཡང་ལངམ་སྦེ་བཟོ་སྟེ་ཡོད། ཏེ་ཊོ་ཀན་མིན་ནུག་ཟེར་ལོག་སྟེ་མི་བཏང་ནི་སྦེ་ཏེ་ང་བཅས་ཨ་ནི་ནང་ལུ་ད་ཌོག་ཊར་གཉིས་ཐེབས་བཙུགས་ཅི་ལགས། ཨ་ནི་མེ་ཌི་ཀལ་སི་པེ་ཤ་ལིསཊ་གི་ནང་ལུ་ད་ཧེ་མ་ཡོད་མི་འདི་གུ་ཌོག་ཊར་གཉིས་ནདཔ་ལོ་མང་པོ་ལས་བཏང་མི་ཆོག་ཟེར། ད་རེས་སྨན་ཁང་དེ་ནང་ཁྲག་དང་ཆབ་གསང་གི་བརྟག་དཔྱད་འབད་བར་འོང་མི་ཚུ་སྒེར་སོ་སོ་ནང་སྡོད་དགོ་དོ་ཡོདཔ་ལས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་ཞབས་ཏོག་གཉིས་ཆ་ར་ས་གོ་གཅིག་ནང་ལས་བྱིན་ནི་ཨིན་མས། ད་ཁྲག་དང་ཆབ་གསང་གཉིས་ཆ་ར་གཅིག་ནང་ལས་བཏུབ་སྦེ་ཀའུན་ཊར་ག་ར་འབད་རུང་ལོག་འགྱོ་མི་དགོ་པས། གཅིག་ཨ་ནི་སྦེ་བཟོ་ཡི། ཏེ་དེ་ལས་ད་ཕར་གྱི་འདི་ཨ་ནི་ཊོ་ཀན་ཡང་ཡར་སེང་ཡོདཔ་ཅིག་10དེ་ཅིག་སྦེ། ཏེ་དེ་ལས་ད་འཕྲུལ་ཆས་ཀྱི་ཐོག་ལས་འགྱོ་བཏུབ་པས། གྱལ་ནང་སྡོད་མི་དགོ་པས། ཏེ་ང་བཅས་ཨ་ནི་ཊོ་ཀན་གྱི་མེ་ཤིན་ཟེར་ཨ་ནི་གནམ་གྲུ་གི་ནང་འགྱོ་རུང་ཕྱི་ཁ་ལས་འབད་ཏི་རུ་ཨེགསི་ཅེནཇ་རྐྱབ་དགོ་རུང་ཕར་འགྱོ་ཅི་ཨ་ནི་ཨེབ་ཅི་ཏེ་རུང་ནམ་བར་འདི་མེ་ཤིན་གྱིས་བྱིན་འོང་མས་ལགས། ད་ཨ་ནི་སྦེ་འབད་ཞིནམ་གྱལ་ནང་སྒུག་མི་དགོ་པས། ད་ནམ་བར་དང་འཁྲིལ་ཏེ་ཡར་ནམ་བར་འོགམ་ནང་འགྱོ་ནི་སྦེ། ད་ཨ་ནི་སྦེ་ད་ནང་འཁོད་ནང་གི་འདི་འབད་བ་ཅིན་ཨ་ནི་སྦེ་བཟོ་ཡི་ཟེར་ཞུ་ནི། ད་རེས་སྨན་ཁང་དེ་ནང་མི་ཚུ་ཊོ་ཀན་ལེན་ནི་གི་དོན་ལས་དྲོ་པ་ཆུ་ཚོད་7ལས་ར་འོང་དོ་ཡོད་རུང་སྨན་ཁང་དེ་ཆུ་ཚོད་9ལས་བརྒལ་སྒོ་མི་ཕྱེ་དོ་ཡོདཔ་ཨིན་མས། ཨིན་རུང་ཁོང་ལ་ལུ་ཅིག་ཊོ་ཀན་མ་ཐོབ་པར་ལོག་ཁྱིམ་ནང་འགྱོ་དགོ་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་ཊོ་ཀན་བྱིན་ས་དང་དྲུང་འཚོ་གི་ཁང་མིག་ཐེབས་ཚུ་སྤྱི་ཟླ་9པའི་ཟླ་མཇུག་ལས་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་རེ་ལི་ལམ་གཉིས་སེལ་ནི་གི་འོས་འབབ་བརྟག་ཞིབ་འབད་ནི་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཕྱི་འབྲེལ་དང་ཕྱི་ཚོང་བློན་པོ་གིས་གསུངས་མི་ནང་དགེ་ལེགས་ཕུག་དང་ཀོག་ར་ཇཱར་གྱི་བར་ན་གི་རེ་ལི་ལམ་གྱི་མཐའ་དཔྱད་ཀྱི་ཞིབ་འཇུག་འདི་ད་ལྟོ་འབད་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་བསམ་རྩེ་དང་བ་ནར་ཧཱཊ་གི་བར་ན་གི་ལམ་གྱི་ས་གོ་སྟབས་བདེ་ཏོག་ཏོ་མེདཔ་ལས་རྒྱལ་ཁབ་གཉིས་ཆ་ར་གི་ཁ་ཐུག་ལས་ས་གོ་ལེགས་ཤོམ་ཅིག་བལྟ་ནི་གི་དོན་ལུ་ཞིབ་འཇུག་འབད་དོ་ཡོདཔ་སྦེ་གསུངས་ཡི། ཏེ་ད་རེས་རེ་ལི་ལམ་སེལ་ནི་གི་དོན་ལུ་འོས་འབབ་ཡོད་པའི་གི་ས་གོ་གཉིས་ངོས་འཛིན་འབད་དེ་ཡོད་རུང་མཐའ་དཔྱད་ཀྱི་གྲོས་ཐག་བཅད་མ་ཚུགས་པར་འདུག། རེལ་གྱི་ལམ་འཐེན་ནི་གི་དོན་ལུ་དང་དེ་ལས་རེལ་གྱི་ཞབས་ཏོག་ང་བཅས་རྒྱལ་ཁབ་ནང་འབག་འོང་ནི་གི་དོན་ལུ་ཉིན་གུང་གི་ལཱ་འདི་ཚུ་ར་ཕི་ཟི་བི་ལི་ཊི་སི་ཊ་ཌི་ལོ་ཌོ་རིང་ཌི་ཛའིན་ལོ་ས་ཁྲ་འདི་ཚུ་བཟོ་ནི་ཨ་ནི་འདི་ཚུ་གི་ད་དུས་ཚོད་ཧ་ལམ་ང་བཅས་ཀྱིས་ཞིབ་འཚོལ་འབད་དེ་གི་བལྟཝ་ད་ལུ་ཧ་ལམ་དོ་རུང་ཟླཝ་དྲུག་དེ་ཅིག་འགོར་ནི་བཟུམ་ཅིག་འདུག་ཟེར་ཞུ་ནི། ང་བཅས་ཀྱི་དམིགས་གཏད་འབད་བ་ཅིན་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ས་ཁྲ་དང་ཡིག་ཆ་འདི་ཚུ་གི་ལཱ་འདི་ཚུ་ཉིན་གུང་གི་ལཱ་འདི་ཚུ་འདི་ག་ར་མཇུག་བསྡུ་ཞིནམ་ལས་དེ་ལས་ང་བཅས་ཀྱིས་ངོ་མ་ལཱ་འདི་འགོ་བཙུགས་ནི་ཨིན་ཟེར་ཞུ་ནི། ངོ་མ་ལཱ་འགོ་བཙུགས་ཞིནམ་ལས་ད་མཇུག་བསྡུ་ནི་གི་དོན་ལུ་ག་དེམ་ཅིག་འགོར་ནི་ཨིན་ན་ཟེར་བ་ཅིན་ཧ་ལམ་ང་བཅས་ཀྱི་ཕོ་ཚོད་ད་ལྟོ་ལོ་ལྔ་གི་ཕོ་ཚོད་བཀལ་ཏེ་གི་ཡོད་ཟེར་ཞུ་ནི་ལགས། ན་ཧིང་རྒྱལ་ཁབ་ནང་ལས་ཕྱི་ཚོང་ཡར་སེང་འགྱོ་མི་དང་ནང་འདྲེན་མར་ཕབ་འགྱོ་མི་དང་བསྟུན་ཏེ་སྦེ་ཚོང་འབྲེལ་གྱི་རྩིས་ཆད་དེ་ཡང་ལེ་ཤ་ཅིག་གིས་མར་ཕབ་སོང་ནུག། ཏེ་ཚོང་འབྲེལ་གྱི་རྩིས་ཆད་དེ་ཡང་ཕྱི་ཚོང་དང་ཕྱདཔ་ད་ལུ་ནང་འདྲེན་མང་སུ་འབད་བའི་སྐབས་ཐོན་མི་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྒྱལ་ཡོངས་ཀྱི་ནང་འཁོད་ཐོན་སྐྱེད་རྩིས་ཁྲ་དང་འཁྲིལཝ་ད་ལུ་གཞེས་ཧིང་དང་ཕྱདཔ་ད་ལུ་ན་ཧིང་ཚོང་འབྲེལ་གྱི་རྩིས་ཆད་དེ་དངུལ་ཀྲམ་ཐེར་འབུམ་16ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། སྤྱི་ལོ་2023ལུ་རྒྱལ་ཁབ་ནང་ལས་ཅ་ཆས་དང་ཞབས་ཏོག་གི་ཕྱིར་ཚོང་མང་སུ་སྦེ་འབད་མི་དེ་གིས་དཔལ་འབྱོར་གྱི་གནས་སྟངས་ལུ་ཕན་ཐོགས་ཏེ་ཡོདཔ་ད་དེ་ཡང་གཞེས་ཧིང་དང་ཕྱདཔ་ད་ན་ཧིང་ཕྱིར་ཚོང་དེ་བརྒྱ་ཆ་30ལྷགཔ་ཅིག་གིས་ཡར་སེང་སོང་ནུག། གོང་ཚད་གུ་ཕབ་པ་ཅིན་ན་ཧིང་དངུལ་ཀྲམ་ཐེར་འབུམ་70ལྷགཔ་ཅིག་གནས་པའི་གི་ཅ་ཆས་དང་ཞབས་ཏོག་ཕྱིར་ཚོང་འཐབ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལཝ་ད་དེ་སྦེ་ཕྱིར་ཚོང་འཐབ་མི་དེ་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་30མ་ལངམ་ཅིག་གི་རྩིས་ཨིནམ་སྦེ་བཀོད་ནུག། དེ་ལས་ཞབས་ཏོག་གི་ཕྱིར་ཚོང་དེ་ལོ་གསུམ་གྱི་རིང་མར་ཕབ་འགྱོ་སྟེ་སྡོད་པའི་ཤུལ་ན་ཧིང་བརྒྱ་ཆ་900མ་ལངམ་ཅིག་གིས་ལོག་ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་ནང་འདྲེན་གྱི་ཐད་ཁར་དངུལ་ཀྲམ་ཐེར་འབུམ་133མ་ལངམ་ཅིག་གནས་པའི་ཅ་ཆས་དང་ཞབས་ཏོག་ཚུ་ནང་འདྲེན་འབད་ཡོདཔ་ད་དེ་ཡང་གཞེས་ཧིང་དང་ཕྱདཔ་ད་དངུལ་ཀྲམ་ཐེར་འབུམ་4གིས་མར་ཕབ་སོང་ནུག། ཏེ་ནང་འདྲེན་ཡོངས་བསྡོམས་གུ་ལས་བརྒྱ་ཆ་80མ་ལངམ་ཅིག་ཅ་ཆས་ནང་འདྲེན་དང་བརྒྱ་ཆ་20ལྷགཔ་ཅིག་ཞབས་ཏོག་ནང་འདྲེན་འབད་ཡོད་མི་ཚུ་ཨིན་མས། ནང་འདྲེན་ཡོངས་བསྡོམས་འདི་མར་ཕབ་སོང་སྟེ་འབད་རུང་ཞབས་ཏོག་ནང་འདྲེན་འདི་གཞེས་ཧིང་དང་ཕྱདཔ་ད་ན་ཧིང་བརྒྱ་ཆ་35ལྷགཔ་ཅིག་གིས་ཡར་སེང་སོང་ནུག། ཏེ་ནང་འདྲེན་མར་ཕབ་འགྱོ་མི་དང་ཕྱིར་ཚོང་ཡར་སེང་འགྱོ་མི་དེ་གིས་ཚོང་འབྲེལ་གྱི་རྩིས་ཆད་དེ་ཡང་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་78མ་ལངམ་ཅིག་འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་61ལྷགཔ་ཅིག་ལུ་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་སྤྱི་ལོ་2040ལས་ནུས་ཤུགས་མེ་ག་ཝཊ་20000བཏོན་ནི་སྦེ་ཡོད་མི་གི་དམིགས་ཡུལ་དེ་འགྲུབ་ནིའི་དོན་ལུ་ཡུ་ཨེསི་ཌོ་ལར་ཐེར་འབུམ་26དགོ་ནི་ཨིན་མས། ཏེ་ནུས་ཤུགས་ཚུ་གི་གྲངས་སུ་གློག་ཤུགས་མེ་ག་ཝཊ་15000དང་ཉིམ་དྲོད་དང་རླུང་ལས་བརྟེན་པའི་གི་གློག་ཤུགས་ཚུ་རྩིས་ཏེ་སྦེ་སླར་འབྱུང་ནུས་ཤུགས་མེ་ག་ཝཊ་5000ཚུད་དེ་འདུག། གནད་དོན་འདི་ཡང་ཧེ་མ་གི་གཟའ་སྤེན་པའི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ནུས་ཤུགས་ལས་ཁུངས་ཀྱི་མདོ་ཆེན་གྱིས་བཤད་དེ་ཡོདཔ་ཨིན། ཏེ་མདོ་ཆེན་གྱིས་སླབ་མི་ནང་དེ་བཟུམ་གྱི་ལས་འགུལ་སྦོམ་ཚུ་གི་དོན་ལུ་གཞུང་གིས་རྒྱ་གར་གྱི་ལས་འཛིན་དང་རྒྱལ་སྤྱི་གི་དངུལ་འབྲེལ་བཙུགས་སྡེ་ཚུ་དང་མཉམ་འབྲེལ་འབད་ནི་ཚུ་རྩིས་ཏེ་མ་དངུལ་འཚོལ་ནི་གི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ནུས་ཤུགས་ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ལོ་ལྔའི་འཆར་གཞི་13པའི་ནང་གཞུང་གིས་ནུས་ཤུགས་དེ་མེ་ག་ཝཊ་3000ལྷགཔ་ཅིག་གི་ཡར་སེང་འབད་ནི་སྦེ་ཡོད་ཟེར་ཨིན་མས། ཏེ་དེ་གི་དོན་ལུ་གཞུང་གི་འཆར་གཞི་གི་གྲངས་སུ་མེད་མི་དོ་རུང་དངུལ་ཀྲམ་ཐེར་འབུམ་527དགོཔ་འདུག་ཟེར་ཨིན་མས། ང་བཅས་ཀྱི་འཆར་གཞི་དང་འཁྲིལ་བ་ཅིན་ནི་གཞུང་ནང་ལས་བཏོན་ནི་གི་ལོགས་སུ་སྦེ་གཞུང་ནང་ལས་སྦེ་བཏོན་སྦེ་རྐྱབ་ནི་གི་འཆར་གཞི་ཨིན་ར་མེན་ཟེར་ཞུ་ནི་སྦེ་ལགས། ནི་ག་ར་ད་ཕྱི་ཁ་ལས་ར་བཏོན་དགོཔ་ཡོད། ཏེ་ད་ནི་ང་བཅས་ཀྱི་ཌེབཊ་ཨི་ཀུ་ཊི་ཕའི་ནན་སིང་ལགས། ཏེ་ད་ཌེབཊ་ཟེར་གོ་ལས་ད་བུ་ལོན་གྱི་མས། དེ་ལས་ཨི་ཀུ་ཊི་ཟེར་གོ་ལས་བགོ་བའི་གི་བགོ་བཤའ་གི་གནས་གོང་གི་མ་དངུལ་སྦེ་རྩིཝ་ཨིན་པས། ཏེ་ཨ་ནི་བརྒྱ་ཆ་70དེ་ཅིག་འདི་ཏེ་ཌེབཊ་ཕའི་ནན་སིང་སྦེ་དེ་ལས་30%འདི་ཨི་ཀུ་ཊི་ཕའི་ནན་སིང་སྦེ་ལགས། དོ་རུང་མདོ་ཆེན་དང་འཁྲིལཝ་ད་གཞུང་གི་ཁ་ཐུག་ལས་རྒྱལ་ཁབ་ནང་ལས་འཛིན་དང་རང་བཞིན་དང་མཐུན་པའི་འགན་ལེན་ཤོག་འཛིན་དང་ཚོང་འབྲེལ་གྱི་སྐྱིན་འགྲུལ་ཚུ་རྩིས་ཏེ་མ་དངུལ་གྱི་ཐབས་ལམ་ཚུ་སྟོན་པའི་བསྒང་ར་ཡོད་ཟེར་བཤད་ཅི། དེ་བཟུམ་སྦེ་ཁོ་གིས་བཤད་མི་ནང་མ་དངུལ་གྱི་དོན་ལས་མི་མང་དང་སྒེར་སྡེ་ཚུ་ལུ་བགོ་བཤའ་བརྒྱ་ཆ་40བཙོང་ནི་གི་ཐད་ཁར་གཞུང་གིས་སྲིད་བྱུས་ཚུ་བསྐྱར་ཞིབ་འབད་དོ་ཡོདཔ་ཨིན་མས། གློག་མེ་ལས་གློག་མེ་ཕྱིར་ཚོང་འབད་བའི་གི་མ་དངུལ་འདི་ཏེ་ཕར་གློག་མེ་ནང་ལོག་སྟེ་ལས་འགུལ་གསརཔ་ནང་ལུ་བཏང་མ་ད་ལྟོ་ཟེར་ཏེ་བཏང་ཐབས་ཀྱི་སུ་ཡང་མེད། ད་ནཱ་ལས་ཕར་ནི་མ་བཏང་པ་ཅིན་ཏེ་རང་མེད་ས་རོགས་ཀྱིས་རོགས་ལས་མ་ཐོབ་སྦེ་སྦེ་སྟབས་མི་བདེ་ནུག་སྦེ་སྦེ། ད་ཅི་འདི་འབོར་ཆེ་ཏོག་ཏོ་ང་བཅས་ཀྱི་མ་དངུལ་འདི་གློག་མེ་ནང་ཕར་ཕྱིར་ཚོང་འབདཝ་ལས་ཨ་ནི་གི་མ་དངུལ་འདི་ལཱ་ཐོབ་བཞིན་དུ་ཏེ་ནི་ནང་ལས་ཚད་གཞི་ཅིག་བཟོ་སྦེ་སྦེ་ཏེ་ག་ར་ད་ང་བཅས་ར་གི་ཨི་ཀུ་ཊི་ཕའི་ནན་སིང་སྦེ་རྐྱབ་དགོ་པས། ཏེ་ད་སྲིད་བྱུས་ལས་འབད་རུང་ནི་ནང་ར་ང་བཅས་ཀྱིས་ར་ལས་དོ་ཟེར་ཞུ་ནི་སྦེ་ཨིན་ལགས། དོ་རུང་ཁོ་གིས་བཤད་མི་ནང་གཞུང་གི་ཧོངས་ལས་དངུལ་ཀྲམ་ཐེར་འབུམ་230དེ་ཅིག་སྐྱིན་འགྲུལ་ལེན་ནི་གི་འོས་འབབ་ཚུ་བལྟ་བའི་བསྒང་ར་ཡོད་ཟེར་ཨིནམ་ད་དེ་ཡང་ཤུལ་མའི་ལོ་ལྔ་ནང་དངུལ་ཀྲམ་ཐེར་འབུམ་527དགོཔ་ཡོད་མི་ལས་བརྒྱ་ཆ་50གི་རྩིས་ཨིན་མས། ཏེ་ཊ་ཊ་གུ་རུབ་ཟེར་མི་ཚོང་ལས་སྡེ་ཚན་གྱིས་སྐྱིན་འགྲུལ་དང་འགན་ལེན་ཤོག་འཛིན་གྱི་ཐབས་ལམ་ཚུ་བརྒྱུད་དེ་གློག་ཤུགས་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་ནང་འགྲོ་སོང་འབད་དོ་ཡོདཔ་ཨིན་མས། དེ་གི་དོན་ལས་ཊ་ཊ་གུ་རུབ་དང་གཅིག་ཁར་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་དེ་ཡང་མགྱོགས་པ་ར་བཀོད་ནི་གི་ལས་རིམ་འདུག། ཏེ་འབྲུག་རྒྱལ་ཁབ་ཀྱིས་ནུས་ཤུགས་མེ་ག་ཝཊ་45000བཏོན་ཚུགས་པའི་འོས་འབབ་ཡོདཔ་ད་དེ་ཡང་གློག་ཤུགས་མེ་ག་ཝཊ་33300དང་ཉིམ་དྲོད་ལས་བཏོན་པའི་གློག་ཤུགས་མེ་ག་ཝཊ་12000་དེ་ལས་རླུང་ལས་བཏོན་པའི་གློག་ཤུགས་མེ་ག་ཝཊ་700ཚུ་ཨིན་མས། ཨིན་རུང་ལོ་50ལྷགཔ་ཅིག་གི་ནང་འཁོད་ནུས་ཤུགས་མེ་ག་ཝཊ་2500དེ་ཅིག་ལས་བརྒལ་བཏོན་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གཞུང་གིས་ན་ཧིང་སྤྱི་ཟླ་11པའི་ནང་ཐིམ་ཕུག་གསར་པའི་ཐང་ལུ་རྒྱལ་ཡོངས་ཚན་རིག་གི་བརྟག་དཔྱད་ཁང་གཞི་བཙུགས་འབད་བའི་ཤུལ་ད་ལྟོ་ཚུན་ཚོད་བརྟག་དཔྱད་ཁང་འདི་ནང་ལུ་ཁྲིམས་འགལ་དང་འབྲེལ་བའི་གི་གནད་དོན་ཁག་30དེ་ཅིག་གི་ཌི་ཨེན་ཨེ་གི་བརྟག་དཔྱད་ཚུ་འབད་ནུག། ཁྲིམས་འགལ་དང་འབྲེལ་བའི་གི་གནད་དོན་ཚུ་ཡང་མི་བསད་མི་དང་དབང་བཙོང་འདོད་སྤྱོད་འབད་ནི་ཨརཝ་རྐུ་མི་དང་སྐུ་གསུང་ཐུགས་རྟེན་དང་འབྲེལ་བའི་གི་བྱ་ངན་འབད་ཡོད་མི་ཚུ་ཨིན་མས། ཏེ་ཁྲིམས་སྲུང་ཚན་རིག་བརྟག་དཔྱད་སྡེ་ཚན་གྱིས་ན་ཧིང་སྤྱི་ཟླ་12པའི་ནང་ལས་ཞིབ་དཔྱད་ཀྱི་ལཱ་ཚུ་འབད་ནི་འགོ་བཙུགས་པའི་གི་ཤུལ་ད་ལྟོ་ཚུན་ཚོད་ཌི་ཨེན་ཨེ་གི་བརྟག་དཔྱད་ཕྱིའི་རྒྱལ་ཁབ་ཚུ་ནང་ལུ་བཏང་དགོཔ་མ་ཐོན་པས། ཌི་ཨེན་ཨེ་གི་བརྟག་དཔྱད་འབད་བར་ཕྱིའི་རྒྱལ་ཁབ་ནང་ལུ་བཏང་བའི་གི་སྐབས་ལུ་གཞུང་ལུ་ཟད་འགྲོ་དངུལ་ཀྲམ་ས་ཡ་ལས་བཅད་དེ་གནས་དོ་ཡོདཔ་ཨིན་མས། ཁྲིམས་སྲུང་གི་ཚན་རིག་བརྟག་དཔྱད་ཀྱི་འགོ་འཛིན་བཀྲ་ཤིས་ཕུན་ཚོགས་ཀྱིས་ཐིམ་ཕུག་ལུ་སྐུ་གསུང་ཐུགས་རྟེན་དང་ལྷ་ཁང་ཚུ་ནང་བྱ་ངན་དང་དོགས་པ་ཡོད་མི་ཚུ་ལས་བསྡུ་ལེན་འབད་མི་དཔེ་ཚད་ཚུ་ཌི་ཨེན་ཨེ་གི་བརྟག་དཔྱད་འབདཝ་ཨིན་མས། ཏེ་ཌི་ཨེན་ཨེ་གི་བརྟག་དཔྱད་འདི་ཡང་བྱ་ངན་འབད་མི་ཚུ་འབྲེལ་བ་ཡོདཔ་མེདཔ་བལྟ་དོ་ཡོདཔ་ཨིན་མས། ཚན་རིག་བརྟག་དཔྱད་ཀྱི་འགོ་འཛིན་དང་གཅིག་ཁར་ཁྲིམས་རིགཔ་ཅིག་ཡང་ཡོདཔ་ད་ཁོ་གིས་བཟུང་པ་དང་དོགས་པ་ཡོད་མི་ཚུ་ལས་དཔེ་ཚད་བསྡུ་མི་ཚུ་བདེན་ག་མི་བདེན་ག་བལྟ་དོ་ཡོདཔ་ཨིན་མས། ཏེ་ཌི་ཨེན་ཨེ་གི་བརྟག་དཔྱད་འདི་གོ་རིམ་བཞི་སྦེ་ཡོདཔ་ད་གོ་རིམ་རེ་ནང་དུས་ཡུན་ཆུ་ཚོད་1ལས་2ཀྱི་བར་ན་འགོར་དོ་ཡོདཔ་ལས་གནད་དོན་གཅིག་ནང་དོགས་པ་ཡོད་མི་མི་ངོམ་ཚུ་གི་ཌི་ཨེན་ཨེ་གི་བརྟག་དཔྱད་འབད་ནིའི་དོན་ལུ་ཉུང་ཤོས་ར་ཉིནམ་གཅིག་དང་གཉིས་དེ་ཅིག་འགོར་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཁྲིམས་སྲུང་གི་ཁ་ཐུག་ལས་ཐིམ་ཕུག་ལུ་སྐུ་གསུང་ཐུགས་རྟེན་དང་འབྲེལ་བའི་གནད་དོན་ནང་ལུ་དོགས་པ་ཡོད་མི་ཚུ་གི་ཁ་ནང་ལས་ དཔེ་ཚད་བསྡུ་སྟེ་ཌི་ཨེན་ཨེ་བལྟ་དོ་ཡོདཔ་ད་དེ་ལས་ཌི་ཨེན་ཨེ་གི་ནུས་ཤུགས་དང་འཁྲིལ་ཏེ་ཌི་ཨེན་ཨེ་གི་དཔེ་ལེ་ཤ་སྟོནམ་ཨིན་མས། དེ་གི་ཤུལ་ཌི་ཨེན་ཨེ་འདི་བརྟག་དཔྱད་འབད་བའི་ཤུལ་དོགས་པ་ཡོད་མི་མི་ངོམ་འདི་ཐད་རི་བ་རི་ཨིན་ན་མེན་ན་ཧ་གོ་ཚུགས་དོ་ཡོདཔ་ཨིན་མས། ཌི་ཨེན་ཨེ་གི་བརྟག་དཔྱད་ཚུ་ཡང་རྫས་སྦྱོར་དང་འཕྲུལ་རིག་ཚུ་ལག་ལེན་འཐབ་སྟེ་བལྟ་དོ་ཡོདཔ་སྦེ་བཤད་ཅི། ཏེ་ད་ལྟོ་ཚུན་ཚོད་ཚན་རིག་བརྟག་དཔྱད་སྡེ་ཚན་གྱིས་གནད་དོན་29གི་ཌི་ཨེན་ཨེ་གི་བརྟག་དཔྱད་ཚུ་འབད་ཡོདཔ་མ་ཚད་ད་རུང་གནད་དོན་གཉིས་གུ་བརྟག་དཔྱད་འབད་བའི་བསྒང་ར་འདུག། དེ་དང་གཅིག་ཁར་ཧེ་མའི་ལོ་ལྔ་ནང་ལུ་ཡུ་ཀེ་ལུ་ཌི་ཨེན་ཨེ་གི་བརྟག་དཔྱད་འབད་བར་བཏང་མི་དེ་གིས་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་ཟད་འགྲོ་བཏང་དགོཔ་ཐོན་ནུག། ཨིན་རུང་དཔེ་ཚད་རྒྱ་གར་ལུ་བཏང་མི་ཚུ་འཐུས་སྤྲོད་མ་དགོཔ་ཨིན་མས། ཏེ་ཚན་རིག་བརྟག་དཔྱད་སྡེ་ཚན་དང་འཁྲིལཝ་ད་བརྟག་དཔྱད་ཀྱི་གྲུབ་འབྲས་ཚུ་ཕྱིའི་རྒྱལ་ཁབ་ཚུ་ནང་གི་ཚན་རིག་བརྟག་དཔྱད་ཀྱི་གྲུབ་འབྲས་ཚུ་བཟུམ་སྦེ་ར་ཏན་ཏན་སྦེ་ཐོན་འོང་ཟེར་ཨིན་མས། ཨིན་རུང་འཕྲུལ་ཆས་ཚུ་མེདཔ་ཐལ་བའི་སྐབས་རྒྱལ་ཁབ་ནང་ལུ་བཟོ་མ་ཚུགས་མི་དང་ལཱ་འབད་མི་ལངམ་སྦེ་མེདཔ་ལས་ཞབས་ཏོག་མགྱོགས་སུ་ཅིག་སྦེ་བྱིན་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་ཉིནམ་དག་པ་ཅིག་གི་ཧེ་མ་གནས་ཚུལ་ཞལ་འཛོམས་ཚོགས་པའི་སྐབས་ནང་སྲིད་བློན་པོ་གིས་གསུངས་མི་ནང་ད་ལྟོ་ལཱ་འབད་མི་མ་ལངམ་པའི་དཀའ་ངལ་དེ་ཚ་གྱང་སྦོམ་སྦེ་ལང་དགོ་པའི་གནས་སྟངས་ལུ་མ་ཐུག་ཟེར་ཨིན་མས། ཏེ་གནས་ཚུལ་ཚུ་ར་སྟབས་བདེ་ཏོག་སྟབས་མ་བདེཝ་སྦེ་དེ་སྦེ་མ་མཇལ་ཟེར་ཞུ་ནི་ལགས། ད་ལྟོ་ཅིག་ཡོད་མི་དེ་གིས་ར་ཏེ་ད་ག་ར་དེ་གིས་སྦེ་བདག་བཟུང་སྦེ་ཏེ་གནམ་མེད་ས་མེད་ཀྱི་མར་ལུ་དེ་སྦེ་ཏེ་འོངམ་སྦེ་ཏེ་ང་བཅས་ཀྱིས་དེ་སྦེ་མ་གོ་ཟེར་ཞུ་ནི། ད་ཨ་ནི་ཅིག་དེ་གིས་སྦེ་ར་ཏེ་ད་ལེགས་ཤོམ་སྦེ་འབད་ཚུགསཔ་སྦེ་ཡོད་ཟེར་ཞུ་ནི། གལ་སྲིད་ཀྱི་ད་དེ་ནང་ལུ་ག་དེ་ཅིག་སྦེ་དེ་གིས་ལང་མི་ཚུགས་པའི་ལེ་ཤ་སྦེ་དགོ་པས་ཟེར་ཏེ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ད་ལྟོ་རྒྱལ་གཞུང་འབྲུག་གི་འགག་སྡེ་ནང་ལུ་ཏེ་ད་ཡོདཔ་ཅིག་ད་ང་བཅས་ར་གི་པོ་ལིསི་སི་ཊེ་ཤཱན་ག་མང་ཤོས་ར་ནང་ལུ་ཕར་ལུ་ཏེ་ཨ་ནི་བཟུམ་མའི་གི་ཏེ་ད་ག་ར་གིས་མཁས་མཆོག་ཡོད་མི་ཤེས་མི་ཏེ་ཁོང་གིས་དེ་ཚུ་རེ་རེ་བཙུགས་ཏེ་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཚན་རིག་བརྟག་དཔྱད་ཀྱི་སྦྱོང་བརྡར་འབད་མི་ཁྲིམས་སྲུང་བཞི་ཡོད་དེ་འབད་རུང་བརྟག་དཔྱད་ཁང་ནང་ལཱ་འབད་མི་འགོ་འཛིན་བཀྲ་ཤིས་ཕུན་ཚོགས་ཁོ་ར་རྐྱངམ་ཅིག་ཡོདཔ་ཨིན་མས། ཚན་རིག་བརྟག་དཔྱད་ཁང་དེ་ཡང་ཨོསི་ཊྲེ་ལི་ཡ་གོང་འཕེལ་ལས་འཛིན་གྱིས་དངུལ་ཀྲམ་ས་ཡ་100ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཚོང་ལཱ་འབད་ནི་དང་འདོད་བསྐྱེད་མི་མང་ཤོས་ཅིག་ར་ཁོང་ར་གི་དང་ནཱ་ཡོད་པའི་གི་ཚོང་ལཱ་གི་གྲུབ་འབྲས་ཚུ་མནོ་མནོ་ས་ཐོན་མ་བཏུབ་ལས་ཚོང་ལཱ་ཚུ་བཀོ་བཞག་ནི་གུ་ཐུག་སྟེ་ཡོདཔ་ཨིན་མས། ཨིན་རུང་བསམ་རྩེ་ལས་སྐྱེས་ལོ་35ལང་མི་སུ་ཤཱནྟ་ཤར་མ་གིས་ཕྱག་འཚལ་སྤེན་པ་གི་ཚོང་ལཱ་དེ་བརྩོན་ཤུགས་བསྐྱེད་དེ་འབདཝ་ལས་ད་རེས་དཔེ་ལྟ་བཏུབ་ཅིག་ལུ་གྱུར་ཏེ་འདུག། མོ་གི་ལཱ་དེ་མོ་རའི་གི་ཁྱིམ་ནང་ལས་སྦེ་འབདཝ་ཨིན་མས། ཏེ་མོ་ལུ་ཡང་ཚོང་ལཱ་འདི་འབད་བའི་གི་སྐབས་ལུ་དེ་དང་བསྟུན་པའི་གི་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་མི་དབང་མངའ་བདག་རིན་པོ་ཆེའི་བཀའ་སློབ་ལས་བརྟེན་ཏེ་མོ་ར་ལུ་བློ་སྟོབས་དང་སེམས་ཤུགས་སྦོམ་སྦེ་ར་ཐོབ་ཅི་ཟེར་ཨིན་མས། སྙན་ཞུ་འདི་ནང་ལུ་སུ་ཤཱནྟ་ཤར་མ་གིས་ཕྱག་འཚལ་སྤེན་པ་གི་ཚོང་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཕུལ་གེ་ཟེར་ཞུ་ནི། ང་གི་མིང་སུ་ཤཱནྟ་ཤར་མ་ཨིན་ལགས། ང་ལོ་35ཡར་སོ་ཡི། ང་ཀེན་ཌལ་བཟོ་མི་བིཛ་ནེསི་ཆུང་ཀུ་ཅིག་ནཱ་བསམ་རྩེ་ནང་ཡོདཔ་ཨིན་ལགས། ང་ཆུང་ཀུ་སྒང་ལས་ར་ཀེན་ཌལ་བཟོ་མི་ནང་འདི་སྤྲོ་བ་ཨིན་དེ་གིས་ད་རེས་ནངས་པ་ང་ཨ་ནི་སྤྲོ་བ་འདི་ང་གི་ཨིན་ཊ་རེསཊ་དང་པེ་ཤཱན་ནང་ཊརན་འབད་ནི་གི་མནོ་བསམ་བཏང་སྟེ་ཨ་ནི་བཟུམ་སྦེ་བིཛ་ནེསི་ཨ་ནི་བཟུམ་སྦེ་འགོ་བཙུགས་བཙུགསཔ་ཨིན་ལགས། ཀེན་ཌལ་གྱི་བིཛ་ནེསི་འདི་འགོ་བཙུགསཔ་ད་ལཱ་ཁག་འདི་བཏང་ཡི་ལགས། ད་ཐིམ་ཕུག་ནང་གདན་འདི་གི་རེནཊ་བཏབ་དགོ་པས། མར་ཀེ་ཊིང་འབད་དགོ་པས། ཕར་དང་ཚུར་ཧ་ལམ་ཅིག་ནང་ལཱ་ཁག་བཏང་ཡི་ལགས་ང་ལུ། 2017ནང་ནཱ་སིབ་སུ་ནང་ང་གི་གཡུས་ཁར་ཧིས་མེ་ཇེསི་ཊི་བྱོན་ནི་འདི་གིས་ང་གིས་ཧིས་མེ་ཇེསི་ཊི་གཅིག་ཁར་བློ་སླབ་ནི་གི་གོ་སྐབས་ཅིག་ཐོབ་ཅི་ལགས། ཧིས་མེ་ཇེསི་ཊི་གཅིག་ཁར་ཨོ་ཌི་ཡེནསི་ཐོབ་ཞིནམ་ལས་ང་གི་མི་ཚེ་ར་ཅེནཇ་ཡར་སོ་ཡི་ལགས། ཧིས་མེ་ཇེསི་ཊི་གི་བཀའ་དྲིན་ལས་སྦེ་ང་ནིའུ་དིལ་ལི་ནང་ཀེན་ཌལ་མེ་ཀིང་གི་ཊེ་ནིང་ཅིག་གི་གོ་སྐབས་སྦེ་ཐོབ་ཅི་ལགས། ཨ་ནི་གོ་སྐབས་ཀྱི་ཊའིམ་ནང་ང་གིས་གནམ་གྲུ་ནང་འཕུར་འགྱོ་མི་གི་འགོ་དང་པ་ར་ཨིན་ལགས། ད་རེས་ང་བསམ་རྩེ་ལུ་སྡོད་སྦེ་ཀེན་ཌལ་རྣམ་པ་མ་འདྲཝ་ཧ་ལམ་ཅིག་བཟོ་དོ་ལགས། དེ་ལས་ཀེན་ཌལ་བཙོང་སྦེ་ང་ང་ར་གི་དོན་ལུ་ཨིན་ཀམ་ཨ་ཙི་རེ་བཏོན་ཚུགས་པས་ལགས། ཧིས་མེ་ཇེསི་ཊི་གིས་ང་ལུ་ཨེཌ་ཝའིསི་འདི་གནང་མི་འདི་ནམ་ཡང་བརྗེད་མི་ཚུགས་པས་ལགས། ཧིས་མེ་ཇེསི་ཊི་གིས་ང་ལུ་རང་བུམོ་ཨིན་ཟེར་ནམ་ཡང་རྒྱབ་བལྟ་ནི་མེན་པར་རང་བུམོ་ཨིན་རུང་བུཚ་གིས་ག་དེ་ག་ཅི་འབད་ཚུགསཔ་ཅིག་རང་གིས་འབད་ཚུགས་ཟེར་མནོ་སྟེ་མུབ་ཕོར་ཝརཌ་འབད་དགོ་ཟེར་གསུངས་ཡི་ལགས། ཧིས་མེ་ཇེསི་ཊི་གིས་གནང་མི་བསླབ་བྱ་འདི་ང་གི་ལའིཕ་ནང་ཕོར་གེཊ་ར་འབད་མི་ཚུགས་ནི་མས་ལགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ལྟདམོ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་བརྡ་ཁ་བསྒྱུར་མི་དབང་གསལ་དཔལ་ཁང་ནང་ལས་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གསར་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་20ཉི་མ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་1ལས་9ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲང་འདོད་ཡོད་པ་ཅིན་1765904གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་ས་ཡི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་ས་ཡི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔ་གི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོགས་ཀྱི་དོ་འོང་ཁ་སྐོམ་དོ་འོང་། དེ་འབདཝ་ད་ཝའི་ཁྱོད་སླབ་དོ་བཟུམ་སྦེ་ད་ཤིག་དོ་ང་ཡང་ལང་སི་ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གསར་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་20ཉིནམ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་1ལས་9ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲང་སྟེ་ཡོད་པ་ཅིན་1765904གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་བདུན་པའི་ཚེས་3ལས་7ལུའམ་སྤྱི་ཟླ་བརྒྱད་པའི་སྤྱི་ཚེས་7ལས་11ཚུན་ཉིནམ་ལྔ་གི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བར་འགྱོ་ནི་སྦེ་ཨིན། ཨེ་ལྟ་བར། ཡ་ཨ་ཙི་བྱོན་ན་མེ་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཧོངས་བཅུད་རྩྭ་ཡི་མར་ཁུ་གི་གོང་འདི་ཡར་སེང་འགྱོ་དོ་ཡོདཔ་ཨིན་རུང་ལོ་ལྟར་བཞིན་དུ་ཤར་ཕྱོགས་ཁ་ཐུག་ལུ་མར་ཁུ་བཏོན་ནི་གི་ལཱ་འབད་ནི་ནང་དང་འདོད་བསྐྱེད་མི་འདི་མར་ཕབ་འགྱོ་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་དང་འཛམ་གླིང་གསོ་བའི་ཚོགས་པ་གིས་ཨ་ལོ་100ལས་བཅད་དེ་སྦེ་ཤི་རྐྱེན་བྱུང་དོ་ཡོད་མི་འདི་ཚུ་བཀག་ནི་གི་དོན་ལུ་ཨ་ལོ་འདི་ཚུ་ལུ་ཨོམ་བྱིན་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་ཞུ་བ་འབདཝ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ལོ་ལྟར་བཞིན་དུ་ཧོངས་བཅུད་རྩྭ་ཡི་མར་ཁུ་གི་གོང་འདི་ཡར་སེང་འགྱོ་དོ་ཡོདཔ་ཨིན་རུང་མོང་སྒར་དང་བཀྲ་ཤིས་སྒང་གི་མི་སེར་འདི་ཚུ་གིས་མར་ཁུ་བཏོན་ནི་གི་ལཱ་འབད་ནི་ནང་དང་འདོད་བསྐྱེད་མི་དེ་ཅིག་ར་མེདཔ་ཨིན་པས། ཏེ་མི་འདི་ཚུ་གིས་ལཱ་འདི་འབད་ནི་གི་དོན་ལུ་ཧོངས་བཅུད་རྩྭ་ཡི་གི་ཐོན་ཤུགས་མེད་མི་དང་ལས་མི་ལེ་ཤ་སྦེ་བཙུགས་དགོ་ནི་འདི་གིས་ཨིནམ་སྦེ་བཤད་ཅི། ཏེ་དེ་གིས་སྦེ་ད་རེས་ནངས་པ་མི་སེར་མང་ཤོས་ཅིག་གིས་ར་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལས་ཕར་འགྱོ་དོ་ཡོདཔ་ལས་ཧོངས་བཅུད་རྩྭ་ཡི་མར་ཁུ་བཏོན་ནི་གི་ལཱ་འབད་མི་འདི་དག་ཅིག་ལས་བརྒལ་མེདཔ་ཨིན་མས། ཧོམ་ཆུ་རྩྭ་ཡི་མར་ཁུ་བཏོན་ནི་གི་ལཱ་འདི་སྤྱི་ཟླ་དྲུག་པ་ལས་དགུ་པའི་བར་ན་དྲག་ཏུ་ཡོདཔ་ལས་དེ་གི་དོན་ལུ་མི་ཚུ་གིས་ཧོམ་ཆུ་རྩྭ་ཚུ་གྲོང་སྡེ་ནགས་ཚལ་གྱི་སྡེ་ཚན་ཚུ་ལུ་མཐུད་སྤྲོད་དེ་གྲོང་སྡེ་ནགས་ཚལ་ནང་ལས་མངག་དོ་ཡོདཔ་ཨིན་མས། ཏེ་མོང་སྒར་ལྕགས་མཁར་རྒེད་འོག་ནང་ལས་མི་སྡེ་ཚན་ཅིག་གིས་ཧོམ་ཆུ་རྩྭ་མངག་པར་ན་རང་རྒེད་འོག་ནང་ལུ་འོང་དོ་ཡོདཔ་ད་དེ་སྒང་ན་རང་གྲོང་སྡེ་ནགས་ཚལ་གྱི་སྡེ་ཚན་ལུ་འཐུས་དངུལ་ཀྲམ་5000་སྤྲོད་དགོཔ་ཨིན་མས། དེ་ལས་ཧོམ་ཆུ་རྩྭ་འདི་མར་ཁུ་བཙིར་ནིའི་དོན་ལུ་ཤེལ་རི་ཆུ་མར་ཁུ་བཙིར་སའི་ལྟེ་བ་ནང་བསྐྱལ་བའི་ཤུལ་རྩྭ་ཚུ་ཧོད་སྦོམ་ཅིག་ནང་བླུགས་ཏེ་དུས་ཡུན་ཆུ་ཚོད་3་དེ་ཅིག་གི་རིང་བཙོ་དོ་ཡོདཔ་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་གི་ལཱ་འདི་ལྷུན་རྩེ་དང་བཀྲ་ཤིས་གཡང་རྩེ་གི་མི་སེར་ཚུ་གིས་ཡང་འབད་དོ་ཡོད་རུང་ད་རེས་ནངས་པ་མི་མང་ཤོས་ཅིག་གིས་ར་ལཱ་འདི་འབད་ནི་བཀོ་བཞག་ནུག། དེ་གིས་སྦེ་ད་རེས་ལཱ་འདི་འབད་མི་ཟེར་རུང་བཀྲ་ཤིས་སྒང་དང་མོང་སྒར་ལས་མི་40་དེ་ཅིག་ལས་བརྒལ་མེདཔ་ཨིན་མས། སོར་བང་ལེགས་མོ་ནི་ཨམ་ཆང་། ནགས་ཚལ་འགོ་དཔོན་ཚུ་གིས་ནགས་ཚལ་མེ་ཤོར་ནི་ལས་བཀག་ནི་གི་དོན་ལུ་ལྟ་རྟོག་འབད་མི་དེ་གིས་ཧོམ་ཆུ་རྩྭ་ཡི་ཐོན་ཤུགས་དེ་ཅིག་ར་མིན་འདུག། ད་རུང་མི་ཚུ་གིས་ལཱ་དེ་འབད་བའི་གི་སྐབས་ལུ་ལས་བསགས་དོ་ཡོདཔ་ལས་ལཱ་དེ་འབད་ནི་ལུ་སྤྲོ་བ་དང་དང་འདོད་བསྐྱེད་མི་བཏུབ་པས། དེ་འབདཝ་ལས་བྱ་ཞིནམ་ལས་མི་མང་ཤོས་ཅིག་གིས་ར་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལས་ཕར་ལས་མེད་སྦེ་འགྱོཝ་མས། མང་པོར་ཕི་ཤེ་རི་ན། ཉིན་ཁྱི་ཉིན་ད་ན་ཆོ་མ་ཡོད་ལ། ནད་ཡམས་མ་ཐོན་པའི་ཧེ་མ་མི་ཚུ་གིས་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་ཡོད། ཨིན་རུང་ནད་ཡམས་ཀྱི་ཤུལ་ལས་དེ་གི་ལཱ་འབད་མི་འདི་དེ་ཅིག་ར་མིན་འདུག། ཏེ་མར་ཁུའི་གོང་འདི་ཡར་སེང་སོང་སྟེ་འབད་རུང་མི་མང་ཤོས་ཅིག་གིས་ར་ལཱ་འདི་འབད་མི་བཏུབ་པས། མི་ཚུ་གིས་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལུ་འགྱོ་ནི་གི་གདམ་ཁ་རྐྱབ་མས། ཉ་ཏེ་ཐེངས་ཏེ་ཁུ་ཤི་ག་མང་པོ་དེ་ལ་སྐབས་ནི་ཁུ་ཤི་ག་མང་པོ་འོང་འབབ་ཆོག་ག་ཁུ་ཤི་མང་པོ་དེ་ན་ད། ཏེ་ཧོམ་ཆུ་རྩྭ་ཡི་ལཱ་འབད་མི་ཚུ་གིས་མར་ཁུ་བཏོན་མི་ཚུ་མོང་སྒར་ཤེལ་རི་ཆུ་ལུ་ཡོད་པའི་བ་ཡོ་བུ་ཊཱན་ལས་སྡེ་ཡན་ལག་ཡིག་ཚང་ནང་བཙོངམ་ཨིན་མས། དེ་ལས་བ་ཡོ་བུ་ཊཱན་གྱིས་ཧོམ་ཆུ་རྩྭ་ཡི་མར་ཁུ་ལས་རང་བཞིན་གྱི་ཐོན་སྐྱེད་མ་འདྲཝ་ཚུ་བཏོན་ཏེ་བཙོངམ་ཨིན་མས། ཏེ་ན་ཧིང་མི་ཚུ་གིས་ཧོམ་ཆུ་རྩྭ་ཡི་མར་ཁུ་ལེགས་ཤོམ་ལི་ཊར་རེ་ལུ་དངུལ་ཀྲམ་1600་ལས་བརྒལ་ཐོབ་མ་ཚུགས་རུང་དུས་ཅི་1800་རེ་ཐོབ་ནུག། དེ་བཟུམ་སྦེ་སྤྱིར་བཏང་གི་ཧོམ་ཆུ་རྩྭ་ཡི་མར་ཁུ་གི་གོང་འདི་ན་ཧིང་དངུལ་ཀྲམ་600་འབད་ས་ལས་དུས་ཅི་800་ལུ་ཡར་སེང་སོང་ཡོདཔ་སྦེ་བཤད་ཅི། ཡང་ཐིན་ཨ་ན། ན་ཧིང་རྩྭ་ཡི་ཐོན་ཤུགས་འདི་ལེགས་ཤོམ་སྦེ་མེདཔ་ལས་མར་ཁུ་ལི་ཊར་60་དེ་ཅིག་ལས་བརྒལ་བཏོན་མ་ཚུགས། ཨིན་རུང་དུས་ཅི་ད་ལྟོ་ཚུན་ཚོད་ར་མར་ཁུ་ལི་ཊར་45་བཏོན་ཏེ་ཡོདཔ་མ་ཚད་ད་རུང་ལི་ཊར་45་དེ་ཅིག་བཏོན་ནི་སྦེ་ཡོདཔ་ལས་དུས་ཅི་ལི་ཊར་90་དེ་ཅིག་བཏོན་ཚུགས་པའི་གི་རེ་བ་བསྐྱེད་དོ། ཏེ་ལས་མི་གི་གླ་ཚུ་རྩིས་རྐྱབ་སྟེ་སྦེ་ང་གིས་ཉིནམ་རེ་ནང་འོང་འབབ་དངུལ་ཀྲམ་1000་དེ་ཅིག་གི་རྩིས་ཐོབ་ཚུགས་ནི་མས་ཟེར་མནོཝ་མས། ཡང་དེ་སྐད་ཅིག་བཞག་ད། ན་ཧིང་ཧོམ་ཆུ་རྩྭ་ཚུ་གྲོང་སྡེ་ནགས་ཚལ་གྱི་ས་གོ་ནང་ལས་མེ་གིས་མ་ཚིག་མི་ཚུ་མངགས་ཏེ་མར་ཁུ་ལི་ཊར་50་བཙོང་ཡི། དུས་ཅི་ཡང་ཧོམ་ཆུ་རྩྭ་ཚུ་འབྲས་ཀྱིས་ཚིག་ཡོདཔ་ལས་མར་ཁུ་ལི་ཊར་50་ལས་ལྷགཔ་སྦེ་བཏོན་མི་ཚུགས་ནི་མས། ཡོང་དུ་མེ་མིག་ཅ་བང་ད་རིག་ནམ་སེ་མེ་ཤུགས་ཚུ་མོ་གོ་ལ་བང་། མི་ཚུ་ལུ་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་བློ་སྟོབས་བསྐྱེད་བཅུག་ནིའི་དོན་ལུ་བ་ཡོ་བུ་ཊཱན་ལས་སྡེ་གིས་ཐོན་སྐྱེད་ཀྱི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་བ་ཡོ་བུ་ཊཱན་མར་ཁུ་འདི་གིས་གླང་ལེབ་དང་དྲི་ཞིམ་པའི་སྨན་ཆུ་ཚུ་བཟོ་སྟེ་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ཨིན་མས། ཏེ་ཧོམ་ཆུ་རྩྭ་ཡི་མར་ཁུ་འདི་སྤྱི་ལོ་1980་གི་ལོ་གྲངས་ནང་ཤར་ཕྱོགས་ཁ་ཐུག་ལུ་སྒེར་གྱི་ལས་སྡེ་ཅིག་གིས་བཏོན་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་ག་ན་ཀ་ན་རྒེད་འོག་ཀ་ན་ཁ་གཡུས་ཚན་ནང་ལུ་འཕྲལ་ཁམས་ཅིག་ཁར་ལུ་ཞིང་ཆུ་གསརཔ་ཅིག་ལྷོད་དེ་ཡོདཔ་ལས་དེ་གིས་མི་སེར་སོ་ནམ་དང་དེ་གཞན་མི་དངོས་ཐོག་གི་ལཱ་རྒྱ་སྦོམ་སྦེ་འབད་ནི་ནང་ལུ་ཕན་ཐོགས་ཏེ་འབད་འདུག། ཏེ་གཡུས་ཚན་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་ལཱ་ག་ཅི་བཟུམ་ཅིག་ར་འབད་དགོ་རུང་ཚ་དྲོད་རན་ཏོག་ཏོ་སྦེ་ཡོདཔ་ཨིན་མས། ཨིན་རུང་ཏེ་ཁོང་གིས་ལཱ་འདི་ཚུ་ག་དེ་སྦེ་ར་རྩ་འགེངས་ཏེ་ར་འབད་རུང་སོ་ནམ་ཞིང་ལམ་ཅིག་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ཏེ་སྦེ་ལཱ་འབད་ནི་ནང་ལུ་ཐོ་ཕོག་དོ་ཡོདཔ་སྦེ་བཤད་ཅི། ཏེ་དེ་གིས་སྦེ་གཡུས་ཁའི་མི་འདི་ཚུ་གིས་ད་ལས་ཕར་ཁོང་གི་སོ་ནམ་ཞིང་ལམ་འདི་ཉམས་བཅོས་འབད་བའི་གི་རེ་བ་འདི་བསྐྱེདཔ་བསྐྱེད་ས་ར་ཡོདཔ་སྦེ་བཤད་ཅི། ཉིན་དུ་ཁའི་ལམ་ཁ་རྗེ་ནང་ལས་ཀ་ན་ཁ་ཚུན་ལམ་ཀི་ལོ་མི་ཊར་1་དེ་ཅིག་སྣུམ་འཁོར་ག་ཅི་བཟུམ་ར་འགྱོ་དགོ་རུང་ལེགས་ཤོམ་སྦེ་ཐལ་དོ་ཡོདཔ་ཨིན་མས། ཨིན་རུང་དེ་འཇིག་པའི་སྒང་ལས་སྣུམ་འཁོར་ཚུ་ཐལ་བར་ལཱ་ཁག་བཏང་དོ་ཡོདཔ་མ་ཚད་སྣུམ་འཁོར་ཆུང་ཀུ་ཚུ་ལུ་དཀའ་ངལ་སྦོམ་སྦེ་ར་འབྱུང་དོ་ཡོདཔ་ཨིན་མས། དེ་ཡང་ལམ་དང་ཧ་ཀ་ཧོ་ཀ་སྦོམ་སྦེ་ཡོདཔ་མ་ཚད་ཆུའི་གཡུར་བ་ཚུ་ལེགས་ཤོམ་སྦེ་མེད་པར་བྱག་ཆརཔ་རྐྱབ་པའི་སྒང་ལས་འདམ་བག་གིས་སྣུམ་འཁོར་ཚུ་ཐལ་བར་ལཱ་ཁག་བཏངམ་མས་ཟེར་བཤད་ཅི། ད་རུང་གཡུས་ཁའི་མི་ཚུ་གིས་སླབ་མི་ནང་སོ་ནམ་ཞིང་ལམ་འདི་བསལ་ཏེ་ལོ་ལེ་ཤ་ར་ཡར་སོང་རུང་ད་ལྟོ་ཚུན་ཚོད་ཉམས་བཅོས་ཀྱི་ལཱ་སྦོམ་ག་ནི་ཡང་འབདཝ་མེདཔ་ལས་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། दुःख चाहिँ बाटो चाहिँ हाम्रो སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་སྦེ་ར་ཡོདཔ་ལས་དེ་ནང་ས་རུད་རྡོ་རུད་ཅིག་བླུགས་ད་པ་ཅིན་དེ་གིས་ཕན་ཐོགས་འོང་ཟེར་མནོཝ་མས། ཏེ་ང་བཅས་ཀྱིས་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་ལམ་ལེགས་ཤོམ་ཅིག་མེདཔ་ལས་ཁྲོམ་ཁར་སྐྱེལ་མ་ཚུགས་པར་རུལ་འགྱོཝ་མས། ཚོང་པ་ཚུ་གིས་ང་བཅས་སྡོད་སར་ལེན་པར་འོང་མི་བཏུབ་པས། नहुँदाखेरि बहुतै मुस्किल हुँदो रहेछ र। ཏེ་ཤིང་འབྲས་འདི་ཚུ་ང་བཅས་ར་ནཱ་ཀ་ནང་ཁ་ལས་གནམ་མེད་ས་མེད་ཀྱི་ཏེ་ཐོན་ཁུངས་ཡོད། དེ་འབདཝ་ད་ག་ཅི་གི་དཀའ་ངལ་ཅིག་ཆུང་ཀུ་ཅིག་ང་བཅས་ལུ་ཕོག་ཅི་སྨོ་ཟེར་བ་ཅིན་ནི་ཨ་ནཱ་ག་ལམ་འདི་གིས་སྦེ་སྟབས་མ་བདེཝ་ཆུང་ཀུ་ཅིག་ཆགས་ཏེ་གི་སྦེ་ལགས། ཏེ་གནམ་བྱཱར་ཚོད་བསྲེ་མང་དྲགས་ཅིག་ཨ་ནི་གནམ་བྱཱར་ལུ་ཐོནམ་མས་ས། ཏེ་གནམ་བྱཱར་ཨ་ཙི་ཅིག་ག་རི་མ་ཐོབ་ད་ལུ་ཏེ་ང་བཅས་མི་སེར་ལུ་དཀའ་ངལ་འདི་ཏེ་འདི་འདུག་ཟེར་ཞུ་ནི། མ་པ་འདི་མ་ཟདཔ་དང་མ་ཆོག་འདི་ང་བཅས་གཞུང་གིས་ག་ཡང་མེད་ཟེར་ཞུ་ནི་ལགས། ཏེ་ང་བཅས་ལུ་ཨ་ཙི་ཅིག་ད་ལྟོ་ལམ་འདི་གིས་སྦེ་ཏེ་ཨ་ཙི་ཅིག་དཀའ་ངལ་ཏེ་སྦོམ་ཤོས་ཅིག་ཨ་ནི་ཆགས་ཏེ་གི་སྦེ་ཡོད། སབ་ཇི་གི་ལཱ་འདི་ཚུ་འབད་རུང་ཡང་ལགས་གནམ་མེད་ས་མེད་དཀའཝ་སྤྱད་མས་ལགས། ང་བཅས་སབ་ལའི་འབད་ནི་གི་ལགས། ད་ཨ་ནི་འདི་ང་བཅས་ཅིག་འདི་ང་བཅས་ཕམ་རོཌ་ལེགས་ཤོམ་ཅིག་མེན་འདི་གིས་ལགས། ཏེ་ཁ་ཙ་ཉིནམ་ང་བཅས་ཀྱིས་ཡང་ནཱ་གཡུས་ཁ་ལུ་ད་ད་རིས་ང་བཅས་འཛོམས་འདུ་ཅིག་བཞག་གེ་ཟེར་མནོ་སྦེ་ང་བཅས་གཡུས་ཀྱི་མི་པུ་ར་ཡང་འཛོམས་ནི་གི་ལོ་ཅིག་སླབ་ཅི་ལགས། ད་འདི་ཅིག་འདི་ཆུ་ཡང་ལེགས་ཤོམ་སྦེ་ཐོན་སྦེ་འབདཝ་ད་ལུ་ང་བཅས་སབ་ཇི་འདི་ཚུ་ཨ་ཙི་རེ་ཕར་དང་ཚུར་བཏང་ཚུགས་ནི་བཟུམ་ཅིག་འདུག་ཟེར་མནོཝ་མས་ལགས། ད་གཞན་མི་གི་སྣུམ་འཁོར་འདི་ཚུ་ནཱ་ལས་མི་ཐལ་དོ་བཟུམ་སྦེ་ཏེ་ང་ར་ཡང་ནཱ་ལས་ཡར་གཡུས་ཀྱི་སྟོད་ལུ་འགྱོ་དགོ་པས་ཟེར་ནཱ་ལས་འགྱོ་ནི་གི་ག་དེ་ཅིག་དཔའ་བཅམ་སྟེ་འབད་རུང་ལམ་ཕྱེད་ཀ་ལས་བརྒལ་འགྱོ་མི་ཚུགས་པས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་ནཱ་ཨ་ནེམ་ཅིག་ཁ་ལས་ལོག་སྟེ་མར་ད་གཞུང་ལམ་ཁར་ལོག་དོ་ཟེར་ཞུ་ནི་ལགས། ཨིན་རུང་ལྷ་གླིང་ཚོགས་པ་དང་འཁྲིལ་བ་ཅིན་ཀི་ལོ་མི་ཊར་7་འབད་མི་ཀ་ན་ཁ་དང་ཉིན་དུ་ཁ་གི་སོ་ནམ་ཞིང་ལམ་འདི་ད་རེས་ཀྱི་འཆར་གཞི་ནང་ལུ་ཉམས་བཅོས་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་བྱང་ཆུབ་གླིང་གཡུས་ཚན་ནང་ལུ་ལོ་བཞི་གི་ཧེ་མ་སོ་ནམ་ཞིང་ལམ་ཅིག་བསལ་ཡོད་མི་དེ་གནམ་བྱཱར་གྱི་དུས་ཚོད་ཁར་ལུ་ལག་ལེན་འཐབ་མི་ཚུགས་དོ་ཡོདཔ་ཨིན་པས། ཏེ་དེ་ཞིང་ལམ་དེ་བདའ་སྟེ་ཡོད་པའི་གི་སྒམ་རྩ་ལུ་གཙང་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་མེད་ནི་དེ་གིས་གཙང་ཆུ་དེ་བྲེག་པའི་གི་སྐབས་ལུ་སྣུམ་འཁོར་དེ་ཚུ་རྒྱུན་འགྲུལ་འཐབ་མི་ཚུགས་དོ་ཡོདཔ་སྦེ་བཤད་ཅི། གནམ་བྱཱར་ལུ་གཙང་ཆུ་དེ་བྲེག་དོ་ཡོདཔ་ལས་མི་ཚུ་བྱང་ཆུབ་གླིང་ལུ་ལྷོད་ལྷོད་ལུ་དུས་ཡུན་ཆུ་ཚོད་ཕྱེད་མ་ལངམ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཀི་ལོ་མི་ཊར་4་འབད་མི་སོ་ནམ་ཞིང་ལམ་དེ་ས་སྐམ་རྡོ་སྐམ་གྱི་དུས་ཚོད་ཁར་ཟླཝ་གསུམ་དང་བཞི་དེ་ཅིག་གི་རིང་མ་གཏོགས་གཞན་མི་ཟླཝ་ཚུ་ནང་ལག་ལེན་འཐབ་མི་ཚུགས་པས་ཟེར་བཤད་ཅི། སོ་ནམ་ཞིང་ལམ་དེ་འགོའི་རྩ་བ་ཚུན་ཚོད་ར་བསལ་ཏེ་ཡོད་རུང་སྣུམ་འཁོར་ཐལ་བའི་གི་ཟམ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ང་བཅས་ཀྱི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་མི་ཚུགས་པས། སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་དམིགས་བསལ་གྱིས་ར་མི་ཚུ་ནཝ་ཚཝ་རེ་ཕོག་པའི་སྐབས་ནདཔ་ཚུ་སྒལ་པར་འབག་སྟེ་སྐྱེལ་དགོ་པས། དེ་བཟུམ་སྦེ་ཁྱིམ་ཚུ་རྐྱབ་ནི་གི་དོན་ལས་བཟོ་སྐྲུན་གྱི་ཅ་ཆས་ཚུ་ཡང་སྐྱེལ་མི་ཚུགས་པས། མ་གཞི་གཞུང་གིས་གཞུང་ལམ་ཅིག་བསལ་ཏེ་ར་ཡོད་རུང་ཟམ་ཅིག་མེདཔ་ལས་ལམ་དེ་གིས་ང་བཅས་ལུ་ཕན་དེ་ཅིག་ར་ཐོགས་མ་ཚུགས། ཏེ་གློ་བུར་གྱི་སྟབས་མ་བདེཝ་རེ་ཐོན་པའི་སྐབས་ལུ་དང་བཟོ་སྐྲུན་གྱི་ཅ་ལ་ཚུ་སྐྱེལ་ནི་ནང་ལུ་སྟབས་མ་བདེཝ་ཐོནམ་མས། ཏེ་ཨོ་རོང་རྒཔོ་གིས་བཤད་མི་ནང་སྒམ་གཙང་ལུ་གཙང་ཆུ་གུ་ལས་ཟམ་ཅིག་རྐྱབ་ནི་གི་དོན་ལུ་དངུལ་ཀྲམ་ས་ཡ་20་དེ་ཅིག་དགོ་ནི་ཨིནམ་ལས་ད་རེས་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཟམ་རྐྱབ་ནི་གི་འཆར་གཞི་མེད་ཟེར་ཨིན་མས། ཏེ་ད་རེས་རྒེད་འོག་བདག་སྐྱོང་གིས་ཕི་ལོ་མ་སྤྱི་འོག་དང་བདེ་བ་ཐང་དང་སྒོམ་དར་གྱི་བར་ན་ཟམ་གཉིས་རྐྱབ་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་པས། དེ་གིས་སྦེ་སྒམ་གཙང་ལུ་གཙང་ཆུ་གུ་ལས་ཟམ་ཅིག་མ་རྐྱབ་ཚུན་ཚོད་བྱང་ཆུབ་གླིང་གི་མི་སེར་ཚུ་ལུ་ད་རེས་བཟུམ་སྦེ་ར་སྟབས་མ་བདེཝ་ཐོན་ནི་ཨིནམ་ད་གཡུས་ཚན་འདི་ནང་ཁྱིམ་གུང་པ་15་དེ་ཅིག་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ཟླ་བརྒྱད་པའི་གི་བདུན་ཕྲག་དང་པམ་འདི་རྒྱལ་ཁབ་120་ལྷགཔ་ཅིག་ནང་ལུ་འཛམ་གླིང་ཨ་ལུ་ལུ་ཨོམ་བྱིན་ནི་གི་བདུན་ཕྲག་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཛམ་གླིང་གསོ་བའི་ཚོགས་པ་གིས་ཨ་ལུ་འདི་ཚུ་ལུ་ཨོམ་བྱིན་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལུ་ཧེ་མའི་གི་ལོ་12་ཀྱི་ནང་འཁོད་ལུ་འཛམ་གླིང་ནང་ཨ་ལུ་ཟླཝ་6་འོག་འཇུག་འབད་མི་འདི་ཚུ་ལུ་ཨོམ་བྱིན་མི་གི་ཚད་གཞི་འདི་བརྒྱ་ཆ་10་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ཨའི་ཚུ་གིས་ཨ་ལུ་ཚུ་ལུ་ཨོམ་བྱིན་ནི་ནང་རྒྱབ་སྐྱོར་འབད་མི་དེ་གིས་མི་ག་ར་ལུ་ཕན་ཐོགས་དོ་ཡོདཔ་ཨིན་མས། དེ་ཡང་ཨའི་ཚུ་ལུ་རྒྱབ་སྐྱོར་འབད་བ་ཅིན་ཨའི་གིས་ཨ་ལུ་ལུ་ཨོམ་བྱིན་ནི་གི་གནས་ཚད་འདི་ལོག་ལྟབ་སྦེ་ར་ཡར་སེང་འབད་ཚུགས་དོ་ཡོདཔ་ལས་བཟའ་ཚང་ནང་འགན་ཁུར་འདྲ་མཉམ་སྦེ་འབག་དགོཔ་ཁག་ཆེ་ནི་ཨིན་མས། དེ་མ་ཚད་མི་སྡེ་དང་གསོ་བའི་ལས་བྱེདཔ་དེ་ལས་སྲིད་བྱུས་བརྩམ་མི་དང་གྲོས་ཐག་བཅད་མི་ཚུ་གིས་ཡང་འགན་ཁུར་འདྲན་འདྲ་སྦེ་ར་འབག་དགོཔ་ཡོདཔ་ཨིན་མས། ཏེ་གནད་དོན་ཚུ་དང་འཁྲིལཝ་ད་ཨ་ལུ་ལུ་ཨོམ་བྱིན་ནི་གི་གནས་ཚད་ཚུ་ཡར་དྲག་བཏང་མི་དེ་གིས་ལོ་ལྟར་བཞིན་དུ་ར་ཨ་ལུ་འབུམ་བརྒྱད་དང་སྟོང་ཕྲག་20་ལྷགཔ་ཅིག་གི་ཚེ་སྲོག་ཚུ་སྲོག་སྐྱབས་འབད་ཚུགས་ཟེར་ཨིན་མས། ད་ལེན་སེཊ་ཟེར་མི་རྒྱལ་སྤྱིའི་གསོ་བའི་དུས་དེབ་དང་འཁྲིལ་བ་ཅིན་ཨོམ་མ་བྱིན་མི་ཨ་ལུ་ཚུ་དང་ཕྱདཔ་ད་ཨོམ་ལེགས་ཤོམ་སྦེ་བྱིན་མི་ཨ་ལུ་ལུ་འགོ་ཐོག་ཟླཝ་6་གི་ནང་འཁོད་ཤི་རྐྱེན་འབྱུང་ནི་གི་གནས་ཚད་འདི་ཚེག་14་དེ་ཅིག་གིས་མར་ཕབ་འབད་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཨོམ་ལེགས་ཤོམ་སྦེ་བྱིན་མི་དེ་གིས་འཛམ་གླིང་ནང་ཨ་ལུ་ལུ་ཤི་རྐྱེན་འབྱུང་མི་གི་རྒྱུ་རྐྱེན་གཙོ་བོ་ཅིག་ཨིན་མི་དབུགས་གཏོང་ལེན་དང་བཤལ་ནད་ཚུ་ལས་བརྟེན་ཤི་རྐྱེན་འབྱུང་མི་གི་གནད་དོན་འདི་ཧ་ལམ་ཅིག་གིས་ར་མར་ཕབ་འབད་དོ་ཡོདཔ་ཨིན་མས། ད་རུང་ཤུལ་ལས་ཉམས་བཏང་ནི་དང་ཁྲག་ཤུགས་དེ་ལས་གུ་རམ་གྱི་ནད་གཞི་ཚུ་བརྩིས་ཏེ་ནད་གཞི་མ་འདྲཝ་ཚུ་བཀག་ནི་ནང་ལུ་ཡང་ཕན་ཐོགས་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཨེན་ཊར་ཊི་ཀ་འདི་འཛམ་གླིང་ནང་ལུ་གྱང་ཤུགས་ཆེ་བའི་གི་ས་གོ་ཅིག་ཨིན་རུང་ད་རེས་ཚ་དྲོད་ཡར་སེང་འགྱོ་དོ་ཡོདཔ་ལས་ཚན་རིག་མཁས་མཆོག་འདི་ཚུ་ལུ་ཡང་ཚ་གྱང་ལང་དགོཔ་ཐོན་ཏེ་འབད་འདུག། ཏེ་རྒྱལ་སྤྱི་གི་བརྡ་བརྒྱུད་སྙན་ཞུ་འདི་ཚུ་དང་འཁྲིལཝ་ད་ལུ་གནད་དོན་འདི་ལུ་བརྟེན་ཏེ་སྦེ་ལུང་ཕྱོགས་འདི་ནང་དང་སྤྱིར་བཏང་གི་འཛམ་གླིང་ནང་ལུ་གནོད་པ་བྱུང་ནི་གི་ཉེན་ཁ་སྦོམ་ཡོདཔ་ཨིན་མས། ཧེ་མའི་ཟླ་ཕྱེད་ལས་ཨེན་ཊར་ཊི་ཀ་གི་ས་གོ་ལ་ལུ་ཅིག་ནང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡས་10ལུ་ཡར་སེང་སོང་སྟེ་ཡོདཔ་ད་ཚ་དྲོད་འདི་ད་རེས་ཀྱི་ཟླ་ཕྱེད་ཚུན་ཚོད་ར་ཡར་སེང་འགྱོ་ནི་ཨིན་མས། ཏེ་གནས་འདི་དང་འཁྲིལཝ་ད་ཨེན་ཊར་ཊི་ཀ་གི་ཤར་ཁ་ཐུག་ལུ་དྲོད་ཤུགས་ཀྱི་ཚད་གཞི་འདི་ཨ་རྟག་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་འདུག་ཟེར་ཨིན་མས། ཚན་རིག་མཁས་མཆོག་ཚུ་གིས་སླབ་མི་ནང་ཨེན་ཊར་ཊི་ཀ་ལུ་ཚ་དྲོད་ཡར་སེང་འདི་དེ་སྦེ་ར་འགྱོ་བ་ཅིན་ཁྱེགས་ཚུ་ཞུ་སྟེ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། ཧེ་མའི་ལོ་50ནང་ཨེན་ཊར་ཊི་ཀ་ལུ་ཚ་དྲོད་ཡར་སེང་འགྱོ་སྟེ་ར་ཡོདཔ་ལས་སྤྱི་ལོ་2022ལུ་ཡང་དྲོད་ཤུགས་ཀྱི་ཚད་གཞི་ཌིག་རི་སེལ་ཤི་ཡས་39ལུ་ལྷོད་མི་དང་བསྟུན་ཁྱེགས་ཚུ་ཞུ་ཡོདཔ་ཨིན་མས། ཏེ་ཚན་རིག་མཁས་མཆོག་ཚུ་དང་འཁྲིལཝ་ད་གནམ་གཤིས་འགྱུར་བ་ལས་བརྟེན་འཛམ་གླིང་ནང་ཚ་དྲོད་ཡར་སེང་འགྱོ་སྟེ་ཡོདཔ་ལས་མཇུག་ལས་མཇུག་སུ་གནམ་དགུན་ལུ་ཡང་ཚ་དྲོད་ཡར་སེང་འགྱོ་ནི་གི་ཉེན་ཁ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། ཧོམ་ཆུ་རྩྭ་ཡི་མར་ཁུ་གི་གོང་འདི་ཡར་སེང་འགྱོ་དོ་ཡོདཔ་ཨིན་རུང་ལོ་ལྟར་བཞིན་དུ་ར་ཤར་ཕྱོགས་ཁ་ཐུག་ལུ་མར་ཁུ་བཏོན་ནི་གི་ལཱ་འདི་ལུ་དང་འདོད་བསྐྱེད་མི་འདི་མར་ཕབ་འགྱོ་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་དང་འཛམ་གླིང་གསོ་བའི་ཚོགས་པ་གིས་ཨ་ལོ་རྒྱ་ལས་བཅད་དེ་སྦེ་ཤི་དོ་ཡོད་མི་འདི་བཀག་ནི་གི་དོན་ལུ་ཨ་ལོ་འདི་ཚུ་ལུ་ཨོམ་བྱིན་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་ཞུ་བ་འབདཝ་ཨིན་མས། ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་གནངས་ཚེ་དང་ཞུ་ཚེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གློག་སྐེམ་ནི་དང་རླུང་འཚུབ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཏེ་ཀླུ་མཆོད་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་ཡང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གཟའ་སྐར་བཟང་ངན་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གསར་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་20ཉིན་མ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་1ལས་9ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲང་སྟེ་ཡོད་པ་ཅིན་17659014གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔའི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་གཅིག་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་སྒྲིག་སྟེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་སི། ཕམ་དོ་བ། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་བ། ཨེ་ཕམ་མེན་ཕམ། ལྟོ་བྱིན་ད་གེ་སི། འདི་རྩ་ལས་མི་བཏུབ། རུང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་སི། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེ་མེན་ན། དེ་ཡང་ཨོམ་འགོ་དང་པ་ཀོ་ལོ་སི་ཊྲམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཆར་གཞི་13པའི་གི་ནང་ལུ་སོ་ནམ་ལས་སྡེ་གི་འཆར་གཞི་དང་གཙོ་རིམ་དེ་བཟུམ་སྦེ་སྲིད་བྱུས་དང་ཐབས་བྱུས་ལས་རིམ་འདི་ཚུ་ག་ཅི་ར་ཚུད་དེ་ཡོད་ག་གུ་གཞི་བཟུང་སྟེ་གིས་སྦེ་དྲི་བ་དྲིས་ལན་ཕུལ་ནི་དང་གཅིག་ཁར་དམིགས་གཏད་འདི་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཧེ་མ་ལས་ཡོད་པའི་གི་སོ་ནམ་ལས་སྡེ་ནང་ལུ་ཧེ་མ་ལས་ཡོད་པའི་གི་སྟབས་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་གུ་གཞི་བཟུང་སྦེ་ཞུ་དྲིས་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་དང་སྒོ་ནོར་བློན་པོ་ནང་བཞུགས་ཏེ་གིས་སྦེ་ཡོད་ལགས། མི་རྗེ་གིས་ད་རིས་དུས་ཚོད་བཏོན་ང་བཅས་རྒྱང་བསྒྲགས་ཀྱི་དྲིས་ལན་གྱི་ལས་རིམ་ནང་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ང་བཅས་སོ་ནམ་ཟེར་བའི་སྒང་ལས་སོ་ནམ་ལཱ་འབད་ས་གི་ས་གོ་འདི་དགོ་པས་ཟེར། ལཱ་འབད་ས་གི་ས་གོ་འདི་སོ་ནམ་ས་གཞི་འདི་ཨིན་པས་ཟེར། ཨ་ནི་འབདཝ་ད་སོ་ནམ་ས་གཞི་འདི་ང་བཅས་ར་གི་རྒྱལ་ཁབ་ནང་རི་དང་བྱ་གི་རྒྱལ་ཁབ་འབདཝ་ལས་བརྟེན་ཏེ་གིས་སྦེ་གང་མིན་འདུག་ཟེར། ཡོད་མི་འདི་ཡང་ཡོངས་སུ་རྫོགསཔ་སྦེ་ལག་ལེན་འཐབ་ནི་མེད་པའི་གི་དཀའ་ངལ་ཨ་ནི་བཟུམ་འདུག་ལགས། ཨ་ནི་འབདཝ་ད་ད་ལས་ཕར་སོ་ནམ་གྱི་དམིགས་ཡུལ་འདི་འཆར་གཞི་13པའི་གི་ནང་ལུ་སྦོམ་སྦེ་འདུག་ལགས། འདི་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་སོ་ནམ་ས་གཞི་ལག་ལེན་འདི་ཁག་ཆེ་ནི་ཨིན་པས་ཟེར། ཨ་ནི་འབདཝ་ད་འདི་གུ་གཞུང་གི་ཁ་ཐུག་ལས་འབད་རུང་ལྷན་ཁག་གི་ཁ་ཐུག་ལས་འབད་རུང་ཐུགས་བཞེད་ཅིག་ག་ཅི་གནང་དོ་ག། གཙོ་རིམ་ཅིག་ག་དེ་སྦེ་སྒྲིག་དོ་ག་ཟེར། སྟབས་མ་བདེཝ་ཅིག་ག་དེ་སྦེ་སེལ་དོ་ག་ཟེར་ལགས། ལགས། དང་པ་ར་སློབ་དཔོན་ཕུན་ཚོགས་ལུ་ངེའི་ཁ་ཐུག་ལས་ད་ང་ར་གི་ད་སོ་ནམ་དང་སྒོ་ནོར་ལྷན་ཁག་གི་བཟའ་ཚང་གི་ཁ་ཐུག་ལས་ཏེ་ད་རེས་ང་བཅས་ར་ནཱ་ལྷན་ཁག་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ལྷག་པར་དུ་ཏེ་སློབ་དཔོན་ཁྱོད་ར་གི་ཁ་ཐུག་ལས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ཏེ་ང་བཅས་ར་འབྲུག་མི་ཏེ་རྒྱང་མཐོང་གཟིགས་གནང་མི་དང་སྙན་གསན་གནང་མི་ཨ་ནི་བཟུམ་སྦེ་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ཕེསི་བུཀ་དང་ཡུ་ཊུབ་ཊིཀ་ཊོཀ་ལ་གི་ཐོག་ལས་སྦེ་ཏེ་སྙན་གསན་གནང་མི་ནང་གཟིགས་གནང་མི་ཏེ་འབྲུག་རྒྱལ་ཁབ་ནང་ཡོད་མི་དང་ཕྱི་ཁར་ཡོད་མི་གི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་བཅས་ར་སོ་ནམ་ལྷན་ཁག་གི་བཟའ་ཚང་དང་ལྷག་པར་དུ་ང་རའི་གི་ཁ་ཐུག་ལས་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ཐད་ཀར་ནཱ་གི་ད་དྲི་བ་གི་ལན་ཞུ་དགོཔ་ཅིག་འབད་བ་ཅིན་ད་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་ཏེ་ང་བཅས་ར་གི་ས་བཟའ་ཅིག་འབད་བཏུབ་པའི་གི་ས་འདི་ཚད་ལས་མེད། ཚད་ཅིག་ལས་ཀྱི་མེད་ལགས། ད་ག་ར་ཏེ་གངས་དང་ཏེ་བྱ་གིས་སྦེ་ཏེ་དུམ་གྲ་ཅིག་ང་བཅས་ར་གི་ད་བཟའ་ཅིག་འབད་བཏུབ་པའི་གི་ས་གོ་འབད་བ་ཅིན་བརྒྱ་ཆ་ལས་བཅད་པ་ཅིན་7ལས་ལྷག་སྟེ་གི་མེད་ལགས། ད་འདི་བརྒྱ་ཆ་7ཡང་ང་བཅས་ག་ར་ད་རེས་ལག་ལེན་འཐབ་སྟེ་གི་སྦེ་བཟའ་ཅིག་འབད་དོ་ག་ཟེར་འདི་ཡང་འབད་ནི་མེད་ལགས། ད་ང་བཅས་ར་གི་བཟའ་ཅིག་འབད་དེ་ཡོད་མི་གི་སོ་ནམ་གྱི་ནང་ལུ་ད་ཐོ་བཀོད་འབད་དེ་གི་ཡོད་མི་འདི་བརྒྱ་ཆ་3ལས་ཡང་མར་ཉུང་ཟེར་ཞུ་ནི་ལགས། ད་འདི་གིས་ཡང་མ་ཚད་ད་ཐོ་ཅིག་སྦེ་ད་ལྟོ་གོ་སྐབས་ལེན་སྦེ་ཞུ་བ་ཅིན་ལགས། ད་ ས་བཟའ་སྤྱོད་འབད་དེ་ཡོད་མི་གི་བརྒྱ་ཆ་ལས་བྱས་པ་ཅིན་ང་བཅས་ར་ཐོ་བཀོད་འབད་དེ་ཡོད་མི་གི་འདི་བརྒྱ་ཆ་3་ལས་མར་ཅིག་ཡོད་མི་ནང་འདི་ནང་ལས་ཡང་ཏེ་ད་རུང་ང་བཅས་ཏེ་ལཱ་མ་འབད་བར་བཟའ་སྤྱོད་མ་འབད་བར་ལུས་མི་ད་ཨིང་སྐད་ནང་འབད་བ་ཅིན་ང་བཅས་ར་གི་ཕེ་ལོ་ལེནཌ་ཟེར་སླབ་མི་ལགས། འདི་ཧ་ལམ་ཨེ་ཀར་སྟོང་ཕྲག་ལས་བཅད་དེ་ཡོད་ལགས། སྟོང་ཕྲག་60་ལྷགཔ་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་དུམ་གྲ་ཅིག་དཀའ་ངལ་ཡོད་ལགས། ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན། ཨིནམ་ད་ལུ་འདི་ཚུ་ག་ར་ང་བཅས་ར་གི་ཁ་ཐུག་ལས་ཏེ་ལེགས་ཤོམ་སྦེ་བརྟག་ཞིབ་འབད་དེ་གིས་སྦེ་ནཱ་ལས་ཕར་ད་གིས་སྦེ་ད་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ཟེར་བ་ཅིན་ད་ནཱ་གིས་གསུང་དོ་བཟུམ་སྦེ་ཅིག་ང་བཅས་ར་གི་དམིགས་གཏད་འདི་སྒྲུབ་དགོ་པས། དམིགས་གཏད་འདི་གནམ་མེད་ས་མེད་སྦོམ་སྦེ་འཆར་གཞི་13་ནང་ལུ་ཏེ་དེ་སྦེ་བཀོད་དེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་བཟའ་སྤྱོད་འབད་དགོ་པས་ལགས། བཟའ་སྤྱོད་འབད་ནི་གི་དོན་ལས་ད་གཞི་ག་ཅི་ལས་བརྟེན་ཏེ་ང་བཅས་ཀྱིས་བཟའ་སྤྱོད་མ་འབད་བར་ལུསཔ་ཨིན་ན་འདི་ཚུ་ལེགས་ཤོམ་སྦེ་བརྟག་ཞིབ་འབད་བལྟ་བའི་སྐབས་ལུ་ད་རྒྱུ་མཚན་ལེ་ཤ་འདུག་ལགས། ཡ་ལེ་ཤ་ཡོད་པའི་གི་ནང་ལས་གཅིག་འདི་ང་བཅས་ར་གི་ཏེ་ཞིང་ཆུ་མ་ལང་པའི་གི་དཀའ་ངལ་གྱིས་ཨིན་པས་ལགས། དེ་ལས་གཞན་མི་འདི་ང་བཅས་ར་གི་ད་མི་སེར་འདི་ཚུ་གི་ཁ་ཐུག་ལས་རྩྭ་གྱོན་ཏེ་ཕྱག་ལཱ་གནང་བའི་གི་མཐའ་མ་ལུ་ཏེ་ང་བཅས་ར་རི་དྭགས་སེམས་ཅན་གྱི་ཁ་ལུ་ཤོར་ཏེ་གིས་སྦེ་རི་དྭགས་སེམས་ཅན་གྱི་འགྲན་འཛིང་གི་དཀའ་ངལ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཨ་ནི་སྦེ་ཐོན་ཏེ་འདུག་ལགས། ད་དེ་བཟུམ་སྦེ་གཅིག་འདི་ང་བཅས་ར་གི་ད་ལས་མི་མ་ལང་པའི་གི་དཀའ་ངལ་ད་ཨིང་སྐད་ནང་འབད་བ་ཅིན་ལེ་བར་ཤོར་ཊེཇ་ཟེར་ཨ་ནི་གི་དཀའ་ངལ་འདི་ཚུ་ལས་བརྟེན་ཏེ་གིས་སྦེ་ཨིན་པས། དེ་བཟུམ་སྦེ་གཅིག་ང་བཅས་ར་གི་ད་རྒྱུ་མཚན་གཅིག་འདི་གྲོང་གསེབ་ལས་ང་བཅས་ར་གི་ད་ཁྲོམ་ཁ་ལུ་གནས་སྤོ་སྟེ་གིས་སྦེ་གོ་སྐབས་གསརཔ་འཚོལ་ཏེ་གིས་སྦེ་འོངམ་ལས་བརྟེན་ཏེ་གིས་སྦེ་ད་རེས་མ་ལང་པའི་གི་དཀའ་ངལ་འདི་ད་ང་བཅས་ར་ས་བཟའ་སྤྱོད་འབད་མ་ཚུགས་པར་ལུས་དགོ་མི་འདི་དཀའ་ངལ་འདི་ཚུ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་གི་རེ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 ་གི་ང་བཅས་ཀྱིས་ཐབས་ལམ་འདི་ཚུ་བཏོན་ཏེ་སྦེ་ཡོད་ལགས། ད་འབད་བ་ཅིན་ད་རི་དྭགས་སེམས་ཅན་དང་འགྲན་འཛིང་གི་ནང་ལུ་དཀའ་ངལ་ཐབས་ལམ་ག་དེ་སྦེ་དཀའ་ངལ་ག་དེ་སྦེ་སེལ་ནི་ཨིན་ན་འདི་ཚུ་སྒྲིག་སྟེ་ཡོད། ཞིང་ཆུ་གི་ཡོད། དེ་བཟུམ་སྦེ་ང་བཅས་ར་མི་སྟོབས་མ་ལང་པའི་གི་ལས་མི་མ་ལང་པའི་གི་དཀའ་ངལ་གྲོང་གསེབ་ནང་ལུ་ག་དེ་སྦེ་ཤར་ན་འདི་ཚུ་སྒྲིག་སྟེ་ཡོད་ལགས། ཏེ་འདི་ཚུ་ང་ལྟ་མ་གོ་རིམ་སྒྲིག་སྟེ་སྦེ་ཞུ་གེ་ཟེར་ཞུ་ནི་ལགས། ངེའི་ཁ་ཐུག་ལས་ལྟ་མ་དཀའ་ངལ་འདི་ཚུ་སེལ་ནི་གི་ཐབས་ཤེས་ག་ཅི་བཏོན་འདུག་ག་དྲི་བ་གོ་རིམ་སྦེ་ཞུ་འོང་ལགས། ལགས། གཅིག་འདི་ད་ཧེ་མ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལཱ་འབད་ཐངས་འདི་རང་གིས་རང་ལངམ་ཅིག་སྦེ་འབད་སྡོད་པ་མི་བཏུབ་པས་ཟེར། ལགས། རང་བཅོལ་ཏེ་གིས་སྦེ་འབད་རུང་གཟུགས་ཁ་ལུ་ག་ཅི་ཕན་ག་བལྟ་སྟེ་གིས་སྦེ་ལཱ་འབད་དགོ་པས་ཟེར། གཞན་ལུ་བཙོང་དགོ་པ་ཅིན་གོང་ཚད་ག་དེ་སྦེ་ཚོང་ལམ་ག་དེ་སྦེ་ཡོད་ག་ཚུ་བལྟ་དགོ་པས། དེ་ཚུ་བལྟ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་ཐོན་སྐྱེད་དང་སོ་ནམ་གྱི་གཙོ་རིམ་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ཐོན་སྐྱེད་དང་གཙོ་རིམ་ཅིག་ག་དེ་སྦེ་ར་སྒྲིག་དོ་ག་ཟེར། ལགས། ད་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་སོ་ནམ་གྱི་ད་ལས་སྡེ་ནང་ལུ་ལཱ་འབད་ཐངས་འདི་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། དེ་སྒང་ལས་ར་ང་བཅས་ར་གི་ལཱ་འབད་ནི་གི་འདི་གཙོ་བོ་ར་རང་གིས་རང་ལངམ་ཅིག་གི་ད་ཨིང་སྐད་ནང་འབད་བ་ཅིན་སབ་སིས་ཊེནསི་ཕར་མིང་ཟེར་འབདཝ་ལགས། ཨ་ནི་གུ་གཙོ་རིམ་བཏོན་ཏེ་གིས་སྦེ་ཏེ་རང་གི་ཏེ་ཐོན་སྐྱེད་འདི་ཏེ་རང་གི་བཟའ་སྤྱོད་ཏེ་འདི་ཚུ་ལོངས་སྤྱོད་ཚུགས་པ་ཅིན་ལོངས་སྤྱོད་ནི་མས། དེ་མེན་ཏེ་དེ་སྦེ་ར་ཏེ་ང་བཅས་ར་གི་མེདཔ་ཤོར་ཏེ་གིས་སྦེ་དེ་སྦེ་ར་ལུས་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་ད་གི་ང་བཅས་ཀྱི་གོ་སྐབས་ཅིག་ག་ཅི་འདུག་ཟེར་བ་ཅིན་ད་འདི་ཚོང་འབྲེལ་གྱི་དོན་ལས་ལག་ལེན་འབད་ཐུབ་པའི་གི་ཏེ་གོ་སྐབས་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་འཆར་གཞི་13་ནང་ལུ་ཡང་ཏེ་དམིགས་གཏད་ཅིག་ང་བཅས་ཀྱི་གཙོ་རིམ་ཅིག་ང་བཅས་ར་གི་ཀོ་མར་ཤལ་ཕར་མིང་ཟེར་ཚོང་འབྲེལ་གྱི་དོན་ལས་ཕྱག་ལཱ་གནང་ནི་གི་ང་བཅས་དམིགས་གཏད་བསྐྱེད་དོ་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་ང་བཅས་ར་གི་ཐོན་སྐྱེད་འདི་ཚུ་ཡང་དག་པ་ཅིག་ང་བཅས་ཀྱིས་ངོས་འཛིན་འབད་དེ་ཡོད་ལགས། འབད་བ་ཅིན་ང་བཅས་ར་གི་ད་གཙོ་རིམ་གྱི་ད་ང་བཅས་ར་གི་ལོ་ཐོག་འདི་ཚུ་འབད་བ་ཅིན་རས་མས། དེ་ལས་གེ་ཛ་དེ་བཟུམ་སྦེ་ཀ་དང་དེ་བཟུམ་སྦེ་ང་བཅས་ར་གི་ད་ཚོད་བསྲེ་གི་རིགས་སྣ་འདི་ཚུ་ད་ཚོད་བསྲེ་ཡང་ད་རིན་གོང་ཆེ་བའི་གི་ཚོད་བསྲེ་འབད་བ་ཅིན་ང་བཅས་ཀྱི་ད་མེ་ཏོག་གི་ཧོན་ཚོད་བསྲེ་ཨིན་པས་ལགས། བྲོ་ཀོ་ལི་འདྲཝ་ལོ་དེ་བཟུམ་སྦེ་ཉ་ཁ་ཅུ་འདི་ཚུ་དེ་ལས་ཤ་མུ་འདི་ཚུ་ང་བཅས་ཀྱི་རིན་གོང་ཡང་སྦོམ་སྦེ་ཐོབ་པའི་གི་ཏེ་ང་བཅས་ཀྱི་ལོ་ཐོག་ཏེ་སོ་ནམ་གྱི་ཐོན་སྐྱེད་འདི་ཚུ་ཨིན་པས་ལགས། འདི་ཚུ་ང་བཅས་ཀྱིས་དམིགས་གཏད་བསྐྱེད་དེ་གིས་སྦེ་ད་ལས་རིམ་འདི་ཚུ་སྒྲིག་སྟེ་ཡོད་ཟེར་ད་ཨ་ནི་ཅིག་ཞུ་གེ། བཀའ་དྲིན་ཆེ་ལགས། ད་ཨ་ནི་ཧེ་མ་དང་ཕྱད་པ་ཅིན་ད་རེས་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་སོ་ནམ་ཚོང་འབྲེལ་གུ་གཙོ་བོ་བཟུང་ནི་སྦེ་མི་རྗེ་གིས་འདི་གསུངམ་ཨིན་པས་ཟེར། ད་འཆར་གཞི་13་པའི་ནང་ལུ་ཡོད་ཟེརཝ་ད་ལུ་མི་སེར་གྱིས་མཁྱེན་དགོཔ་འདི་དེ་གི་འཆར་གཞི་དང་ལས་རིམ་ཅིག་ག་དེ་སྦེ་ར་ཚུད་དེ་ཡོད་ག་ཟེར་མི་ཅིག་མཁྱེན་དགོ་ནི་མས་པ་ལགས། ཨ་ནི་འབདཝ་ད་སོ་ནམ་ཚོང་འབྲེལ་གྱི་ལུ་རྒྱ་སྐྱེད་དང་གོང་འཕེལ་བཏང་ནི་གི་དོན་ལུ་འཆར་གཞི་དང་གཙོ་རིམ་ཅིག་ག་དེ་སྦེ་སྒྲིག་དོ་ག་ཟེར། ལགས་ལགས། ད་ཅི་མ་པ་ད་ཅི་གི་དྲི་བ་གི་ལན་སྦེ་ཞུ་རུང་ཏིག་ཏིག་བཏང་ནུག། ཨིན་རུང་ར་ད་ལྟོ་གོ་སྐབས་ལེན་སྦེ་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོངས་བསྡོམས་ཀྱི་ང་བཅས་ཀྱིས་ད་ལྟོ་རྩིས་ཅིག་བཏོན་བལྟ་སྦེ་འབདཝ་ད་ལུ་ང་བཅས་ར་སོ་ནམ་གྱི་ལཱ་འབད་སྡོད་མི་གི་གུང་གྲངས་འབད་བ་ཅིན་སྟོང་ཕྲག་69་དེ་ཅིག་ལགས། ཨིང་སྐད་ནང་འབད་བ་ཅིན་ཕར་མིང་ཧའུས་ཧོལཌ་ཟེར་ཨིན་པས་ལགས། ཨ་ནི་ཅིག་སྟོང་ཕྲག་69་དེ་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་ནང་ལས་ང་བཅས་ཀྱིས་ཚོང་འབྲེལ་གྱི་དོན་ལས་ཏེ་སོ་ནམ་གྱི་ལཱ་འབད་དེ་ཡོད་མི་འདི་བརྒྱ་ཆ་1་ལས་བརྒལ་མིན་འདུག་ལགས། ད་ཨ་ནི་འབདཝ་ད་བརྒྱ་ཆ་99་འདི་ང་བཅས་ཀྱིས་ད་རང་གིས་རང་ལངམ་ཅིག་གིས་ཏེ་འཚོ་སྐྱོང་འཐབ་ནི་གི་དོན་ལས་ཏེ་ཕྱག་ལཱ་གནངམ་ཨིན་པས་ལགས། ད་ད་རེས་ང་བཅས་ར་གི་ཁ་ཐུག་ལས་ད་དམིགས་བསལ་གྱི་ལས་རིམ་འདི་ཚུ་གོ་སྐབས་འདི་ཚུ་ག་དེ་སྦེ་ཡོད་ཟེར་བ་ཅིན་ ཚོང་འབྲེལ་གྱི་དོན་ལས་ད་ང་བཅས་ར་ད་ལཱ་འབད་ནི་གི་དོན་ལུ་གཅིག་འདི་ང་བཅས་ར་གི་སྡེ་ཚན་སྦེ་བཟོ་སྟེ་གི་སྦེ་ཏེ་སྤྱི་རུབ་སྦེ་ཁོང་ར་ཕྱག་ལཱ་གནང་ནི་གི་དེ་བཟུམ་སྦེ་ང་བཅས་ར་གི་ཕྱི་ཁ་གི་རོགས་ཕྱིའི་མ་རྩ་གཞི་བཙུགས་ཀྱི་ཐོག་ལས་ཚོང་འབྲེལ་གྱི་དོན་ལས་ཏེ་ཕྱག་ལཱ་གནང་ནི་གི་ད་རེས་མ་པ་དག་པ་རོགས་སྦེ་འགོ་བཙུགས་མི་གི་ཏེ་འགོ་བཙུགས་ཏེ་ཡོད་ལགས། ད་ཨ་ནི་འབདཝ་ད་ཏེ་ང་བཅས་ཀྱི་ཁ་ཐུག་ལས་འདི་ཚུ་ལུ་ཡང་ཏེ་དམིགས་གཏད་བསྐྱེད་དེ་གི་སྦེ་ང་བཅས་ཀྱིས་ཏེ་རྒྱབ་སྐྱོར་འདི་ཚུ་ཕུལ་ནི་གི་ད་དམིགས་བསལ་གྱིས་ང་བཅས་ཀྱི་འཆར་གཞི་13ནང་གཟིགསཔ་འདྲཝ་ཅིག་འབད་བ་ཅིན་དོན་ཚན་ད་རེས་ཀྱི་ནང་ལུ་ཏེ་མ་པ་གཙོ་རིམ་གྱི་ལས་འགུལ་ལས་རིམ་བཟུམ་ཅིག་ཨིན་པས་ལགས། ད་ཨིང་སྐད་ནང་འབད་བ་ཅིན་ང་བཅས་ཀྱི་པྲོ་ཇེཀཊ་ཟེར་ཡོད་ལགས། ད་འཆར་གཞི་13ནང་ལུ་པྲོ་ཇེཀཊ་ལྔ་སྦེ་ཡོད་ལགས། ད་གཅིག་འདི་ང་བཅས་ཚོང་འབྲེལ་གྱི་དོན་ལས་ཕྱག་ལཱ་གནང་ནི། དེ་ལས་གཅིག་འདི་ང་བཅས་ར་གི་ད་འཕྲོ་མཐུད་དེ་གི་སྦེ་ར་ང་བཅས་ར་གི་སབ་སིས་ཊེནསི་ཕར་མིང་རང་གིས་རང་ལངམ་སྦེ་འབད་མི་ལུ་རྒྱབ་སྐྱོར་ཕུལ་ནི་གི་ང་བཅས་ར་གི་གྲོང་གསེབ་ནང་བཞུགས་མི་འདི་ཚུ་ལུ། དེ་ལས་གཅིག་འདི་བརྩི་མཐོང་རིན་གོང་ཆེ་བའི་གི་ང་བཅས་ཀྱི་ལོ་ཐོག་འདི་ཚུ་ཏེ་འཚོ་སྐྱོང་འཐབ་ནི་གི་དོན་ལུ་དེ་གུ་ང་བཅས་རྒྱབ་སྐྱོར་ཕུལ་ཏེ་གི་སྦེ་ཏེ་ཕྱིར་ཚོང་འཐབ་ནི་གི་རྒྱབ་སྐྱོར་ཕུལ་ནི། དེ་བཟུམ་སྦེ་ང་བཅས་ར་གཅིག་འདི་ང་བཅས་ར་སོ་ནམ་ལྷན་ཁག་གི་འོག་ལུ་ད་ཉམས་སྲུང་གི་ཏེ་ལཱ་འབད་མི་ཏེ་ང་བཅས་ར་གི་ད་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་ཟེར་ཡོད་ལགས། ད་ཁོང་གི་ཁ་ཐུག་ལས་ད་རེས་ང་བཅས་ར་གི་རང་བཞིན་གནས་སྟངས་ལས་བརྟེན་ཏེ་གི་སྦེ་ཏེ་ཐོན་སྐྱེད་ལས་བརྟེན་ཏེ་གི་སྦེ་ཏེ་འོང་འབབ་འདི་ཚུ་ག་དེ་སྦེ་བཟོ་ན་ཉམས་སྲུང་ག་དེ་སྦེ་འབད་ན་འདི་ཚུ་གུ་གཙོ་བོ་བཏོན་མཇུག་མཇུག་གི་ང་བཅས་ཀྱི་གཞུང་སྐྱོང་ལེགས་ལྡན་དང་འདི་ཚུ་གུ་རྒྱབ་སྐྱོར་འབད་དེ་གི་སྦེ་ཏེ་འདི་ཚུ་ང་བཅས་ཀྱི་གཙོ་རིམ་སྒྲིག་དོ་ཟེར་ཞུ་ནི་ལགས། ད་སོ་ནམ་ཚོང་འབྲེལ་འདི་གོང་འཕེལ་གཏང་དགོ་པས་ཟེརཝ་ད་ལུ་ཏེ་སོ་ནམ་གྱི་ལཱ་འདི་རྒྱ་སྦོམ་སྦེ་འབད་དགོ་པས་ལགས། རྒྱ་སྦོམ་སྦེ་འབད་དགོ་པ་ཅིན་ཡང་ཅིན་མཉམ་ལས་ཚོགས་སྡེ་བཟོ་སྟེ་གི་སྦེ་འབད་དགོ་པས། ཅིག་མི་རྗེ་གིས་གསུང་དོ་བཟུམ་སྦེ་སྤྱི་རུབ་ཀྱི་ཞིང་ལཱ་སྦེ་འབད་དགོ་པས་ཟེར། ཨ་ནི་འབདཝ་ད་མཉམ་ལས་ཚོགས་སྡེ་དང་སྤྱི་རུབ་ཀྱི་ཞིང་ལཱ་གི་བར་ན་མགུ་འཐོམ་པའི་གི་གཞི་ཅིག་འདུག་ཟེར། ཅིག་ཨ་ནི་གི་དོགས་སེལ་ཅིག་གནང་ན་ཁྱད་པར་ཅིག་ག་ཅི་ཡོད་ག། ཅིག་འདི་འདི་ཚུ་ལུ་ཏེ་གཙོ་རིམ་བཟུང་སྟེ་གི་སྦེ་སོ་ནམ་ཚོང་འབྲེལ་གྱི་ཕྱག་ལཱ་གནང་ནི་ཟེརཝ་ད་ལུ་རྒྱབ་སྐྱོར་ཅིག་དམིགས་བསལ་གྱི་རྒྱབ་སྐྱོར་རེ་དགོ་ནི་མས་པ་ལགས། ཏེ་དམིགས་ཡུལ་འགྲུབ་དགོ་པས་ཟེར། ཨ་ནི་འབདཝ་ད་དམིགས་བསལ་གྱི་རྒྱབ་སྐྱོར་རེ་ག་ཅི་གནང་འོང་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་ནཱ་ད་ལྟོ་ནཱ་གི་དྲི་བ་གི་གཙོ་བོ་ར་ང་བཅས་ར་ད་མཉམ་ལས་ཚོགས་སྡེ་དང་དེ་ལས་སྤྱི་རུབ་ཀྱི་ཞིང་ལཱ་གི་བར་ན་གི་ཁྱད་པར་འདི་ཨིན་པས་ལགས། ད་མཉམ་ལས་ཚོགས་སྡེ་ཟེར་མི་འདི་ང་བཅས་ར་ད་ཧེ་མ་ར་ང་བཅས་ར་མི་སེར་སོ་ནམ་པ་རང་རང་སོ་སོ་སྦེ་ལཱ་འབད་བ་ཅིན་རང་རང་སོ་སོ་གི་ཨིན་པས། དེ་འབདཝ་ད་གཅིག་ཁར་སྦེ་ཁོང་བསྡོམས་པའི་སྒང་ལས་ང་བཅས་ར་གི་ད་སོ་ནམ་གྱི་སྡེ་ཚན་ཟེར་ང་བཅས་ཀྱི་ད་ད་རེས་ཀྱི་ང་བཅས་ཀྱི་ད་ལམ་ལུགས་དང་འཁྲིལ་སྒྲིག་གཞི་དང་འཁྲིལཝ་ད་ལུ་སོ་ནམ་སྡེ་ཚན་ཅིག་ཏེ་ང་བཅས་ཀྱིས་ངོས་འཛིན་འབད་ནི་གི་དོན་ལས་ཉུང་མཐའ་ང་བཅས་ར་མི་སེར་སོ་ནམ་པ་གསུམ་དགོ་པས་ལགས། ད་དེ་ལས་མཉམ་ལས་ཚོགས་སྡེ་ཟེར་བའི་སྒང་ལས་ཉུང་མཐའ་ང་བཅས་ར་མི་སེར་གུང་པ་15དེ་ཅིག་དགོ་པས་ལགས། ད་ཨ་ནི་གི་འདི་མཉམ་ལས་ཟེར་མཉམ་ལས་ཚོགས་སྡེ་ཟེར་ལགས། ད་སྤྱི་རུབ་ཀྱི་ཐད་ཁར་ལྷོདཔ་ད་ལུ་ད་རེས་ང་བཅས་ར་གི་ད་གཞུང་ད་རེས་གཞུང་གི་ཁ་ཐུག་ལས་ང་བཅས་ར་ད་བསྐུལ་བསྒྲགས་ཀྱི་སྐབས་ལུ་ཁས་བླངས་འབད་དོ་བཟུམ་སྦེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ཚུད་དོ་བཟུམ་སྦེ་ད་སྤྱི་རུབ་སྦེ་ང་བཅས་ར་གི་དམིགས་གཏད་འདི་གཙོ་བོ་ར་ང་བཅས་ར་ན་གཞོན་འདི་ཚུ་མཉམ་རུབ་ཀྱི་ཐོག་ལས་ཁོང་ར་གཅིག་ཁར་སྦེ་བསྡོམས་ཞིནམ་ལས་ཁ་བསྡོམས་ཞིནམ་ལས་འདི་ནང་ལུ་ཏེ་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་ཁོང་ལུ་ག་དེ་དྲག་དྲག་ཕུལ་ཚུགས་ཚུགས་ཕུལ་སྦེ་ཏེ་ཁོང་ལུ་ཁོང་གི་སྡེ་ཚན་བཟོ་སྟེ་གི་སྦེ་ཏེ་ཞིང་ལཱ་འབད་མི་འདི་ལུ་ང་བཅས་ར་ཁ་ཐུག་ལས་ཏེ་སྤྱི་རུབ་ཀྱི་ཏེ་འདི་ནང་ལུ་ཏེ་ཞིང་ལཱ་ཟེར་དེ་སྦེ་ཏེ་འདི་ཁྱད་པར་འདི་གཉིས་ཀྱི་ཁྱད་པར་དེ་སྦེ་ཨིན་ལགས། ད་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ཡང་ང་བཅས་གཞུང་གི་ཁ་ཐུག་ལས་ལྷན་ཁག་ཁ་ཐུག་ལས་རྒྱབ་སྐྱོར་ཏེ་མཉམ་ལས་ཚོགས་སྡེ་དང་དེ་ལས་ང་བཅས་ར་གི་སོ་ནམ་པ་འདི་ཚུ་ལུ་རྒྱབ་སྐྱོར་གནང་དང་གནང་བཞིན་པ་ཡོད་ལགས། དམིགས་བསལ་གྱིས་མཉམ་ལས་ཚོགས་སྡེ་དང་ན་གཞོན་གྱི་སྡེ་ཚན་དེ་ལས་ད་རེས་ཀྱི་སྤྱི་རུབ་ཀྱི་ད་ང་བཅས་ཞིང་ལཱ་གི་དོན་ལས་དམིགས་བསལ་གྱིས་ང་བཅས་ར་ཁ་ཐུག་ལས་རྒྱབ་སྐྱོར་འབད་ཚུགསཔ་འདི་དང་ང་བཅས་ར་གི་ད་ས་གཞི་དང་གཞུང་གི་ཁ་ཐུག་ལས་ཏེ་གླར་སྤྱོད་འབད་ནི་གི་གོ་སྐབས་ང་བཅས་ཀྱིས་ཕུལ་ཚུགས་པའི་གི་ཏེ་འདི་ནང་ལུ་རྒྱབ་སྐྱོར་ཕུལ་ཚུགས་འོང་ལགས། ཏེ་གཉིས་པ་ཟེརཝ་ད་ལུ་འདི་ནང་ལུ་ས་གཞི་འདི་ཚུ་ད་གསརཔ་སྦེ་ང་བཅས་རང་གླར་སྤྱོད་ཁ་ལས་ལེན་པའི་སྒང་ལས་དེའི་ས་གཞི་འཛིན་སྐྱོང་གི་དེ་ལས་ཏེ་ཨིང་སྐད་ནང་འབད་བ་ཅིན་ལེནཌ་ཌི་ཝེ་ལོབ་མེནཊ་ཟེར་ས་བདེ་ཏོག་ཏོ་སྦེ་བཟོ་ནི་ལཱ་འབད་བཏུབ་སྦེ་བཟོ་ནི་གི་ད་རྒྱབ་སྐྱོར་ཕུལ་ཚུགས་ལགས། དེ་བཟུམ་སྦེ་ང་བཅས་ར་གཞུང་གི་ཁ་ཐུག་ལས་ཁྱད་རིག་གི་ཏེ་ཉམས་མྱོང་གི་ཁ་ཐུག་ལས་ཡོན་ཏན་གྱི་ཁ་ཐུག་ལས་ཏེ་སྦྱོང་བརྡར་འདི་ཚུ་སྤྲོད་དེ་གི་སྦེ་ཏེ་རྒྱབ་སྐྱོར་འབད་ཚུགས་ཟེར་ཞུ་ནི་ལགས། འདི་ཚུ་ལཱ་འགོ་སྒྲིག་སྟེ་ཡོད་ལགས། ད་འདི་དང་ཅོག་ར་འཐདཔ་སྦེ་ད་ང་བཅས་ར་རུ་ན་གཞོན་འདི་ཚུ་གི་སྡེ་ཚན་སྦེ་སྤྱི་རུབ་ཀྱི་ད་ལས་འགུལ་ཅིག་གཞི་བཙུགས་སྦེ་འབདཝ་ད་ལུ་འདི་ནང་ལུ་མཐུན་རྐྱེན་དཔེ་འབད་བ་ཅིན་ཞིང་ཆུ་གི་དེ་འབད་བ་ཅིན་དེ་བཟུམ་སྦེ་ང་བཅས་ར་ད་རེས་ཀྱི་དམིགས་གཏད་སྤྱི་རུབ་ཀྱི་ནང་ལུ་འདི་གཙོ་བོ་ར་ང་བཅས་ར་གི་དེང་སང་གི་འཕྲུལ་ཆས་འདི་ཚུ་ག་ར་ལག་ལེན་འཐབ་བཏུབ་སྦེ་ཏེ་བཟོ་ཚུགས་པའི་གི་རེ་བ་དང་དམིགས་གཏད་བསྐྱེད་དེ་གི་སྦེ་ད་ཨིང་སྐད་ནང་འབད་བ་ཅིན་ཨིན་ཕ་ར་སི་ཊག་ཅར་ལགས། ད་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་ཕུལ་ཚུགས་པའི་གི་རེ་བ་དང་གཅིག་ཁར་ལུ་མཇུག་མཇུག་ཁོང་ར་གི་ལཱ་འབད་མཐུན་རྐྱེན་འདི་ཚུ་ག་ར་བཏོན་ཚུགས་པའི་སྒང་ལས་ཏེ་དེ་ལས་ཚོང་འབྲེལ་འཐབ་དགོ་པས་ལགས། ད་ཚོང་འབྲེལ་གྱི་ནང་ལུ་ཡང་ང་བཅས་ཁ་ཐུག་ལས་རྒྱབ་སྐྱོར་འདི་ཚུ་འབད་ཚུགས་པའི་གི་རེ་བ་འདི་ཚུ་ང་བཅས་ཀྱིས་དམིགས་བསལ་གྱིས་སྦེ་ཏེ་མཉམ་ལས་དང་དེ་ལས་ང་བཅས་ར་གི་ད་སྤྱི་རུབ་ཀྱི་ཞིང་ལཱ་འབད་མི་འདི་ཚུ་ལུ་ཕུལ་ནི་གི་ཡོད་ལགས། ལགས་བཀའ་དྲིན་ཆེ་ལགས། དེ་གུ་འཕྲོ་ནེམ་འདི་གིས་སྦེ་ར་ཅིག་ཞུ་དགོ་ནི་མས་ཟེར་ལགས། གཞུང་གཉིས་པའི་གི་སྐབས་ལུ་སོ་ནམ་འཕྲུལ་ཆས་ལག་ལེན་འཐབ་ནི་གི་ཐད་ཁར་ཡོདཔ་ད་འཕྲུལ་གླང་གནང་ཡི་པ་ལགས། ལགས། འཕྲུལ་གླང་འདི་སྟོང་པ་སྦེ་ཁ་པར་ཧྲིལ་བུ་གནང་སྟེ་གི་སྦེ་འབད་རུང་འཛིན་སྐྱོང་ནང་ལུ་སྟབས་མ་བདེཝ་ཐོན་ཐོན་པའི་གི་གནས་ཚུལ་དང་ལོ་རྒྱུས་ལེ་ཤ་ཡོད་ལགས། ཨ་ནི་འབདཝ་ད་ད་རེས་ཀྱི་ཐད་ཁར་ལུ་ཏེ་རྒྱབ་སྐྱོར་གྱི་རིམ་པ་ལེ་ཤ་འདུག། ཨིན་རུང་ཡང་འཕྲུལ་ཆས་གུ་གཞི་ནོམ་འདི་གིས་སྦེ་ཞུ་དགོ་པས། ད་རེས་ཀྱི་ཁས་བླངས་ནང་ཡང་ཡོད། འབདཝ་ད་ལུ་འཕྲུལ་ཆས་པ་ཝར་ཊི་ལར་འདི་གནང་ནི་ཨིན་པ་ཅིན་ཡང་ཅིན་སྐྱེད་མེད་པའི་གི་སྐྱིན་འགྲུལ་བྱིན་ཏེ་གི་སྦེ་ཡང་ཅིན་བརྒྱ་ཆ་50་50་ཡང་ཅིན་བརྒྱ་ཆ་50་དང་70་སྦེ་གཞི་བཞག་སྟེ་གི་སྦེ་མི་ཚུ་ལུ་སྤྲོད་ཚུགས་པ་ཅིན་ཟེར། དེ་སྦེ་སྤྲོད་ནི་ཨིན་ན་ད་ཡང་ཅིན་ཧེ་མ་བཟུམ་སྦེ་ར་སྟོང་པ་སྦེ་ཁ་པར་ཧྲིལ་བུ་སྦེ་གནང་ནི་ཨིན་ན་ཅིག། ལགས། ལགས། ད་ལྟོ་ནཱ་གིས་ཞུ་དོ་བཟུམ་སྦེ་ར་དེ་སྒང་ང་བཅས་ར་གཞུང་གཉིས་པའི་གི་སྐབས་ལུ་ད་དམིགས་གཏད་འདི་གནམ་མེད་ས་མེད་ལེགས་ཤོམ་སྦེ་བསྐྱེད་དེ་གི་སྦེ་ང་བཅས་ར་མི་སེར་སོ་ནམ་པ་ལུ་ཕན་ཐོགས་ནི་ཅིག་ཡོད་པ་ཅིན་ཟེར་གཞུང་གི་ཁ་ཐུག་ལས་གནམ་མེད་ས་མེད་ཏེ་རྒྱབ་སྐྱོར་སྦོམ་སྦེ་གནང་ནུག་ཟེར་ཞུ་ནི་ལགས། ཨིནམ་ད་ལུ་འདི་ནང་ལུ་དུམ་གྲ་ཅིག་ནཱ་གིས་ཞུ་དོ་བཟུམ་སྦེ་སྟབས་བདེཝ་མ་བདེཝ་ཐོན་ཐོནམ་ཨིན་པས། ཏེ་འདི་གིས་མ་ཚད་ཤུལ་མ་ང་བཅས་ར་ལེགས་ཤོམ་སྦེ་ཏེ་གཞུང་ལུ་ཡོད་མི་གི་ཏེ་ཐོན་སྐྱེད་འདི་རི་སོར་སེསི་སྨོ་ལགས། ཨིང་སྐད་ནང་འབད་བ་ཅིན་ད་གཞུང་ལུ་ཡོད་མི་གི་ད་ཐོན་སྐྱེད་འདི་དུམ་གྲ་ཅིག་ལས་ཀྱི་ཡོད་མི་འདི་ཏེ་ལེགས་ཤོམ་སྦེ་ལག་ལེན་འཐབ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་ང་བཅས་ར་སོ་ནམ་འཕྲུལ་ཆས་ལས་འཛིན་འགོ་བཙུགས་ཏེ་གི་སྦེ་ཏེ་འཛིན་སྐྱོང་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ནཱ་ལས་ཕར་ད་གི་ད་རེས་ང་བཅས་ར་གི་དམིགས་བསལ་གྱི་ད་ཁས་བླངས་གསལ་བསྒྲགས་ནང་ལུ་ཚུད་དོ་བཟུམ་སྦེ་ང་བཅས་ར་ད་འཕྲུལ་གླང་པ་ཝར་ཊི་ལར་འདྲཝ་ཉོ་ནི་ཨིན་པ་ཅིན་གཞུང་གི་ཁ་ཐུག་ལས་ང་བཅས་ར་སྐྱིན་འགྲུལ་ཏེ་སྐྱེད་མར་ཕབ་དང་དེ་ལས་ལ་ལུ་ཅིག་ང་བཅས་ཀྱིས་སྐྱེད་མེདཔ་སྦེ་སྤྲོད་ནི་ཟེར་མི་འདི་ང་བཅས་ཁས་བླངས་འབད་དེ་ཡོད་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ལྟོ་ལཱ་འདི་ཚུ་འབད་བའི་སྒང་ཡོད་ཟེར་ཞུ་ནི་ལགས། མདང་ཞག་ང་ར་སྤྱི་ཚོགས་ནང་ལུ་ང་བཅས་ར་གི་འཐུས་མི་དག་ཅིག་གིས་ཏེ་དྲི་བ་བཀོད་གནང་དོ་བཟུམ་སྦེ་འདི་ནང་ལུ་ཡང་ལན་དེ་སྦེ་ར་ཞུ་ཡི་ལགས། ཏེ་ད་རེས་ནཱ་ལུ་ཡང་དེ་སྦེ་ར་ཞུ་གེ་ལགས། ང་བཅས་ཁ་ཐུག་ལས་འདི་ཁས་བླངས་འབད་ཨིན་ནི་འདི་གིས་ང་བཅས་ཀྱིས་ད་རེས་གོ་སྐབས་ཅིག་ག་ཅི་འཚོལ་དོ་ཟེར་བ་ཅིན་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ཁོ་ར་གི་ཁ་ཐུག་ལས་ཡང་ལས་ཡང་དུ་བཀའ་གནང་སྟེ་གི་སྦེ་ད་ལྟོ་ང་བཅས་གོ་སྐབས་ཅིག་ཏེ་རོགས་ཇ་པཱན་གཞུང་དང་གཅིག་ཁར་ལུ་ཏེ་ཕྱག་ལཱ་གནང་སྟེ་གི་སྦེ་སྐྱིན་འགྲུལ་ཅིག་ལེན་ཏེ་གི་སྦེ་དེ་སྐྱེད་མེདཔ་སྦེ་སྤྲོད་ཚུགས་པའི་གི་ཏེ་དམིགས་ང་བཅས་ཀྱི་རེ་བ་འདི་ཚུ་བསྐྱེད་དེ་གི་སྦེ་ཕྱག་ལཱ་འདི་ཚུ་འོས་འབབ་འདི་ཚུ་ཏེ་བལྟ་སྟེ་གི་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ད་ལྟོ་གསུངས་ནི་ལགས། གསུངས་ནི། ད་ཅི་འདི་ད་ཅི་མི་རྗེ་གིས་གསུངས་ཏེ་སོ་ནམ་ས་གཞི་མངམ་ར་བཟའ་སྤྱོད་འབད་མ་ཚུགས་པར་ལུས་མི་ཅིག་འདི་ཤིང་ཆུ་མ་ལང་པའི་གི་སྟབས་མ་བདེཝ་ཨིན་པས་ཟེར། མི་སེར་སོ་ནམ་པ་ཚུ་ལས་ལོ་རྒྱུས་ཅིག་ནམ་ར་ཉན་ད་རུང་ང་བཅས་ལུ་ཡང་འདི་ར་ཤེསཔ་མས་ཟེར། ཨ་ནི་འབདཝ་ད་འཆར་གཞི་13པའི་ནང་ལུ་མ་པ་ལས་འགུལ་ལེ་ཤ་འདུག་ལགས། ཨིན་རུང་ཡང་ཤིང་ཆུ་གི་ལས་འགུལ་འདི་ད་རེས་འགོ་བཙུགསཔ་མེན་ལགས། ཧེ་མ་ལས་བཙུགས་ཏེ་གི་སྦེ་འབད་རུང་ཡང་ད་རེས་སྟབས་མ་བདེཝ་ཡོད་ཟེར། ད་རེས་འདི་དམིགས་གཏད་སྦོམ་འདུག། དཀའ་ངལ་འདི་སེལ་ར་སེལ་དགོ་པས་ཟེར། ཨ་ནི་འབདཝ་ད་ཤིང་ཆུའི་དཀའ་ངལ་སེལ་ནི་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ཏེ་མདང་ཞག་ང་བཅས་ར་སྤྱི་ཚོགས་ཀྱི་ཏེ་གི་ནང་ལུ་ཡང་ང་བཅས་ར་འཐུས་མི་དག་ཅིག་གིས་དྲི་བ་བཀོད་གནང་དེ་ལགས། ཏེ་ད་རེས་ལོག་སྟེ་ཁ་གསལ་སྦེ་ཏེ་ང་བཅས་ར་དྲན་གསོ་སྦེ་ཞུ་ནི་གི་གོ་སྐབས་ཨིན་པས་ཟེར་ཞུ་ནི། ད་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ད་རེས་ས་བཟའ་སྤྱོད་མ་འབད་བར་ཏེ་ལུས་དགོ་མི་གི་རྒྱུ་མཚན་ཅིག་འདི་ཞིང་ཆུ་མེདཔ་ལས་བརྟེན་ཏེ་གིས་ཨིན་པས་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཞིང་ཆུ་ཡོངས་བསྡོམས་ཀྱིས་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་འཆར་གཞི་13ནང་ལུ་ཧ་ལམ་ད་ལས་རིམ་700དེ་ཅིག་ཏེ་ང་བཅས་ཀྱིས་གཞི་བཙུགས་འབད་དེ་གིས་སྦེ་བསྟར་སྤྱོད་འབད་ནི་གི་དམིགས་གཏད་བསྐྱེད་དོ་ལགས། དེ་གི་ཁེ་ཕན་འདི་ང་བཅས་ར་གི་ད་ཞིང་ཆུ་གི་རིང་ཐུང་གི་ཚད་འབད་བ་ཅིན་ང་བཅས་ར་2400ལྷགཔ་ཅིག་ཀི་ལོ་མི་ཊར་ཨ་ནེམ་ཅིག་ང་བཅས་ཀྱིས་ཞིང་ཆུ་བཏོན་ཚུགས་པའི་གི་རེ་བ་བསྐྱེད་དོ། དེ་གིས་ང་བཅས་ར་ས་གཞི་འབད་བ་ཅིན་ཧ་ལམ་ཨེ་ཀར་51,000ལྷགཔ་ཅིག་ཏེ་དེ་གི་ཁེ་ཕན་འབྱུང་ཚུགས་པའི་གི་རེ་བ་བསྐྱེད་པའི་གི་ཁར་ལུ་ཏེ་མི་སེར་ང་བཅས་ར་གུང་པ་འབད་བ་ཅིན་ཧ་ལམ་30150དེ་ཅིག་ལུ་ཕན་ཐོགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་བགོ་བཀྲམ་ཡང་འབོར་ཆེ་ཏོག་ཏོ་འབད་དེ་གིས་སྦེ་ཧ་ལམ་ཐེར་འབུམ་ལྔ་དང་ཚེག་གཅིག་དེ་ཅིག་ང་བཅས་ཀྱིས་མ་དངུལ་བགོ་བཀྲམ་འབད་དེ་ཡོད་ལགས། ད་འདི་ཚུ་ད་རྒྱལ་ཡོངས་ཀྱི་ནང་ལུ་ང་བཅས་ཀྱིས་ད་ལས་རིམ་འབད་བ་ཅིན་700ཟེར་ང་གིས་ཞུ་ཡི་ལགས། ད་འདི་ནང་ལུ་ད་བསྟར་སྤྱོད་འབད་བའི་གི་ནམ་དུས་ལུ་དག་པ་ཅིག་ང་བཅས་ར་ནཱ་གཞུང་ལྟེ་བ་གི་ཁ་ཐུག་ལས་འབད་འོང་ལགས། ཏེ་དག་པ་ཅིག་ང་བཅས་ར་ས་གནས་གཞུང་གི་ཁ་ཐུག་ལས་ཏེ་བསྟར་སྤྱོད་འབད་འོང་ཟེར་ཞུ་ནི་ལགས། ད་གཞུང་ལྟེ་བ་གིས་འབད་མི་འདི་ཡོངས་བསྡོམས་ཀྱི་ཧ་ལམ་ལས་རིམ་26དེ་ཅིག་ལགས། འདི་གི་ཁེ་ཕན་འདི་ང་བཅས་ར་གི་ད་ཧ་ལམ་ད་ས་གཞི་གི་རྒྱ་ཚད་ལས་འབད་བ་ཅིན་48000དེ་ཅིག་ཏེ་འདི་ནང་ལུ་ཁྱབ་ཚུགས་པའི་གི་རེ་བ་བསྐྱེད་དོ། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ཏེ་ས་ཡ་900ལྷགཔ་ཅིག་ང་བཅས་ཀྱིས་བཞག་སྟེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ར་ནཱ་མར་ས་གནས་གཞུང་གི་རྫོང་ཁག་21གི་ཏེ་ས་གནས་གཞུང་གི་ནང་ཐད་ཁར་ལྷོདཔ་ད་ལུ་ཁོང་གི་ལས་རིམ་འདི་ད་ཨི་རི་གེ་ཤཱན་གྱི་སི་ཀིམསི་ཟེར་ཨིན་པས་ལགས། ད་ཞིང་ཆུ་གི་ལས་རིམ་འདི་ཧ་ལམ་656དེ་ཅིག་ཁོང་གིས་ཏེ་བསྟར་སྤྱོད་འབད་འོང་ཟེར་ཞུ་ནི་ལགས། འཆར་གཞི་13ནང་ལུ། ད་འདི་གི་ཁེ་ཕན་འདི་ང་བཅས་ར་གི་ད་ས་གཞི་གི་ཁྱབ་ཚད་འབད་བ་ཅིན་41000ལྷགཔ་ཅིག་ཁྱབ་ཚུགས་པའི་གི་རེ་བ་བསྐྱེདཔ་ཨིན་ལགས། ད་དེ་ལས་ང་བཅས་ར་གི་ད་ཁྱིམ་གུང་གྲངས་འབད་བ་ཅིན་ཧ་ལམ་ཏེ་24000ལྷགཔ་ཅིག་ལུ་ཏེ་ཕན་ཐོགས་ཚུགས་པའི་གི་རེ་བ་བསྐྱེད་དོ་ལགས། ད་འདི་ནང་ལུ་ད་ས་གནས་གཞུང་གི་ནང་ལུ་མ་དངུལ་བགོ་བཀྲམ་ང་བཅས་ར་ཞིང་ཆུ་གི་དོན་ལས་འབད་བ་ཅིན་ཐེར་འབུམ་གསུམ་ལྷགཔ་ཅིག་ ཏེ་ང་བཅས་ཀྱིས་བགོ་བཀྲམ་འབད་དེ་ཡོད། དེ་དང་ཅོག་ར་འཐདཔ་སྦེ་ང་བཅས་ར་གིས་ད་ད་རེས་འབད་དེ་ཡོད་པའི་ལཱ་འབད་འཕྲོ་ཡོད་པའི་གི་ཨིང་སྐད་ནང་འབད་བ་ཅིན་སི་པིལ་ཨོ་ཝར་ཟེར་སླབ་མས་པ་ལགས། ཧེ་མ་འཆར་གཞི་12ནང་ལུ་ལཱ་འདི་འགོ་བཙུགས་ད་ལྟོ་མཇུག་མ་བསྡུ་བར་ཡོད་མི་གི་ལས་རིམ་བཟུམ་ཅིག་འབད་བ་ཅིན་ཧ་ལམ་18དེ་ཅིག་ཡོད་ལགས། ད་འདི་གིས་ཡང་ང་བཅས་ཀྱིས་ཧ་ལམ་ཀི་ལོ་མི་ཊར་འབད་བ་ཅིན་141དེ་ཅིག་དེ་ལས་ས་གཞི་རྒྱ་ཚད་འབད་བ་ཅིན་4700དེ་ཅིག་ཁྱབ་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་མ་དངུལ་འབད་བ་ཅིན་ཧ་ལམ་ཐེར་འབུམ་1དེ་ཅིག་ཡོད་ཟེར་ཞུ་ནི་ལགས། ད་འབོར་ཆེ་ཏོག་ཏོ་སྦེ་ཡོད་ལགས། ཡོད་ནི་དེ་ལགས། དེ་ཚུ་དཀའ་ངལ་སེལ་སེལ་ར་འདྲཝ་སྦེ་གསུངས་གནང་སྟེ་མི་ཅིག་བཀའ་དྲིན་ཆེ་ལགས། བཀའ་དྲིན་ཆེ། ཅིག་འདི་ལས་མི་མ་ལང་པའི་གི་སྟབས་མ་བདེཝ་ཨིན་ལགས། ལགས། མི་ཅིག་གིས་ད་ཅི་གསུངས་མི་སྦེ་རང་བཅོས་ནི་ལས་འབད་དེ་ད་ལྟོ་ད་ལས་ཕར་སོ་ནམ་གྱི་འཆར་གཞི་དང་གཙོ་རིམ་འདི་མང་ཤོས་ཅིག་མཉམ་ལས་དང་སྤྱི་རུབ་ཀྱི་ཞིང་ལཱ་ཚུ་གུ་འདི་དེ་ཚུ་རྒྱབ་སྦོམ་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་དཀའ་ངལ་ཅིག་ལས་མི་མ་ལང་པའི་གི་དཀའ་ངལ་ཡང་ཡོད་ལགས། ཨ་ནི་འབདཝ་ད་ལས་མི་མ་ལང་པའི་གི་དཀའ་ངལ་འདི་ཚུ་གཙོ་རིམ་སྒྲིག་སྟེ་གིས་སྦེ་དུས་འཕྲོ་ལས་སེལ་ཚུགས་པའི་གི་ཐབས་ཤེས་ཅིག་སྒྲིག་དགོ་ནི་མས་ཟེར། ལགས། དེ་ཅིག་ལགས། ང་མ་པ་ད་ཅི་དྲི་བ་དང་པའི་གི་ནང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ཅི་ང་བཅས་ར་གི་ས་གཞི་འདི་ཚུ་འཛིན་སྐྱོང་ལག་ལེན་འཐབ་མ་འཐབ་པར་དེ་སྦེ་ར་ལུས་དགོ་པའི་གི་རྒྱུ་མཚན་ཅིག་འདི་ཏེ་ང་བཅས་ར་ལས་མི་མ་ལང་པའི་གི་དཀའ་ངལ་ཨིན་ལགས། ད་འདི་ནང་ལུ་ལས་མི་མ་ལང་པའི་གི་དཀའ་ངལ་འདི་སེལ་དགོ་པ་ཅིན་ད་གཞི་ག་ཅི་ལས་བརྟེན་ཏེ་ང་བཅས་ལས་མི་མ་ལངམ་ཨིན་ན་ཨ་ནི་འདི་ཧ་གོ་དགོ་པས་ལགས། ད་འདི་ལེགས་ཤོམ་སྦེ་ང་བཅས་ཀྱིས་བརྟག་ཞིབ་ཅིག་འབད་བལྟ་བའི་སྐབས་ལུ་ད་ལས་མི་མ་ལང་དགོ་མི་འདི་དང་པ་ང་བཅས་ར་ད་སོ་ནམ་གྱི་ལཱ་ཟེར་སྒང་ལས་ཁེ་གུ་བཏོན་སྦེ་ལཱ་འབད་དགོ་པས་ལགས། ད་ཁེ་གུ་བཏོན་སྦེ་ལཱ་འབད་དགོ་མི་སྤྲོ་བ་ཡོད་མི་གནམ་མེད་ས་མེད་མིན་འདུག་ལགས། དང་པ་ཅིག་ཨིན་མས་ལགས། འདི་ཨིན་པས་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་གི་ད་སོ་ནམ་གྱི་ལཱ་ཟེར་སྒང་ལས་དུས་ཚོད་ད་གནམ་བྱཱར་གྱི་དུས་ལུ་རྐྱངམ་ཅིག་ཨིན་པས་ལགས། ད་ང་བཅས་ར་མི་ལུ་དགོཔ་འདི་ད་དུས་རྟག་བུ་ན་བུ་གི་ད་ཡུན་བརྟན་གྱི་ང་བཅས་ཀྱི་ད་ལཱ་གཡོག་གི་གོ་སྐབས་ཅིག་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་སི་ཛ་ནཱལ་ཨེམ་པོལོའི་མེནཊ་ཟེར་ཨིན་པས་ལགས། ང་བཅས་སོ་ནམ་གྱི་ལཱ་ནང་འབད་བ་ཅིན་ཨ་ནི་ཨིན་པས་ལགས། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་སོ་ནམ་གྱི་ལཱ་གི་ཐད་ཁར་ལྷོདཔ་ད་ལུ་དེ་ནང་ལུ་ཐོབ་ཐང་ཡང་ཏེ་གནམ་མེད་ས་མེད་ཅིག་ཐོབ་མི་ཚུགས་པས་ལགས། ཨ་ནི་གི་དཀའ་ངལ་ཅིག་འདུག་ལགས། དེ་ལས་བཞི་པ་ཟེརཝ་ད་ལུ་ཅིག་སོ་ནམ་གྱི་ལཱ་མེན་པར་གཞན་མི་གི་ལཱ་ནང་ལས་ཕར་འབད་བ་ཅིན་ཏེ་ཐོབ་ཐང་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད། ཏེ་འདི་ཚུ་གི་ཏེ་གོ་སྐབས་ཨིང་སྐད་ནང་འབད་བ་ཅིན་ཨོཕ་ཕཱམ་བེ་ཊར་ཨོ་པོར་ཅུ་ནི་ཊིས་འདུག་པ་ལགས། ད་ཨ་ནི་གི་ཅིག། དེ་ལས་འདི་དང་ཅོག་ར་འཐདཔ་སྦེ་ཅིག་ས་གཞི་ཏེ་ང་བཅས་ར་གི་ལས་མི་མ་ལང་མི་འདི་གྲོང་གསེབ་ནང་ལས་ཕར་ང་བཅས་སོ་ནམ་གྱི་ས་གཞི་འདི་མང་ཤོས་ར་ང་བཅས་མཐའ་ཟུར་ནང་ལས་ཕར་ཡོད་སྨོ་ལགས། ཏེ་གྲོང་གསེབ་ནང་ལས་ཕར་མི་ན་གཞོན་འདི་ཚུ་ག་ར་ཏེ་ཚུར་ང་བཅས་ར་ཁྲོམ་ཁ་ལས་ཕར་འོང་མི་ནང་ལས་ཕར་ལཱ་འབད་མི་གནམ་མེད་ས་མེད་མིན་འདུག་ལགས། ད་ཨ་ནི་འབད་ནི་འདི་གིས་འདི་ཚུ་ང་བཅས་ར་གི་དཀའ་ངལ་འདི་འདི་ཚུ་ལས་བརྟེན་ཏེ་གིས་ཨིན་པས་ལགས། ད་སེལ་ཐབས་ཀྱི་ཐད་ཁར་ལྷོདཔ་ད་ལུ་ཅིག་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་སོ་ནམ་གྱི་ལཱ་ཟེརཝ་ད་ལུ་ཁེ་ཁུ་བཏོན་སྦེ་ལཱ་འབད་དགོ་པས། ཁེ་ཁུ་བཏོན་མ་དགོ་པའི་ལཱ་འབད་ནི་གི་དོན་ལས་ཐབས་ལམ་འདི་ཅིག་འདི་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་ཕཱམ་མེ་ཀ་ནའི་ཟེ་ཤཱན་ཟེར་ཨིན་པས་ལགས། ད་ང་བཅས་ར་རྫོང་ཁ་ནང་སྐད་སྒྱུར་རྐྱབ་པ་ཅིན་ང་བཅས་ར་གི་འཕྲུལ་ཆས་ཀྱི་ཐོག་ལས་ལག་ལེན་ད་ས་གཞི་གི་ཏེ་ང་བཅས་ར་ཕར་སོ་ནམ་གྱི་ལཱ་འབད་ནི་འདི་ཨིན་པས་ལགས། དེ་དང་ཅོག་ར་འཐདཔ་སྦེ་ཅིག་འདི་སོ་ནམ་གྱི་ལཱ་འདི་ཨ་ཙི་ཅིག་སྤྲོ་བ་ཡོདཔ་སྦེ་འཇམ་ཏོང་ཏོ་སྦེ་སྟབས་བདེ་ཏོག་ཏོ་སྦེ་བཟོ་དགོ་པས་ལགས། ཏེ་ད་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབད་ས་གནམ་མེད་ས་མེད་ད་ལྟོ་མེདཔ་མས། ཨིནམ་ད་ལུ་ཕྱི་རྒྱལ་ཁབ་ལས་ཕར་གཟིགསཔ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་ད་རེས་དེང་སང་གི་འཕྲུལ་རིག་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཌོརོན་ཟེར་འདི་ཚུ་ལག་ལེན་འཐབ་རང་ཕར་རང་གི་ཏེ་ཞིང་ནང་འགྱོ་མ་དགོ་པར་ནཱ་ལས་ཆུ་ནམ་བཀག་ན་ནམ་བཏང་ན་འདི་ཚུ་ག་ར་ང་བཅས་ར་གི་འགྲུལ་འཕྲིན་མོ་བཱའིལ་གྱི་ཐོག་ལས་ལག་ལེན་འཐབ་བཏུབ་པས། འདི་ཚུ་ཡང་ང་བཅས་ནཱ་ལས་ཕར་ཡང་ཏེ་མ་པ་མོ་བཏབ་སྟེ་ཏེ་འབད་དེ་ར་ཡོད་ལགས། ཨ་ནི་ཚུ་བཟོ་དགོ་པས་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་འདི་ང་བཅས་ར་སོ་ནམ་གྱི་ལཱ་ད་ང་བཅས་ར་གི་འཕྲུལ་ཆས་ཀྱི་ཐོག་ལས་འབད་དགོ་པ་ཅིན་འདི་ནང་ལུ་ལེནཌ་ད་ས་གཞི་འདི་ཚུ་འདི་ལེགས་ཤོམ་སྦེ་བཟོ་དགོ་པས་ལགས། ད་རྒྱ་ཆེ་ཏོག་ཏོ་སྦེ། ད་དཔེ་འབད་བ་ཅིན་ང་བཅས་ར་ང་ར་གི་ཕར་འདེམས་ཁོངས་ནང་པདྨ་ཐང་བཟུམ་ཅིག་འབད་བ་ཅིན་ཨ་རི་ལེ་ཤ་ཡོད་ལགས། ཡོདཔ་ད་ལུ་ཨ་རི་ག་ར་རྒྱ་ཆུང་སུ་ཅིག་སྦེ་ཡོད་ལགས། ད་རྒྱ་ཆུང་སུ་ཅིག་ཡོད་ནི་འདི་གིས་འཕྲུལ་ཆས་འདི་ཚུ་འདི་ནང་ལུ་ལག་ལེན་འཐབ་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ལེནཌ་ཌི་ཝེ་ལོབ་མེནཊ་ཟེར་ང་བཅས་ས་གཞི་ཕར་འཛིན་སྐྱོང་འབད་ནི་གི་ཨ་ནི་གི་འདི་ཚུ་འབད་དེ་གིས་སྦེ་ཐབས་ལམ་འདི་འདི་ཅིག་འདི་འདུག་ལགས། དེ་ལས་ཅིག་མཇུག་མཇུག་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་ད་སོ་ནམ་གྱི་ད་ཕར་ཞིང་ནང་ལུ་ང་བཅས་ར་ལཱ་འབད་མི་འདི་འབོར་ཆེ་ལེ་ཤ་སྦེ་དགོ་ཏེ་ཡོདཔ་སྦེ་བཟོ་དགོ་པ་ཅིན་ད་གྲོང་གསེབ་འདི་ཡར་རྒྱས་གཏང་དགོ་པས་ལགས། ད་གྲོང་གསེབ་ཡར་རྒྱས་གཏང་ནི་ཟེརཝ་ད་ལུ་སོ་ནམ་ལྷན་ཁག་རྐྱངམ་གཅིག་གིས་འདི་འབད་མི་ཚུགས་ནི་མས་ལགས། ད་ཨ་ནི་འབདཝ་ད་ང་བཅས་ག་ར་མཉམ་རུབ་ཀྱི་ཐོག་ལས་འབད་བ་ཅིན་ད་གྲོང་གསེབ་ནང་ལས་ཕར་ང་བཅས་ར་མཐུན་རྐྱེན་ངེས་པར་དུ་མཁོ་བའི་གི་མཐུན་རྐྱེན་ད་འབད་བ་ཅིན་ཏེ་ཞིང་ལམ་ང་བཅས་ར་གི་འཁོར་ལམ་འདི་ཚུ་འབད་དེ་འབད་རུང་འདྲ། དེ་ལས་གློག་མེ་གི་མཐུན་རྐྱེན་དེ་ལས་སློབ་གྲྭ་དང་གསོ་བ་གི་ག་ར་མཐུན་རྐྱེན་འདི་ཚུ་ལེགས་ཤོམ་སྦེ་ང་བཅས་ཀྱིས་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འགྲུལ་སྐྱོད་འགྲུལ་སྐྱོད་དང་ང་བཅས་ར་མི་འདི་ཚུ་གྲོང་གསེབ་ནང་ལས་ཕར་བྱོན་ཏེ་འདི་ནང་ལུ་ཏེ་ང་བཅས་ར་གི་ལཱ་འབད་མི་འདི་ཚུ་ཡང་ཐོན་འོང་ག་ཟེར་ཐོན་འོང་མནོ་བའི་གི་རེ་བ་བསྐྱེད་དོ་ལགས། བཀའ་དྲིན་ཆེ་ལགས་མི་རྗེ། མི་རྗེ་གིས་དཀའ་ངལ་འདི་ལས་མི་མ་ལང་པའི་གི་དཀའ་ངལ་འདི་སེལ་ཐབས་འདྲེན་ནི་གི་དོན་ལུ་ལས་རིམ་ཁག་དག་པོ་ཅིག་གསུངམ་ཨིན་པས་ཟེར། ལགས། དེ་འབདཝ་ད་ང་ར་གིས་མནོ་བསམ་བཏང་མི་འདི་གསུང་ནི་མིན་འདུག་ཟེར། ལགས། ང་ར་གིས་མནོ་བསམ་བཏང་མི་འདི་ཨིནམ་འདྲཝ་ཅིག་འབད་བ་ཅིན་བསྐུལ་སྒྲ་གི་སྐབས་ལུ་ཁས་བླངས་འབད་མི་ཅིག་གུ་གཞི་བཟུང་སྟེ་གིས་སྦེ་ཞུ་ནི་ཨིན། ལས་མི་མ་ལང་པ་ཅིན་ཕྱི་མི་ ལེན་པའི་ཤུལ་ཕྱི་ཁ་ལས་མི་ལེན་པའི་ཤུལ་ཏེ་ང་བཅས་རྒྱལ་ཁབ་ནང་བཙུགས་ཏེ་གི་སྦེ་ལཱ་འབད་བཅུག་ནི་ཨིན་ཟེར་མི་ཅིག་ཡོད་ཟེར། དེ་གུ་ང་བཅས་ཕྱི་མི་ནང་འཁོད་ཀྱི་སྲིད་བྱུས་ལམ་ལུགས་ཚུ་དང་གཅིག་ཁར་ཡང་ད་མཐུན་མི་མཐུན་ཅིག་ག་དེ་སྦེ་གཟིགས་ཅི་ག་ཟེར། དེ་ཚུ་ཡང་ཕྱག་ལཱ་གནང་ནི་ཅིག་འགོ་མ་བཙུགས་ག་ཟེར་ལགས། བཙུགས་དགོ་པ་ཅིན་ཐད་ཀར་དུ་འདི་བཙུགས་ཚུགས་པ་ཅིན་ཟེར་གྱི་རེ་བ་ཅིག་ཨིན་ལགས། ལགས། བཀའ་དྲིན་ཆེ་ལགས། མ་པ་ནཱ་གི་རེ་བ་བསྐང་མ་ཚུགསཔ་ཨིན་མས་ལགས། གོ་མ་ཁྲེལ་ཟེར་ཞུ་ནི་ལགས། མ་པ་ངེ་གི་ནཱ་ང་ར་གིས་ཞུ་ནི་སྦེ་འདུག་ལགས། དེ་འབདཝ་ད་ལུ་དུས་ཚོད་མིན་འདུག་ཟེར་མནོ་སྦེ་ང་མ་ཞུ་ལགས། དེ་འབད་རུང་ཏེ་ནཱ་གིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་ང་བཅས་ར་ད་བཙག་འཐུ་གི་སྐབས་ལུ་ང་བཅས་ར་བསྐུལ་བསྒྲགས་ཀྱི་སྐབས་ལུ་འདི་ཁས་བླངས་འབད་དེ་ཡོད་ལགས། ཏེ་ང་བཅས་ར་ད་ལས་མི་མ་ལང་མི་གི་དཀའ་ངལ་འདི་སེལ་ཐབས་ཅིག་ང་བཅས་ར་ཕྱིའི་མི་ཏེ་ང་བཅས་ར་ནང་ན་ལུ་ཏེ་ཁྱི་གོང་ཞིནམ་ལས་དུམ་གྲ་ཅིག་ང་བཅས་ར་གི་དུས་ཚོད་དང་འཁྲིལ་ཏེ་གིས་ད་གནམ་བྱཱར་གྱི་ད་ང་བཅས་ར་སོ་ནམ་ལཱ་འབད་བའི་སྐབས་ལུ་ད་ཨིང་སྐད་ནང་འབད་བ་ཅིན་སི་ཛ་ནཱལ་ལེ་བར་ཟེར་ད་ཨ་ནི་ཕྱི་ཁ་གི་མི་འདི་ནང་ན་ལུ་འཁྱིད་འོང་ཞིནམ་ལས་ཏེ་གོ་སྐབས་ཅིག་ཕུལ་ནི་གི་ང་བཅས་ཀྱིས་ཏེ་འདི་ཏེ་གསུང་གྲོས་བྱུང་ཡི། ང་བཅས་ཁས་བླངས་ཡང་འབད་ཡི་ཟེར་ཞུ་ནི་ལགས། དེ་གི་ཐད་ཁར་ལྷོདཔ་ད་ལུ་ད་ལྟོ་གི་གནས་ཚད་ང་བཅས་ཀྱིས་ད་དུས་མཐུན་གྱི་ང་སྙན་ཞུ་ཅིག་ཕུལཝ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱིས་ལཱ་འབད་ནི་འགོ་བཙུགས་ཅི་ཟེར་ཞུ་ནི་ལགས། ད་ང་བཅས་ར་ནཱ་ང་ར་གི་ལྷན་ཁག་འགན་ཁུར་ཐད་ཀར་འདི་ང་ར་གི་ལྷན་ཁག་ལུ་ཕོགཔ་ཨིན་པས། ང་རའི་ལྷན་ཁག་གི་ཁ་ཐུག་ལས་འདི་ད་ང་བཅས་ར་གྲོས་འདེབས་ཅིག་བཟོ་ཞིནམ་ལས་ང་བཅས་ཀྱིས་གྲོས་འདེབས་ཅིག་ང་བཅས་ར་གིས་བཟོ། འདི་ནང་ལུ་འདི་གི་ད་གསུང་གྲོས་ང་བཅས་འབྲེལ་བ་ཡོད་པའི་གི་ད་ལས་ཁུངས་ཕྱི་མི་ནང་ཅིག་གི་ད་ལས་ཁུངས་ཨིན་པས། ང་བཅས་ར་ནང་སྲིད་ལྷན་ཁག་གི་འོག་ལུ། དེ་བཟུམ་སྦེ་ང་བཅས་ར་ལཱ་གཡོག་ད་ཏེ་ལཱ་གཡོག་ད་ཡར་གྱི་ཕྱི་མི་ལེ་བར་སྨོ་ལགས། ད་ང་བཅས་ར་ཡར་ལས་མི་ལས་ཁུངས་དང་ལཱ་གཡོག་ཏེ་ལཱ་གཡོག་དང་ལས་མི་ལས་ཁུངས་ཨིན་པས་ལགས། ད་ང་བཅས་ར་གི་བསྟན་རྒྱས་ལྷན་ཁག་གི་འོག་ལུ་ད་ཁོང་དང་གཅིག་ཁར་ང་བཅས་མཉམ་འབྲེལ་འབད་དེ་གིས་སྦེ་གསུང་གྲོས་ཡང་བྱུང་སྟེ་ཡོད་ལགས། ད་དེ་ནང་ལུ་ང་བཅས་ཀྱི་ཁ་ཐུག་ལས་ད་ལྟོ་ལཱ་འདི་ཚུ་འབད་བའི་སྒང་ཨིན། ད་ཁོང་ར་རང་རང་སོ་སོ་གི་ད་འགན་ཁུར་དང་འཁྲིལ་ཏེ་རང་རང་སོ་སོ་གི་ད་ལྷན་ཁག་དང་ལས་ཁུངས་ཀྱི་འགན་ཁུར་དང་འཁྲིལ་ཏེ་གིས་ཁོང་ར་འགོ་དཔོན་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་ལ་ལུ་གིས་ཚ་གྱང་དུམ་གྲ་རེ་གསུངམ་ཨིན་པས། འདི་ཚུ་ང་བཅས་ཀྱིས་གསུང་གྲོས་འདི་ཚུ་ག་དེ་སྦེ་ཐབས་ལམ་འདི་ཚུ་ག་དེ་སྦེ་འདི་ཚུ་དཀའ་ངལ་འདི་ཚུ་ག་དེ་སྦེ་སེལ་ན་ཁོང་གི་ཚ་གྱང་འདི་ཚུ་ག་དེ་སྦེ་ང་བཅས་ཀྱི་ཁ་ཐུག་ལས་ཏེ་སེལ་ཐབས་ཅིག་ཡོད་ག་འདི་ཚུ་ང་བཅས་ཀྱིས་ལྟ་བའི་སྒང་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། མི་རྗེ་ང་ར་གི་ས་ཆ་འདི་ད་ཅི་གཙོ་རིམ་ནང་ལུ་མི་རྗེ་གིས་མ་གསུངས་འབདཝ་ད་ལུ་མེདཔ་འདྲས་ཟེར་གྱི་དོགས་པ་ཨིན་ལགས། ཨིན་རུང་ཡོད་དེ་ཕྱག་ལཱ་གནང་ནི་འགོ་བཙུགས་ཡི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་ད་ལྟོ་གི་ནང་ང་བཅས་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་པའི་ཤུལ་ད་མ་ཡིན་པ་ཅིན་ད་སྲིད་བྱུས་ཀྱི་ཐོག་ལས་ལེགས་བཅོས་འབད་དགོཔ་འགྱུར་བ་འབག་དགོཔ་ཡང་ལེ་ཤ་འདུག་ལགས། དེ་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་ཚུད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གསར་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་20ཉིན་མ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་1ལས་9ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་17650014གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་ས་ཡི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་ས་ཡི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔ་གི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་སྒྲིག་སྟེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོ་མ་འཐུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་ཅིག་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བ། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི། ཏེ་ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོས་ཏེ། སྒྱུ་མའི་སེམས་ཀྱིས་དེ་ལུ་ཕྱག་རྒྱ་བྱེད། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་ག་ར་ལུ་ད་རེས་ལོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཧོམ་ཆུ་རྩྭ་ཡི་མར་ཁུ་གི་གོང་འདི་ཡར་སེང་འགྱོ་དོ་ཡོདཔ་ཨིན་རུང་ལོ་ལྟར་བཞིན་དུ་ར་ཤར་ཕྱོགས་ཁ་ཐུག་ལུ་མར་ཁུ་འདི་གིས་ལཱ་འབད་ནི་ནང་དང་འདོད་བསྐྱེད་མི་འདི་མར་ཕབ་འགྱོ་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་དང་འཛམ་གླིང་གསོ་བའི་ཚོགས་པ་གིས་ཨ་ལོ་བརྒྱ་ལས་བཅད་དེ་སྦེ་ཤི་དོ་ཡོད་མི་འདི་བཀག་ནི་གི་དོན་ལུ་ཨ་ལོ་འདི་ཚུ་ལུ་ཨོམ་བྱིན་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་ཞུ་བ་འབདཝ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ལོ་ལྟར་བཞིན་དུ་ཧོམ་ཆུ་རྩྭ་ཡི་མར་ཁུ་གི་གོང་འདི་ཡར་སེང་འགྱོ་དོ་ཡོདཔ་ཨིན་རུང་མོང་སྒར་དང་བཀྲ་ཤིས་སྒང་གི་མི་སེར་འདི་ཚུ་གིས་མར་ཁུ་བཏོན་ནི་གི་ལཱ་འདི་ལུ་དང་འདོད་བསྐྱེད་མི་འདི་མར་ཕབ་འགྱོ་དོ་ཡོདཔ་ཨིན་པས། ཏེ་དེ་མི་འདི་ཚུ་གིས་ལཱ་འབད་ནི་གི་དོན་ལུ་རྩྭ་ཡི་གི་ཐོན་ཤུགས་མེད་མི་དང་ཏེ་ལས་མི་ལེ་ཤ་སྦེ་དགོ་ནི་འདི་གིས་ཨིནམ་སྦེ་བཤད་ཅི། དེ་གིས་སྦེ་ད་རེས་ནངས་པ་མི་སེར་མང་ཤོས་ཅིག་གིས་ར་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལས་ཕར་འགྱོ་དོ་ཡོདཔ་ལས་ ཧོམ་ཆུ་རྩྭ་ཡི་མར་ཁུ་བཏོན་ནི་གི་ལཱ་འབད་མི་དག་ཅིག་ལས་བརྒལ་མེདཔ་ཨིན་མས། ཧོམ་ཆུ་རྩྭ་ཡི་མར་ཁུ་བཏོན་ནི་གི་ལཱ་འདི་སྤྱི་ཟླ་དྲུག་པ་ལས་དགུ་པའི་བར་ན་དྲག་ཏུ་ཡོདཔ་ལས་དེ་གི་དོན་ལུ་མི་ཚུ་གིས་ཧོམ་ཆུ་རྩྭ་ཚུ་གྲོང་སྡེ་ནགས་ཚལ་གྱི་སྡེ་ཚན་ཚུ་ལུ་འཐུ་སྤྲོད་དེ་གྲོང་སྡེ་ནགས་ཚལ་ནང་ལས་མངགས་དོ་ཡོདཔ་ཨིན་མས། ཏེ་མོང་སྒར་ལྕགས་མཁར་རྒེད་འོག་ནང་ལས་མི་སྡེ་ཚན་གཅིག་གིས་ཧོམ་ཆུ་རྩྭ་མངག་པར་ན་རང་རྒེད་འོག་ནང་ལུ་འོང་དོ་ཡོདཔ་ད་དེ་སྒང་ན་རང་གྲོང་སྡེ་ནགས་ཚལ་གྱི་སྡེ་ཚན་ལུ་འཐུས་དངུལ་ཀྲམ་5000་སྤྲོད་དགོཔ་ཨིན་མས། དེ་ལས་ཧོམ་ཆུ་རྩྭ་འདི་མར་ཁུ་བཙིར་ནིའི་དོན་ལུ་ཤེལ་རི་ཆུ་མར་ཁུ་བཙིར་སའི་ལྟེ་བ་ནང་བསྐྱལ་བའི་ཤུལ་རྩྭ་ཚུ་ཧོད་སྦོམ་ཅིག་ནང་བླུགས་ཏེ་དུས་ཡུན་ཆུ་ཚོད་3་དེ་ཅིག་གི་རིང་བཙོ་དོ་ཡོདཔ་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་གི་ལཱ་འདི་ལྷུན་རྩེ་དང་བཀྲ་ཤིས་གཡང་རྩེ་གི་མི་སེར་ཚུ་གིས་ཡང་འབད་དོ་ཡོད་རུང་ད་རེས་ནངས་པ་མི་མང་ཤོས་ཅིག་གིས་ར་ལཱ་འདི་འབད་ནི་བཀོ་བཞག་ནུག། དེ་གིས་སྦེ་ད་རེས་ལཱ་འདི་འབད་མི་ཟེར་རུང་བཀྲ་ཤིས་སྒང་དང་མོང་སྒར་ལས་མི་40་དེ་ཅིག་ལས་བརྒལ་མེདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་ནགས་ཚལ་མེ་ཤོར་ནི་ལས་བཀག་ནི་གི་དོན་ལུ་ལྟ་རྟོག་འབད་མི་དེ་གིས་ཧོམ་ཆུ་རྩྭ་ཡི་ཐོན་ཤུགས་དེ་ཅིག་ར་མིན་འདུག། ད་རུང་མི་ཚུ་གིས་ལཱ་དེ་འབད་བའི་གི་སྐབས་ལུ་ལས་བསགས་དོ་ཡོདཔ་ལས་ལཱ་དེ་འབད་ནི་ལུ་སྤྲོ་བ་དང་དང་འདོད་བསྐྱེད་མི་བཏུབ་པས། དེ་འབདཝ་ལས་རྒྱ་གཞི་མེད་མི་མི་མང་ཤོས་ཅིག་གིས་ར་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལས་ཕར་ལས་མེད་སྦེ་འགྱོཝ་མས། ནད་ཡམས་མ་ཐོན་པའི་ཧེ་མ་མི་ཚུ་གིས་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་ཡོད། ཨིན་རུང་ནད་ཡམས་ཀྱི་ཤུལ་ལས་དེ་གི་ལཱ་འབད་མི་འདི་དེ་ཅིག་ར་མིན་འདུག། ཏེ་མར་ཁུའི་གོང་འདི་ཡར་སེང་སོང་སྟེ་འབད་རུང་མི་མང་ཤོས་ཅིག་གིས་ར་ལཱ་འདི་འབད་མི་བཏུབ་པས། མི་ཚུ་གིས་འོང་འབབ་བཟོ་ནི་གི་དོན་ལུ་བཟོ་སྐྲུན་གྱི་ལཱ་འབད་ས་ལུ་འགྱོ་ནི་གི་གདམ་ཁ་རྐྱབ་མས། ཏེ་ཧོམ་ཆུ་རྩྭ་ཡི་ལཱ་འབད་མི་ཚུ་གིས་མར་ཁུ་བཏོན་མི་ཚུ་མོང་སྒར་ཤེལ་རི་ཆུ་ལུ་ཡོད་པའི་བ་ཡོ་བྷུ་ཊཱན་ལས་སྡེ་ཡན་ལག་ཡིག་ཚང་ནང་བཙོངམ་ཨིན་མས། དེ་ལས་བ་ཡོ་བྷུ་ཊཱན་གྱིས་ཧོམ་ཆུ་རྩྭ་ཡི་མར་ཁུ་ལས་རང་བཞིན་གྱི་ཐོན་སྐྱེད་མ་འདྲཝ་ཚུ་བཏོན་ཏེ་བཙོངམ་ཨིན་མས། ཏེ་ན་ཧིང་མི་ཚུ་གིས་ཧོམ་ཆུ་རྩྭ་ཡི་མར་ཁུ་ལེགས་ཤོམ་ལི་ཊར་རེ་ལུ་དངུལ་ཀྲམ་1600་ལས་བརྒལ་ཐོབ་མ་ཚུགས་རུང་དུས་ཅི་1800་རེ་ཐོབ་ནུག། དེ་བཟུམ་སྦེ་སྤྱིར་བཏང་གི་ཧོམ་ཆུ་རྩྭ་ཡི་མར་ཁུ་གི་གོང་འདི་ན་ཧིང་དངུལ་ཀྲམ་600་འབད་ས་ལས་དུས་ཅི་800་ལུ་ཡར་སེང་སོང་ཡོདཔ་སྦེ་བཤད་ཅི། ན་ཧིང་རྩྭ་ཡི་ཐོན་ཤུགས་འདི་ལེགས་ཤོམ་སྦེ་མེདཔ་ལས་མར་ཁུ་ལི་ཊར་60་དེ་ཅིག་ལས་བརྒལ་བཏོན་མ་ཚུགས། ཨིན་རུང་དུས་ཅི་ད་ལྟོ་ཚུན་ཚོད་ར་མར་ཁུ་ལི་ཊར་45་བཏོན་ཏེ་ཡོདཔ་མ་ཚད་ད་རུང་ལི་ཊར་45་དེ་ཅིག་བཏོན་ནི་སྦེ་ཡོདཔ་ལས་དུས་ཅི་ལི་ཊར་90་དེ་ཅིག་བཏོན་ཚུགས་པའི་གི་རེ་བ་བསྐྱེད་དོ། ཏེ་ལས་མི་གི་གླ་ཚུ་རྩིས་རྐྱབ་སྟེ་སྦེ་ང་གིས་ཉིནམ་རེ་ནང་འོང་འབབ་དངུལ་ཀྲམ་1000་དེ་ཅིག་གི་རྩིས་ཐོབ་ཚུགས་ནི་མས་ཟེར་མནོཝ་མས། ན་ཧིང་ཧོམ་ཆུ་རྩྭ་ཚུ་གྲོང་སྡེ་ནགས་ཚལ་གྱི་ས་གོ་ནང་ལས་མེ་གིས་མ་ཚིག་མི་ཚུ་མངགས་ཏེ་མར་ཁུ་ལི་ཊར་50་བཙོང་ཡི། དུས་ཅི་ཡང་ཧོམ་ཆུ་རྩྭ་ཚུ་འབྲས་ཀྱིས་ཚིག་ཡོདཔ་ལས་མར་ཁུ་ལི་ཊར་50་ལས་ལྷགཔ་སྦེ་བཏོན་མི་ཚུགས་ནི་མས། མི་ཚུ་ལུ་ཧོམ་ཆུ་རྩྭ་ཡི་མར་ཁུ་བཏོན་ནི་བློ་སྟོབས་བསྐྱེད་བཅུག་ནིའི་དོན་ལུ་བ་ཡོ་བྷུ་ཊཱན་ལས་སྡེ་གིས་ཐོན་སྐྱེད་ཀྱི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་བ་ཡོ་བྷུ་ཊཱན་མར་ཁུ་འདི་གིས་གླང་ལེབ་དང་དྲི་ཞིམ་པའི་སྨན་ཆུ་ཚུ་བཟོ་སྟེ་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ཨིན་མས། ཏེ་ཧོམ་ཆུ་རྩྭ་ཡི་མར་ཁུ་འདི་སྤྱི་ལོ་1980་གི་ལོ་གྲངས་ནང་ཤར་ཕྱོགས་ཁ་ཐུག་ལུ་སྒེར་གྱི་ལས་སྡེ་ཅིག་གིས་བཏོན་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་ག་ན་ཀ་ན་རྒེད་འོག་ཀ་ན་ཁ་གཡུས་ཚན་ནང་ལུ་འཕྲལ་ཁམས་ཅིག་ཁར་ལུ་ཞིང་ཆུ་གསརཔ་ཅིག་ལྷོད་དེ་ཡོདཔ་ལས་དེ་གིས་མི་སེར་སོ་ནམ་དང་གཞན་མི་དངོས་ཐོག་གི་ལཱ་རྒྱ་སྦོམ་སྦེ་འབད་ནི་ནང་ལུ་སེམས་ཤུགས་ཐོབ་སྟེ་འབད་དོ། ཏེ་གཡུས་ཚན་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་ལཱ་ག་ཅི་བཟུམ་འབད་རུང་ཚ་དྲོད་རན་ཏོག་ཏོ་སྦེ་ཡོདཔ་ཨིན་མས། ཨིན་རུང་ཏེ་ཁོང་གིས་ལཱ་ག་དེམ་ཅིག་རྩ་འགེངས་ཏེ་ར་འབད་རུང་སོ་ནམ་ཞིང་ལམ་ཅིག་བརྟན་ཏོག་ཏོ་མེད་མི་ལུ་བརྟེན་ཏེ་སྦེ་ལཱ་འབད་ནི་ནང་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་དེ་གིས་སྦེ་གཡུས་ཁའི་མི་འདི་ཚུ་གིས་ད་ལས་ཕར་ཁོང་གི་སོ་ནམ་ཞིང་ལམ་འདི་ཉམས་བཅོས་འབད་བའི་གི་རེ་བ་འདི་བསྐྱེདཔ་བསྐྱེད་ས་ར་ཡོདཔ་ཨིན་པས། ཉིན་དུ་ཁའི་ལམ་ཁ་རྗེ་ནང་ལས་ཀ་ན་ཁ་ཚུན་ལམ་ཀི་ལོ་མི་ཊར་1་དེ་ཅིག་སྣུམ་འཁོར་ག་ཅི་བཟུམ་ར་འགྱོ་དགོ་རུང་ལེགས་ཤོམ་སྦེ་ཐལ་དོ་ཡོདཔ་ཨིན་མས། ཨིན་རུང་དེ་འཇིག་པའི་སྒང་ལས་སྣུམ་འཁོར་ཚུ་ཐལ་བར་ལཱ་ཁག་བཏང་དོ་ཡོདཔ་མ་ཚད་སྣུམ་འཁོར་ཆུང་ཀུ་ཚུ་ལུ་དཀའ་ངལ་སྦོམ་སྦེ་ར་འབྱུང་དོ་ཡོདཔ་ཨིན་མས། དེ་ཡང་ལམ་དང་ཧ་ཀ་ཧོ་ཀ་སྦོམ་སྦེ་ཡོདཔ་མ་ཚད་ཆུའི་གཡུར་བ་ཚུ་ལེགས་ཤོམ་སྦེ་མེད་པར་བྱག་ཆརཔ་རྐྱབ་པའི་སྒང་ལས་འདམ་བག་གིས་སྣུམ་འཁོར་ཚུ་ཐལ་བར་ལཱ་ཁག་བཏངམ་མས་ཟེར་བཤད་ཅི། ད་རུང་གཡུས་ཁའི་མི་ཚུ་གིས་སླབ་མི་ནང་སོ་ནམ་ཞིང་ལམ་འདི་བསལ་ཏེ་ལོ་ལེ་ཤ་ར་ཡར་སོང་རུང་ད་ལྟོ་ཚུན་ཚོད་ཉམས་བཅོས་ཀྱི་ལཱ་སྦོམ་ག་ནི་ཡང་འབདཝ་མེདཔ་ལས་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། दुःख चाहिँ बाटो चाहिँ हाम्रो སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་སྦེ་ར་ཡོདཔ་ལས་དེ་ནང་ས་རུད་རྡོ་རུད་ཅིག་བླུགས་ད་པ་ཅིན་དེ་གིས་ཕན་ཐོགས་འོང་ཟེར་མནོཝ་མས། ཏེ་ང་བཅས་ཀྱིས་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་ལམ་ལེགས་ཤོམ་ཅིག་མེདཔ་ལས་ཁྲོམ་ཁར་སྐྱེལ་མ་ཚུགས་པར་རི་འགྱོཝ་མས། ཚོང་པ་ཚུ་གིས་ང་བཅས་སྡོད་སར་ལེན་པར་འོང་མི་བཏུབ་པས། नहुँदाखेरि बहुतै मुस्किल हुँदो रहेछ र ཏེ་ཤིང་འབྲས་འདི་ཚུ་ང་བཅས་ར་ནཱ་ཀ་ནང་ཁ་ལས་གནམ་མེད་ས་མེད་ཀྱི་ཏེ་ཐོན་ཁུངས་ཡོད། དེ་འབདཝ་ད་ག་ཅི་གི་དཀའ་ངལ་ཅིག་ཆུང་ཀུ་ཅིག་ང་བཅས་ལུ་ཕོག་ཅི་སྨོ་ཟེར་བ་ཅིན་ནི་ཨ་ནཱ་ག་ལམ་འདི་གིས་སྦེ་སྟབས་མ་བདེཝ་ཆུང་ཀུ་ཅིག་ཆགས་ཏེ་གི་སྦེ་ལགས། ཏེ་གནམ་བྱཱར་ཚོད་བསྲེ་མང་ཤོས་མང་དྲགས་ཅིག་ཨ་ནི་གནམ་བྱཱར་ལུ་ཐོནམ་མས་ས། ཏེ་གནམ་བྱཱར་ཨ་ཙི་ཅིག་ག་རི་མ་ཐལཝ་ད་ལུ་ཏེ་ང་བཅས་མི་སེར་ལུ་དཀའ་ངལ་འདི་ཏེ་འདི་འདུག་ཟེར་ཞུ་ནི། མ་པ་འདི་མ་ཟདཔ་དང་མ་ཆུ་འདི་ང་བཅས་གཞུང་གིས་ག་ཡང་མེད་ཟེར་ཞུ་ནི་ལགས། ཏེ་ང་བཅས་ལུ་ཨ་ཙི་ཅིག་ད་ལྟོ་ལམ་འདི་གིས་སྦེ་ཏེ་ཨ་ཙི་ཅིག་དཀའ་ངལ་ཏེ་སྦོམ་ཤོས་ཅིག་ཨ་ནི་ཆགས་ཏེ་གི་སྦེ་ཡོད། སབ་ཇི་གི་ལཱ་འདི་ཚུ་འབད་རུང་ཡང་ལགས་གནམ་མེད་ས་མེད་དཀའཝ་སྤྱད་མས་ལགས། ང་བཅས་སབ་ལའི་འབད་ནི་གི་ལགས། ད་ཨ་ནི་འདི་ང་བཅས་ཅིག་འདི་ང་བཅས་ཕམ་རོཌ་ལེགས་ཤོམ་ཅིག་མེད་ནི་འདི་གིས་ལགས། ཏེ་ཁ་ཙ་ཨ་ནེམ་ང་བཅས་ཀྱིས་ཡང་ནཱ་གཡུས་ཁ་ལུ་ད་ད་རིས་ང་བཅས་འཛོམས་འདུ་ཅིག་བཞག་གེ་ཟེར་མནོ་སྦེ་ང་བཅས་གཡུས་ཀྱི་མི་པུ་ར་ཡང་འཛོམས་ནི་གི་བློ་ཅིག་སླབ་ཅི་ལགས། ད་འདི་ཅིག་འདི་ཆུ་ཡང་ལེགས་ཤོམ་སྦེ་ཐོན་སྦེ་འབདཝ་ད་ལུ་ང་བཅས་སབ་ཇི་འདི་ཚུ་ཨ་ཙི་རེ་ཕར་དང་ཚུར་བཏང་ཚུགས་ནི་བཟུམ་ཅིག་འདུག་ཟེར་མནོཝ་མས་ལགས། ད་གཞན་མི་གི་སྣུམ་འཁོར་འདི་ཚུ་ནཱ་ལས་མི་ཐལ་དོ་བཟུམ་སྦེ་ཏེ་ང་ར་ཡང་ནཱ་ལས་ཡང་གཡུས་ཀྱི་སྟོད་ལུ་འགྱོ་དགོ་པས་ཟེར་ནཱ་ལས་འགྱོ་ནི་གི་ག་དེ་ཅིག་དཔའ་བཅམ་སྟེ་འབད་རུང་ལམ་ཕྱེད་ཀ་ལས་བརྒལ་འགྱོ་མི་ཚུགས་པས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་ནཱ་ཨ་ནེམ་ཅིག་ཁ་ལས་ལོག་སྟེ་མར་ད་གཞུང་ལམ་ཁར་ལོག་དོ་ཟེར་ཞུ་ནི་ལགས། ཨིན་རུང་ལྷ་གླིང་ཚོགས་པ་དང་འཁྲིལ་བ་ཅིན་ཀི་ལོ་མི་ཊར་7འབད་མི་ཀ་ན་ཁ་དང་ཉིན་དུ་ཁ་གི་སོ་ནམ་ཞིང་ལམ་འདི་ད་རེས་ཀྱི་འཆར་གཞི་ནང་ལུ་ཉམས་བཅོས་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་བྱང་ཆུབ་གླིང་གཡུས་ཚན་ནང་ལུ་ལོ་བཞི་གི་ཧེ་མ་སོ་ནམ་ཞིང་ལམ་ཅིག་ལྷོད་ཡོད་མི་འདི་གནམ་བྱཱར་གྱི་དུས་ཚོད་ཁར་ལག་ལེན་འཐབ་མི་ཚུགས་དོ་ཡོདཔ་ཨིན་པས། ཏེ་དེ་ཞིང་ལམ་འདི་བདའ་སྟེ་ཡོད་པའི་གི་སྒམ་གཙང་ཆུ་གུ་ལས་ཏེ་སྣུམ་འཁོར་ཐལ་བའི་གི་ཟམ་ཅིག་མེད་མི་ལུ་བརྟེན་ཏེ་སྦེ་ཨིན་པས། ཏེ་དེ་གིས་སྦེ་གཙང་ཆུ་འདི་བྲེག་པའི་གི་སྐབས་ལུ་སྣུམ་འཁོར་འདི་ཚུ་སྐྱེལ་འདྲེན་འཐབ་མི་ཚུགས་དོ་ཡོདཔ་སྦེ་བཤད་ཅི། གནམ་བྱཱར་ལུ་གཙང་ཆུ་འདི་བྲེག་དོ་ཡོདཔ་ལས་མི་ཚུ་བྱང་ཆུབ་གླིང་ལུ་ལྷོད་ལྷོདཔ་ལུ་དུས་ཡུན་ཆུ་ཚོད་ཕྱེད་མ་ལངམ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཀི་ལོ་མི་ཊར་4འབད་མི་སོ་ནམ་ཞིང་ལམ་འདི་ས་སྐམ་རྡོ་སྐམ་གྱི་དུས་ཚོད་ཁར་ཟླཝ་གསུམ་དང་བཞི་དེ་ཅིག་གི་རིང་མ་གཏོགས་གཞན་མི་ཟླཝ་ཚུ་ནང་ལག་ལེན་འཐབ་མི་ཚུགས་པས་ཟེར་བཤད་ཅི། སོ་ནམ་ཞིང་ལམ་འདི་འགོའི་རྩ་བ་ཚུན་ཚོད་ར་བསལ་ཏེ་ཡོད་རུང་སྣུམ་འཁོར་ཐལ་བའི་གི་ཟམ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ང་བཅས་ཀྱི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་མི་ཚུགས་པས། སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་དམིགས་བསལ་གྱིས་ར་མི་ཚུ་ནཝ་ཚཝ་རེ་ཕོག་པའི་སྐབས་ནདཔ་ཚུ་སྒལ་པར་འབག་སྟེ་སྐྱེལ་དགོ་པས། དེ་བཟུམ་སྦེ་ཁྱིམ་ཚུ་རྐྱབ་ནི་གི་དོན་ལས་བཟོ་སྐྲུན་གྱི་ཅ་ཆས་ཚུ་ཡང་སྐྱེལ་མི་ཚུགས་པས། མ་གཞི་གཞུང་གིས་གཞུང་ལམ་ཅིག་བསལ་ཏེ་ར་ཡོད་རུང་ཟམ་ཅིག་མེདཔ་ལས་ལམ་དེ་གིས་ང་བཅས་ལུ་ཕན་དེ་ཅིག་ར་ཐོགས་མ་ཚུགས། ཏེ་གློ་བུར་གྱི་སྟབས་མ་བདེཝ་རེ་ཐོན་པའི་སྐབས་ལུ་དང་བཟོ་སྐྲུན་གྱི་ཅ་ལ་ཚུ་སྐྱེལ་ནི་ནང་ལུ་སྟབས་མ་བདེཝ་ཐོནམ་མས། ཏེ་ཨོ་རོང་རྒཔོ་གིས་བཤད་མི་ནང་སྒམ་གཙང་ལུ་གཙང་ཆུ་གུ་ལས་ཟམ་ཅིག་རྐྱབ་ནི་གི་དོན་ལུ་དངུལ་ཀྲམ་ས་ཡ་20་དེ་ཅིག་དགོ་ནི་ཨིནམ་ལས་ད་རེས་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཟམ་རྐྱབ་ནི་གི་འཆར་གཞི་མེད་ཟེར་ཨིན་མས། ཏེ་ད་རེས་རྒེད་འོག་བདག་སྐྱོང་གིས་ཕི་ལོ་མ་སྤྱི་འོག་དང་བདེ་བ་ཐང་དང་སྒོམ་དར་གྱི་བར་ན་ཟམ་གཉིས་རྐྱབ་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་པས། དེ་གིས་སྦེ་སྒམ་གཙང་ལུ་གཙང་ཆུ་གུ་ལས་ཟམ་ཅིག་མ་རྐྱབ་ཚུན་ཚོད་བྱང་ཆུབ་གླིང་གི་མི་སེར་ཚུ་ལུ་ད་རེས་བཟུམ་སྦེ་ར་སྟབས་མ་བདེཝ་ཐོན་ནི་ཨིནམ་ད་གཡུས་ཚན་འདི་ནང་ཁྱིམ་གུང་པ་15་དེ་ཅིག་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཨེ་ལིག་གི་བཱསི་ཀེཊ་བོལ་གྱི་འགྲན་བསྡུར་འགོ་འདྲེན་འཐབ་མི་ནང་ལུ་ད་རེས་ཐིམ་ཕུག་མེ་ཇིཀསི་དང་ཊེ་ལི་ཀུན་སྡེ་ཚན་གཉིས་ཀྱི་བར་ན་ལུ་མཐའ་གཅིག་འོག་མའི་གི་རྩེད་འགྲན་འབད་ཡི། ཏེ་དེ་སྒང་ཐིམ་ཕུག་མེ་ཇིཀསི་གིས་རྒྱལ་ཁ་ཐོབ་སྟེ་སྦེ་མཐའ་གཅིག་འགྲན་བསྡུར་ནང་ལུ་ལྷོད་ནུག། དེ་བཟུམ་སྦེ་པ་ཛབས་དང་གཞོནམ་སྡེ་ཚན་ནང་ལས་སྡེ་ཚན་གཅིག་མཐའ་གཅིག་འགྲན་བསྡུར་ནང་ལུ་ལྷོད་ནི་གི་དོན་ལས་སྡེ་ཚན་གཉིས་ཀྱི་བར་ན་ལུ་གཟའ་ལྷགཔ་གི་ཚེ་དོ་འགྲན་འབད་ནི་ཨིན་མས། ཏེ་དེ་དང་གཅིག་ཁར་ལུ་མཐའ་གཅིག་འགྲན་བསྡུར་དེ་གཟའ་ལྷགཔ་གི་ཚེ་མཐའ་གཅིག་འགྲན་བསྡུར་འོགམ་གྱི་ཏེ་རྩེད་འགྲན་ཁག་ཅིག་འདི་མཇུག་བསྡུ་བའི་གི་ཤུལ་ལུ་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་འབྲུག་བཱསི་ཀེཊ་བོལ་ཚོགས་པ་གིས་སྦེ་འགོ་འདྲེན་འཐབ་མི་གི་འགྲན་བསྡུར་འདི་རྒྱལ་ཁབ་ནང་ལུ་བཱསི་ཀེཊ་བོལ་གྱི་འགྲན་བསྡུར་འདི་ཚུ་གི་གྲས་ཁ་ལས་སྦོམ་ཤོས་ཅིག་ཨིནམ་ད་ད་རེས་ཀྱི་འགྲན་བསྡུར་འདི་ནང་ལུ་སྡེ་ཚན་བསྡོམས་ཀྱིས་12་དེ་ཅིག་གིས་གྲལ་ཁར་གཏོགས་ནུག། ཏེ་འབྲུག་ལུ་བཱསི་ཀེཊ་བོལ་ཚོགས་པ་དང་འཁྲིལ་བ་ཅིན་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་དེ་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་དང་ན་གཞོན་འདི་ཚུ་ལུ་གོ་སྐབས་ཀྱི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་བཤད་ཅི། ཨང་དང་པ་འབད་བ་ཅིན་99,000 ཡོད་ཟེར་ཞུ་ནི་སྦེ་ལགས། དེ་དང་གཅིག་ཁར་ལུ་ཁོང་ར་ལུ་རྟགས་མ་འདི་ཚུ་ཡང་ཡོད། ཏེ་ཨང་གཉིས་པ་ཐོབ་མི་འདི་ལུ་གསོལ་རས་འབད་བ་ཅིན་40,000 ལགས། 40,000 ཡོད་ཟེར་ཞུ་ནི་སྦེ་ལགས། ང་བཅས་ར་ན་གཞོན་ཚུ་ རྩེད་རིགས་ལུ་ཨ་ཙི་ཅིག་ལྕོགས་གྲུབ་བཏོན་ནི་གི་དོན་ལུ་ང་བཅས་ཀྱིས་དེ་བཟུམ་འགོ་འདྲེན་འཐབ་ཨིན་ཟེར་ཞུ་ནི་སྦེ་ལགས། མངམ་ར་ཨ་ལུ་འདི་ཚུ་རྩེད་རིགས་ཅིག་མ་རྩེདཔ་འདྲཝ་ཅིག་འབད་བ་ཅིན་ཁྱིམ་ནང་ལས་ཕར་ད་སྡོད་དེ་མངམ་ར་བརྒྱུད་འཕྲིན་འདི་ཚུ་སྤྲོ་སྟེ་ཡེངས་དོ་འོང་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཨ་ཙི་ཅིག་ང་བཅས་ན་གཞོན་ཚུ་ལུ་གོ་སྐབས་ཅིག་ལེགས་ཤོམ་ཅིག་སྤྲོད་ཚུགས་ནི་མས་ཟེར། སི་པོརཊསི་གི་བཱསི་ཀེཊ་བོལ་གྱི་ཧོང་ཐོག་ལས་ཏེ་རྙོག་འཛིང་མར་ཕབ་འབད་བཅུག་ནི་གི་དོན་ལུ་ཨིན་ལགས། རྙོག་འཛིང་ཏེ་མ་པ་ལས་ལོངས་སྤྱོད་མ་བཅུག་ནི་གི་དོན་ལུ་འགོ་འདྲེན་འཐབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་མར་རྒྱལ་སྤྱི་གི་གནས་ཚུལ་དག་པ་ཅིག་ཞུ་མི་འདི་ཞུ་གེ། ལོ་ཨ་རྟག་ར་སྤྱི་ཟླ་བརྒྱད་པའི་གི་བདུན་ཕྲག་དང་པམ་འདི་རྒྱལ་ཁབ་120ལྷགཔ་ཅིག་ནང་ལུ་འཛམ་གླིང་ཨ་ལུ་ལུ་ཨོམ་བྱིན་ནི་གི་བདུན་ཕྲག་སྦེ་བརྩི་སྲུང་འབད་དོ་ཡོད་མི་དང་བསྟུན་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཛམ་གླིང་གསོ་བའི་ཚོགས་པ་གིས་ཨ་ལུ་འདི་ཚུ་ལུ་ཨོམ་བྱིན་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཧེ་མའི་ལོ་12ཀྱི་ནང་འཁོད་ལུ་འཛམ་གླིང་ནང་ལུ་ཨ་ལུ་ཟླཝ་6འོག་འཇུག་འབད་མི་འདི་ཚུ་ལུ་ཨོམ་བྱིན་མི་གི་ཚད་གཞི་འདི་བརྒྱ་ཆ་10གྱིས་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ཨའི་ཚུ་གིས་ཨ་ལུ་ཚུ་ལུ་ཨོམ་བྱིན་ནི་ནང་རྒྱབ་སྐྱོར་འབད་མི་འདི་གིས་མི་ག་ར་ལུ་ཕན་ཐོགས་དོ་ཡོདཔ་ཨིན་མས། དེ་ཡང་ཨའི་ཚུ་ལུ་རྒྱབ་སྐྱོར་འབད་བ་ཅིན་ཨའི་གིས་ཨ་ལུ་ལུ་ཨོམ་བྱིན་ནི་གི་གནས་ཚད་འདི་ལོག་ལྟབ་སྦེ་ར་ཡར་སེང་འབད་ཚུགས་དོ་ཡོདཔ་ལས་བཟའ་ཚང་ནང་འགན་ཁུར་འདྲ་མཉམ་སྦེ་འབག་དགོཔ་ཁག་ཆེ་ནི་མས། དེ་མ་ཚད་མི་སྡེ་དང་གསོ་བའི་ལས་བྱེདཔ་དེ་ལས་སྲིད་བྱུས་བརྩམ་མི་དང་གྲོས་ཐག་བཅད་མི་ཚུ་གིས་ཡང་འགན་ཁུར་འདྲ་འདྲ་སྦེ་ར་འབག་དགོཔ་ཡོདཔ་ཨིན་མས། ཏེ་གནད་དོན་ཚུ་དང་འཁྲིལཝ་ད་ཨ་ལུ་ལུ་ཨོམ་བྱིན་ནི་གི་གནས་ཚད་ཚུ་ཡར་དྲག་བཏང་མི་འདི་གིས་ལོ་ལྟར་བཞིན་དུ་ར་ཨ་ལུ་འབུམ་བརྒྱད་དང་སྟོང་ཕྲག་20ལྷགཔ་ཅིག་གི་ཚེ་སྲོག་ཚུ་སྲོག་སྐྱབས་འབད་ཚུགས་ཟེར་ཨིན་མས། ད་ལེ་སན་ཟེར་མི་རྒྱལ་སྤྱིའི་གསོ་བའི་དུས་དེབ་དང་འཁྲིལ་བ་ཅིན་ཨོམ་མ་བྱིན་མི་ཨ་ལུ་ཚུ་དང་ཕྱདཔ་ད་ཨོམ་ལེགས་ཤོམ་སྦེ་བྱིན་མི་ཨ་ལུ་ལུ་འགོ་ཐོག་ཟླཝ་6གི་ནང་འཁོད་ཤི་རྐྱེན་འབྱུང་ནི་གི་གནས་ཚད་འདི་ཚར་14དེ་ཅིག་གིས་མར་ཕབ་འབད་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཨོམ་ལེགས་ཤོམ་སྦེ་བྱིན་མི་དེ་གིས་འཛམ་གླིང་ནང་ཨ་ལུ་ལུ་ཤི་རྐྱེན་འབྱུང་མི་གི་རྒྱུ་རྐྱེན་གཙོ་བོ་ཅིག་ཨིན་མི་དབུགས་གཏོང་ལེན་དང་བཤལ་ནད་ཚུ་ལས་བརྟེན་ཤི་རྐྱེན་འབྱུང་མི་གི་གནད་དོན་འདི་ཧ་ལམ་ཅིག་གིས་ར་མར་ཕབ་འབད་དོ་ཡོདཔ་ཨིན་མས། ད་རུང་ཤུལ་ལས་ཉམས་བཏང་ནི་དང་ཁྲག་ཤུགས་དེ་ལས་གུ་རམ་གྱི་ནད་གཞི་ཚུ་བརྩིས་ཏེ་ནད་གཞི་མ་འདྲཝ་ཚུ་བཀག་ནི་ནང་ལུ་ཡང་ཕན་ཐོགས་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཨེན་ཊར་ཊི་ཀ་འདི་འཛམ་གླིང་ནང་ལུ་གྱང་ཤུགས་ཆེ་བའི་གི་ས་གོ་ཅིག་ཨིན་རུང་ད་རེས་ཚ་དྲོད་ཡར་སེང་འགྱོ་དོ་ཡོདཔ་ལས་ཚན་རིག་མཁས་མཆོག་འདི་ཚུ་ཡང་ཚ་གྱང་ལང་དགོཔ་ཐོན་ཏེ་འབད་འདུག། ཏེ་རྒྱལ་སྤྱི་གི་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་ལུ་གནད་དོན་འདི་ལུ་བརྟེན་ཏེ་སྦེ་ལུང་ཕྱོགས་འདི་ནང་ལུ་དང་སྤྱིར་བཏང་གི་འཛམ་གླིང་ནང་ལུ་གནོད་པ་བྱུང་ནི་གི་ཉེན་ཁ་སྦོམ་ཡོདཔ་ཨིན་མས། ཧེ་མའི་ཟླ་ཕྱེད་ལས་ཨེན་ཊར་ཊི་ཀ་གི་ས་གོ་ལ་ལུ་ཅིག་ནང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡསི་10ལུ་ཡར་སེང་སོང་སྟེ་ཡོདཔ་ད་ཚ་དྲོད་འདི་ད་རེས་ཀྱི་ཟླ་ཕྱེད་ཚུན་ཚོད་ར་ཡར་སེང་འགྱོ་ནི་ཨིན་མས། ཏེ་གནད་འདི་དང་འཁྲིལཝ་ད་ཨེན་ཊར་ཊི་ཀ་གི་ཤར་ཁ་ཐུག་ལུ་དྲོད་ཤུགས་ཀྱི་ཚད་གཞི་འདི་ཨ་རྟག་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་འདུག་ཟེར་ཨིན་མས། ཚན་རིག་མཁས་མཆོག་ཚུ་གིས་སླབ་མི་ནང་ཨེན་ཊར་ཊི་ཀ་ལུ་ཚ་དྲོད་ཡར་སེང་འདི་དེ་སྦེ་ར་འགྱོ་བ་ཅིན་ཁྱེགས་ཚུ་ཞུ་སྟེ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། ཧེ་མའི་ལོ་50ནང་ཨེན་ཊར་ཊི་ཀ་ལུ་ཚ་དྲོད་ཡར་སེང་འགྱོ་སྟེ་ར་ཡོདཔ་ལས་སྤྱི་ལོ་2022ལུ་ཡང་དྲོད་ཤུགས་ཀྱི་ཚད་གཞི་ཌིག་རི་སེལ་ཤི་ཡསི་39ལུ་ལྷོད་མི་དང་བསྟུན་ཁྱེགས་ཚུ་ཞུ་ཡོདཔ་ཨིན་མས། ཏེ་ཚན་རིག་མཁས་མཆོག་ཚུ་དང་འཁྲིལཝ་ད་གནམ་གཤིས་འགྱུར་བ་ལས་བརྟེན་འཛམ་གླིང་ནང་ཚ་དྲོད་ཡར་སེང་འགྱོ་སྟེ་ཡོདཔ་ལས་མཇུག་ལས་མཇུག་སུ་གནམ་དགུན་ལུ་ཡང་ཚ་དྲོད་ཡར་སེང་འགྱོ་ནི་གི་ཉེན་ཁ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ཧོམ་ཆུ་རྩྭ་ཡི་མར་ཁུ་གི་གོང་འདི་ཡར་སེང་འགྱོ་དོ་ཡོདཔ་ཨིན་རུང་ལོ་ལྟར་བཞིན་དུ་ཤར་ཕྱོགས་ཁ་ཐུག་ལུ་མར་ཁུ་བཏོན་ནི་ནང་ལུ་ལཱ་འབད་ནི་ནང་ལུ་དང་འདོད་བསྐྱེད་མི་འདི་མར་ཕབ་འགྱོ་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་དང་འཛམ་གླིང་གསོ་བའི་ཚོགས་པ་གིས་ཨ་ལོ་བརྒྱ་ལས་བཅད་དེ་གིས་སྦེ་ཤི་དོ་ཡོད་མི་འདི་བཀག་ནི་གི་དོན་ལུ་ཨ་ལོ་འདི་ཚུ་ལུ་ཨོམ་བྱིན་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་ཞུ་བ་འབདཝ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཏེ་ཀླུ་མཆོད་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་ཅན་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་ཅན་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་དེ་ལས་གནངས་ཚེ་རང་ཟླ་7པའི་གི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་དེ་བཟུམ་སྦེ་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་ཡང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་ཅན་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་ཅན་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་དང་གཟའ་སྐར་བཟང་ངན་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གསར་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་20ཉིན་མ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་1ལས་9ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་གཏེར་གྱི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་1765 900014གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་ས་ཡི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་ས་ཡི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sgathomde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔའི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི་ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དེ་ལས་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་སོ་ནམ་དང་འབྲེལ་བའི་གི་གནད་དོན་ཅིག་མི་རྗེ་སོ་ནམ་དང་སྒོ་ནོར་བློན་པོ་ནང་ཞུ་བའི་ཞོར་དྲིས་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་གཙོ་རིམ་ང་བཅས་ར་འཆར་གཞི་13པའི་གི་ནང་ལུ་གཙོ་རིམ་ག་ཅི་ར་སྒྲིག་སྟེ་ཡོད་ག། གཙོ་རིམ་དེ་ཚུ་དམིགས་ཡུལ་སྒྲུབ་ནི་གི་དོན་ལུ་སྟབས་མ་བདེཝ་ཚུ་ག་དེ་སྦེ་སེལ་དོ་ག་གོ་གཞི་བཟུང་སྟེ་གིས་སྦེ་འབད་ཡི་ཟེར་ཞུ་ནི། ད་ལྟོ་གི་གནས་ཨིནམ་འདྲཝ་ཅིག་འབད་བ་ཅིན་ད་དེ་ཚུ་སྟབས་མ་བདེཝ་དེ་ཚུ་སེལ་དགོ་ནི་ཅིག་དེ་སྲིད་བྱུས་ཀྱི་སྒོ་ལས་ཏེ་ལས་རིམ་འདྲ་མི་འདྲ་ཚུ་བརྩམས། དེ་ལས་ད་ལྟོ་ཚུན་ཚོད་འབད་མ་ཚུགས་མི་ཚུ་ཡང་ནཱ་ལས་ཕར་གཟིགས་དགོཔ་འདུག་ཟེར་དེ་གུ་གཞི་བཟུང་སྟེ་གིས་སྦེ་དྲིས་ལན་ཕུལ་གེ་ཟེར་ཞུ་ནི་ལགས། མི་རྗེ་གིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅིག་དེ་ཧེ་མ་ལས་ལོ་རྒྱུས་ཐོན་ཐོན་ས་ར་ཨིན་ཟེར། ད་ལྟོ་གི་བར་ན་ཡང་གཞི་བཙུགས་འབད་མ་ཚུགས་པའི་གི་ལམ་ལུགས་ཅིག་དེ་ང་བཅས་ར་ཉེན་བཅོལ་གྱི་ལམ་ལུགས་དེ་ཨིན་ཟེར། ད་ཨ་ནི་འབདཝ་ད་ད་ལས་ཕར་འདི་དུས་ཚོད་ནང་ཐད་ར་རན་རནམ་བཟུམ་སྦེ་ང་ར་གིས་འདི་འདི་ཚོརཝ་ཨིན་པས་ཟེར། དེ་གུ་མི་རྗེ་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ག། འཆར་གཞི་ཅིག་ཡང་ག་དེ་སྦེ་ཡོད་ག་ཟེར་ལགས། ལགས་ལགས་བཀའ་དྲིན་ཆེ་ལགས། ད་ ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ད་ཉེན་བཅོལ་གྱི་ལས་རིམ་འདི་གནམ་མེད་ས་མེད་དགོཔ་སྦེ་སྦེ་ཏེ་ངེས་པར་དུ་དགོཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་འདི་ནཱ་གིས་ད་ལྟོ་ལན་འདི་ང་ཐད་ཀར་མ་ཞུ་བའི་ཧེ་མ་རྒྱབ་སྣོན་མདོར་བསྡུས་ཅིག་གོ་སྐབས་ཅིག་ལེན་སྦེ་ཞུ་གེ་ཟེར་ཞུ་ནི་ལགས། ད་ཉེན་བཅོལ་གྱི་ལས་རིམ་འདི་ང་བཅས་ཀྱིས་དགོ་མི་འདི་ཡང་ད་ཅི་ང་བཅས་ར་ད་རེས་ད་ནཱ་བུ་གི་གནས་ཚུལ་ཏེ་གསར་ཤོག་ནང་ཡང་ཐོན་ནི་འདུག། ང་བཅས་ར་རྒྱང་བསྒྲགས་ནང་ལས་ཕར་ཡང་ཏེ་གཞུང་གི་ང་བཅས་ཀྱི་ཏེ་སྙན་ཞུ་ནང་ལས་ཕར་ཡང་ཏེ་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ང་བཅས་ར་མི་སེར་ལུ་ད་མི་སེར་སོ་ནམ་པ་ལུ་ད་ང་བཅས་ར་གི་ད་ང་བཅས་ར་རི་དྭགས་སེམས་ཅན་དང་བྲལ་འཛིང་གི་དཀའ་ངལ་ལས་བརྟེན་ཏེ་གིས་སྦེ་ལོ་ཐོག་ལུ་ཏེ་གནོད་སྐྱོན་རྐྱབ་རྐྱབ་ལ་སོགས་པ་དེ་བཟུམ་སྦེ་ང་བཅས་ར་སྒོ་ནོར་སེམས་ཅན་ལུ་ཏེ་གནོད་སྐྱོན་རྐྱབ་ལ་སོགས་པ་དེ་བཟུམ་སྦེ་ང་བཅས་ར་གི་ད་ཏེ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་དཀའ་ངལ་ཏེ་འདྲ་མིན་སྣ་ཚོགས་ཐོན་ནི་ཡོད་ལགས། ཏེ་ང་བཅས་ར་གི་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་ཏེ་གིས་སྦེ་ང་བཅས་ར་མི་སེར་ལུ་ཏེ་དཀའ་ངལ་ཕོགཔ་ལ་སོགས་པ་ཏེ་དེ་ཚུ་མང་ཤོས་ར་ལོ་ཐོག་ལུ་ཏེ་དཔེ་འབད་བ་ཅིན་ང་བཅས་ཀྱི་བརྟག་ཞིབ་ཅིག་ནང་ལུ་འདི་གི་སྙན་ཞུ་དང་འཁྲིལཝ་ད་ལུ་ད་ལོ་རེ་ཅིག་ལུ་ལོ་གཅིག་ནང་ལུ་ང་བཅས་ར་མི་སེར་གྱིས་ལཱ་འབད་མི་འདི་ད་ལོ་ཐོག་གི་བཟུམ་ཅིག་འབད་བ་ཅིན་བརྒྱ་ཆ་ལས་ཏེ་19་ལས་43་དེ་ཅིག་འདི་ང་བཅས་ར་ཏེ་རི་དྭགས་སེམས་ཅན་གྱི་ཁ་ལུ་ཤོར་སོཔ། ཏེ་ང་བཅས་ར་གི་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་རླུང་འཚུབ་རྐྱབ་སྟེ་གིས་སྦེ་ཆརཔ་ཤུགས་སྦེ་རྐྱབ་སྟེ་གིས་ས་རུད་ཆད་དེ་གིས་སྦེ་ཏེ་ལོ་ཐོག་མེདཔ་ཤོར་ལ་སོགས་པ་དེ་ཚུ་ང་བཅས་ཀྱི་དཀའ་ངལ་ཐོན་ཏེ་འདུག་ཟེར་ཞུ་ནི་ལགས། དེ་ཚུ་ཏེ་ཞིབ་རྟོག་དེ་སྦེ་བྱུང་ནུག་ཟེར་ཞུ་ནི་ལགས། ད་དེ་ཚུ་ག་ར་ང་བཅས་ཀྱིས་ཞིབ་རྟོག་དེ་ཚུ་ལུ་གཞི་བཞག་སྟེ་གིས་སྦེ་ད་དཔེ་འབད་བ་ཅིན་དོ་རུང་ཅིག་འདི་ལགས་ང་བཅས་ར་སྒོ་ནོར་སེམས་ཅན་ན་ཧིང་བཟུམ་ཅིག་འབད་བ་ཅིན་ན་ཧིང་2023་ནང་འབད་བ་ཅིན་ང་བཅས་ར་གི་ནད་གཞི་གསརཔ་ཅིག་ཐོན་ཏེ་གིས་སྦེ་སྒོ་ནོར་སེམས་ཅན་ཧ་ལམ་2000་ལྷགཔ་ཅིག་ཏེ་ཤི་རྐྱེན་བྱུང་ནུག་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་2020་བཟུམ་ཅིག་ནང་འབད་བ་ཅིན་ཧ་ལམ་ད་ང་བཅས་ར་ནཱ་ཀྲོང་གསར་རྫོང་ཁག་ནང་སློབ་དཔོན་ཁྱོད་ར་ཀྲོང་གསར་རྫོང་ཁག་ནང་ལས་ཨིན་པས། ཏེ་ཀྲོང་གསར་རྫོང་ཁག་ནང་བཟུམ་ཅིག་འབད་བ་ཅིན་སེམས་ཅན་གཅན་གཟན་སྟག་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྒོ་ནོར་སེམས་ཅན་ཧ་ལམ་140་ལྷགཔ་ཅིག་ཏེ་བསད་ད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་ལུ་གནམ་མེད་ས་མེད་དཀའ་ངལ་འདུག་ཟེར་དེ་ཚུ་གཞི་བཞག་སྟེ་གིས་སྦེ་ང་བཅས་ར་ལྷན་ཁག་གི་ཁ་ཐུག་ལས་ད་ཏེ་ང་བཅས་ར་གི་ལས་རིམ་ཅིག་ཁོང་ལུ་རྒུད་འཐུས་ཅིག་སྤྲོད་ནི་གི་ཏེ་ཐབས་ལམ་ཅིག་སྒྲིག་དགོ་པས་ཟེརཝ་ད་ལུ་དེ་སྒང་ང་བཅས་ར་གི་བློ་གཏད་ཀྱི་མ་དངུལ་ཅིག་གཞི་བཙུགས་འབད་དེ་གིས་སྦེ་ཏེ་ཧེ་མ་2002་སྐོར་ཆ་ལུ་ང་བཅས་ཀྱིས་ལས་རིམ་ཅིག་བརྩམས་ནུག་ལགས། དེ་འབདཝ་ད་ལུ་ཡུན་བརྟན་སྦེ་གནས་མ་ཚུགས་པས་ལགས། ད་ཨ་ནི་འབད་ནི་དེ་གིས་ད་རེས་ང་བཅས་ར་ང་ར་ཏེ་ལྷན་ཁག་ནང་ལྷོད་པའི་གི་ནམ་དུས་ལས་ང་བཅས་ར་གིས་ད་དེ་གི་ཧེ་མ་ལས་མ་པ་ང་བཅས་ར་ཆ་རོགས་འདི་ཚུ་གིས་ཏེ་ལྷན་ཁག་ནང་ཡོད་མི་འགོ་དཔོན་འདི་ཚུ་གིས་ཐུགས་བཞེད་གནང་ནུག་ལགས། ཏེ་ང་བཅས་ར་གི་ཁ་ཐུག་ལས་གྲོས་འདེབས་ཅིག་ང་བཅས་ར་གི་ད་ཉེན་བཅོལ་གྱི་ལས་རིམ་ཅིག་གཞི་བཙུགས་འབད་དགོ་པས་ཟེར་གསུངས་ཏེ་གནང་། དེ་ནང་ལུ་ང་བཅས་ར་གི་འབྲེལ་བ་ཡོད་པའི་གི་ད་ང་བཅས་ར་འབྲུག་རྒྱལ་ཉེན་སྲུང་ལས་འཛིན་ཨིན་པས། དེ་བཟུམ་སྦེ་ཏེ་ང་བཅས་ར་སྒེར་གྱི་ཏེ་ཨིང་སྐད་ནང་འབད་བ་ཅིན་BIL་ཟེར་ང་བཅས་ར་གི་འབྲུག་ཉེན་བཅོལ་ལས་འཛིན་ཨིན་པས། ལས་སྡེ་ཨིན་པས་ལགས། ཏེ་ཁོང་དང་གཅིག་ཁར་མཉམ་འབྲེལ་སྦེ་གསུང་གྲོས་དེ་ཚུ་གནང་། ང་བཅས་ཀྱིས་གྲོས་འདེབས་ཅིག་བཟོ་སྦེ་སྡོད་པའི་གི་ནམ་དུས་ལུ་ཏེ་ང་བཅས་ར་གི་ད་སྤྱི་ཚོགས་ཚོགས་ཏེ་སྤྱི་ཚོགས་ནང་ལུ་ཡང་ང་བཅས་ར་གི་འཐུས་མི་གི་ཏེ་དམིགས་བསལ་གྱིས་ང་བཅས་ར་ཀི་ཀོ་ཐང་མཎྜལ་ཁང་གི་འཐུས་མི་གི་ཁ་ཐུག་ལས་ཏེ་དེ་ནང་ལུ་ཏེ་ཉེན་བཅོལ་གྱི་ལས་ཏེ་བློ་གཏད་ཀྱི་མ་དངུལ་འདི་གཞི་བཙུགས་འབད་དགོ་པས། ང་བཅས་ར་མི་སེར་ལུ་ཏེ་རྒུད་འཐུས་སྤྲོད་དགོ་པས་ཟེར་ཁོ་གི་ཁ་ཐུག་ལས་གྲོས་འདེབས་སྦེ་ཕུལ་འོང་སྦེ་ཏེ་སྤྱི་ཚོགས་ནང་ཡང་གསུང་གྲོས་མ་བཏུབ་བཏུབ་སྦེ་བྱུང་། ད་རེས་ང་རའི་ཁ་ཐུག་ལས་འདི་ནང་ལུ་ག་ཅི་ཞུ་ཡི་ཟེར་བ་ཅིན་ད་བློ་གཏད་ཀྱི་མ་དངུལ་འབདཝ་ད་ལུ་འདི་ནང་ལུ་དུམ་གྲ་ཅིག་ཨིང་སྐད་ནང་འབད་བ་ཅིན་སཱས་ཊེ་ནེ་བི་ལི་ཊི་ཡུན་བརྟན་སྦེ་གནས་ཚུགས་པར་ལཱ་ཁག་འདུག་ཟེར། དེ་བ་འདི་ང་བཅས་ར་གི་ཉེན་བཅོལ་གྱི་ལས་རིམ་ཅིག་སྦེ་ཏེ་གཞི་བཙུགས་འབད་གེ་ཟེར། ད་དེ་སྦེ་ང་རའི་ཁ་ཐུག་ལས་གྲོས་འདེབས་ཕུལ་དགོ་མི་འདི་རྩ་བ་ར་ཉེན་བཅོལ་གྱི་ལས་རིམ་ཟེར་ག་ལས་འདི་ནང་ལུ་འགན་ཁུར་ཅིག་དུམ་གྲ་ང་བཅས་ར་ག་ར་གིས་བགོ་བཤའ་རྐྱབ་སྟེ་གིས་འབགཔ་མས་པ་ལགས། ད་ད་རེས་ཀྱི་ང་བཅས་ར་གི་ད་ཉེན་བཅོལ་གྱི་ཏེ་གྲོས་འདེབས་ནང་ལུ་འདི་གཞུང་གི་ཁ་ཐུག་ལས་དུམ་གྲ་ཅིག་ཉེན་ཁ་འབག་དགོ་པས། ང་བཅས་ར་མི་སེར་གྱི་ཁ་ཐུག་ལས་སོ་ནམ་པ་གི་ཁ་ཐུག་ལས་དུམ་གྲ་ཅིག་འབག་ནི་གི་དེ་ལས་རོགས་ང་བཅས་ར་ཉེན་བཅོལ་གྱི་ལས་སྡེ་འདི་ཚུ་གི་ཁ་ཐུག་ལས་དུམ་གྲ་ཅིག་འབག་སྟེ་གིས་སྦེ་ག་ར་མཉམ་རུབ་ཀྱི་ཐོག་ལས་སྦེ་འབདཝ་ད་ལུ་འདི་ནང་ལུ་ཏེ་ང་བཅས་ར་ལེགས་ཤོམ་སྦེ་མཐར་འཁྱོལ་ཅན་ཅིག་སྦེ་འབྱུང་མི་ཚུགས་ག་ཟེར་ད་རེས་ལས་རིམ་འདི་སྦེ་བརྩམས་དོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་འགོ་བཙུགསཔ་ད་ལུ་མ་པ་རབ་ཏུ་བྱུང་བ་ཅིན་ག་ར་ང་བཅས་ར་གི་ད་ལོ་ཐོག་འདི་ཚུ་ཡང་འདི་ནང་ཚུདཔ་སྦེ་སེམས་ཅན་འདི་ཚུ་ཡང་ག་ར་ཚུདཔ་སྦེ་འབད་རུང་བཏུབ་པས་པ་ལགས། དེ་འབདཝ་ད་ལུ་འགོ་བཙུགསཔ་ད་ལུ་ལེགས་ཤོམ་སྦེ་མོ་བཏབ་ཅིག་འབད་ཞིནམ་ལས་ལེགས་ཤོམ་སྦེ་འགོ་བཙུགས་སྦེ་འབད་གེ་ཟེར་ཏེ་ང་བཅས་ར་གི་གསུང་གྲོས་འདི་དེ་སྦེ་བྱུང་ཞིནམ་ལས་དུམ་གྲ་ཅིག་ང་བཅས་ར་གི་ད་ལོ་ཐོག་འདི་ཚུ་ཡང་གཙོ་རིམ་སྒྲིག་སྟེ་གིས་སྦེ་ད་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ཡང་གཙོ་རིམ་སྒྲིག་སྟེ་གིས་སྦེ་ང་བཅས་ར་གི་ལཱ་འགོ་འདི་ཚུ་སྒྲིག་དོ་ཟེར་ཞུ་ནི་ལགས། ལགས། ད་ངེ་གི་དོགས་པ་འདི་ཨ་ནི་ཨིན་ལགས། ཧེ་མ་ཡང་ལོ་རྒྱུས་ཐོན་ཡི་ཟེར་ཞུ་ནི་ལགས། ལོ་རྒྱུས་ཐོན་འབདཝ་ད་ལུ་འདི་གཞི་བཙུགས་ར་འབད་མ་ཚུགས་པར་ལུས་སོ་ཡི་ཟེར། ད་རེས་འདི་གཞུང་དང་ལྷན་ཁག་གི་ཁ་ཐུག་ལས་བཅའ་སྒྲིག་ཅིག་རྐྱབ་པའི་ཁར་སྤྱི་ཚོགས་ནང་ལས་གསུང་གྲོས་ཅིག་བྱུང་། སྤྱི་ཚོགས་ནང་གི་གསུང་གྲོས་འདི་གྲོས་ཆོད་སྦེ་བཏོན་སྦེ་ལྷན་ཁག་གིས་ཕྱག་ལཱ་གནང་དོ་འོང་ནི་མས་ལགས། ད་རེས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་ནང་ལུ་གསུང་གྲོས་བྱུང་མི་གི་གྲོས་ཆོད་འདི་ཚོགས་ཐེངས་གཉིས་པའི་གི་ནང་ལུ་གྲོས་ཆོད་དང་ལེན་ཅིག་ཕུལ་འབད་ཞིནམ་ད་འདི་གིས་མཇུག་བསྡུ་སྦེ་མི་བཞག་ག་ཟེར་ལགས། ནཱ་ལས་ཕར་འདི་ཐོན་ན་ཐོན་འོང་ག་ཟེར་མི་ཅིག། ལགས། མ་པ་ནཱ་གིས་ ཚ་གྱང་ལང་ནི་ཡང་ཏེ་ཐུགས་ཀྱི་ཚ་གྱང་བཞེས་ནི་ཡང་བདེན་ཟེར་ཞུ་ནི་ལགས། ཚ་གྱང་བཞེས་གནང་མི་ལུ་ཡང་བཀའ་དྲིན་ཆེ་ལགས། ད་ང་རའི་རེ་བ་ལས་འབད་དེ་འབད་རུང་ང་བཅས་མི་སེར་གྱི་རེ་བ་ལས་འབད་དེ་འབད་རུང་གཞུང་གི་ཁ་ཐུག་ལས་ཐུགས་བཞེད་གནང་ནི་གི་ཐད་ཁར་ལྷོད་དེ་འབད་རུང་ར་ད་རེས་ཀྱི་ནང་འདི་ང་བཅས་ར་གི་འཆར་གཞི་སྦེ་ལུས་ནི་མེདཔ་ཅིག་སྦེ་ང་བཅས་རྩ་འགེངས་ནི་སྦེ་རྩ་འགེངས་དོ་ཟེར་ཞུ་ནི་ལགས། ད་ང་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་གཙོ་བོ་ར་ང་རའི་གི་འགན་ཁུར་འདི་ད་རེས་ང་བཅས་ར་གི་དང་ཞག་སྤྱི་ཚོགས་དང་པའི་གི་སྐབས་ལུ་ང་བཅས་ར་གསུང་གྲོས་བྱུང་མི་གི་གྲོས་གཞི་བཏོན་སྦེ་ཡོད་མི་འདི་ང་བཅས་ར་གི་དང་ལེན་འདི་གུ་ལུ་ང་བཅས་ར་ལྷན་ཁག་ནང་ལུ་ཏེ་འདས་པའི་གི་ཏེ་བདུན་ཕྲག་ནང་ལུ་ང་བཅས་ཀྱིས་ཞལ་འཛོམས་ཚར་གཉིས་དེ་ཅིག་ཚོགས་ཏེ་གིས་སྦེ་ད་ནཱ་ལས་ཕར་ད་གི་ད་ག་དེ་སྦེ་ང་བཅས་ཀྱིས་ད་ལས་རིམ་འདི་ག་དེ་སྦེ་གཞི་བཙུགས་འབད་ན་ག་དེ་སྦེ་ཕྱག་ལཱ་གནང་ནི་ཨིན་ན་འདི་ཚུ་ང་བཅས་ར་གིས་ཏེ་ནཱ་སེམས་ཁར་བཞག་སྟེ་གིས་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་འདི་ཐད་རི་བ་རི་འདི་ཏེ་ང་བཅས་ར་གི་འཆར་གཞི་སྦེ་ལུས་ནི་མེན་པར་ཞིན་ན་ཐད་ཀར་དུ་ང་བཅས་ར་གི་ད་ལོ་ལྔ་གི་ནང་ན་ལུ་ང་བཅས་ར་གི་ད་མི་སེར་ལུ་ཏེ་འདི་ཉེན་བཅོལ་གྱི་ལས་རིམ་འདི་ང་བཅས་ར་གིས་ད་གཞི་བཙུགས་འབད་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། མི་རྗེ་གིས་གཞི་བཙུགས་འབད་ནི་སྦེ་ར་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ཚུན་ཚོད་བཟུམ་སྦེ་ལོ་རྒྱུས་ཅིག་ཐོན་ཏེ་ལོ་རྒྱུས་སྦེ་ར་མ་ལུས་པར་གཞི་བཙུགས་འབད་ཚུགས་པའི་རེ་བ་དང་སྨོན་ལམ་ཅིག་ང་བཅས་ཁ་ཐུག་ལས་ཕུལ་དོ་ལགས། བཀའ་དྲིན་ཆེ། གཅིག་འདི་མི་རྗེ་ཁྱོད་ར་གིས་གསུངས་མི་ཨིན་པས་ལགས། རི་དྭགས་སེམས་ཅན་གྱི་གནོད་པ་བཀལཝ་མས་ཟེར། གནམ་གཤིས་འགྱུར་བའི་གི་གནོད་པ་འདུག་ཟེར། གནོད་པ་ག་དེ་སྦེ་བཀལ་རུང་རྒུད་འཐུས་སྤྲོད་ཐངས་ཀྱི་ལམ་ལུགས་ཅིག་བསྟན་ཏོག་ཏོ་མེད་ཟེར་ང་བཅས་ནཱ། ཨ་ནི་འབདཝ་ད་དེ་ཚུ་མི་སེར་སོ་ནམ་པ་ཚུ་ལུ་དེ་བཟུམ་མའི་གི་གནོད་པ་རེ་བྱུངམ་འདྲཝ་ཅིག་འབད་བ་ཅིན་ད་འདི་རྒུད་འཐུས་ཀྱི་ལམ་ལུགས་ཚུ་ཡང་བསྟན་ཏོག་ཏོ་སྦེ་འགོ་བཙུགས་ནི་གི་དུས་ཚོད་ཅིག་མ་གཟིགས་ག་ཟེར། ག་དེ་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་སྲིད་བྱུས་དང་དེ་ལས་བཅའ་ཁྲིམས་འདི་ཚུ་བརྟན་ཏོག་ཏོ་སྦེ་ཐད་རི་བ་རི་ད་ལོ་ཐོག་ལུ་ཨ་ནེ་སྦེ་གནོད་སྐྱོན་བྱུང་པ་ཅིན་འདི་རྒུད་འཐུས་ཨ་ནེམ་ཅིག་ཨིན་སྨ་རེ་ཟེར་མི་ཅིག་གསལ་ཏོག་ཏོ་སྦེ་མིན་འདུག་ལགས། ད་འཕྲལ་ཁམས་ཅིག་ཁར་ལུ་ང་བཅས་ར་ད་རྫོང་ཁག་དག་པ་ཅིག་ནང་ལུ་ཏེ་ང་བཅས་ར་གི་ད་རྐྱེན་ངན་ད་རླུང་འཚུབ་རེ་རྐྱབ་ཏེ་སེརཝ་རེ་རྐྱབ་སྦེ་ལོ་ཐོག་ལུ་གནམ་མེད་ས་མེད་ཏེ་གནོད་པ་བྱུང་ཡི་ཟེར་ཞུ་ནི་ལགས། ད་ང་ར་ཡང་གནམ་མེད་ས་མེད་བློ་ཕམ་བྱུང་ཡི་ལགས། ང་བཅས་ར་ད་གཞུང་གི་ནང་ཕྱག་ལཱ་གནང་མི་ཏེ་ཞི་གཡོགཔ་ཏེ་འགོ་དཔོན་ཆ་ཁྱབ་ཡང་ཐུགས་ཕམ་སྟེ་བྱུང་ཡི་ལགས། ཨིན་རུང་ར་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ང་བཅས་ར་གི་ཏེ་སྲིད་བྱུས་ཅིག་བརྟན་ཏོག་ཏོ་ཅིག་མེད་ཞིནམ་ལས་ཏེ་ང་བཅས་ར་གིས་འབད་ཐབས་གནམ་མེད་ས་མེད་ཅིག་མིན་འདུག་པ་ལགས། ཏེ་ད་རེས་ཀྱི་ཐད་ཁར་ལྷོདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ད་ཉེན་བཅོལ་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་རྒྱབ་སྐྱོར་ཕུལ་ཚུགས་པའི་གི་རེ་བ་བསྐྱེད་དོ་ལགས། ད་འདི་འབད་ནི་འདི་གིས་གཞུང་གི་ཁ་ཐུག་ལས་འགན་ཁུར་དུམ་གྲ་ཅིག་འབག། ང་བཅས་ར་མི་སེར་གྱི་ཁ་ཐུག་ལས་དུམ་གྲ་ཅིག་བགོ་བཤའ་རྐྱབ་སྟེ་གིས་སྦེ་འགན་ཁུར་འབག། ཏེ་ཉེན་བཅོལ་གྱི་ལས་འཛིན་གྱི་ལས་སྡེ་གི་ཁ་ཐུག་ལས་དུམ་གྲ་ཅིག་འབག་སྦེ་འབདཝ་ད་ལུ་ལེགས་ཤོམ་སྦེ་འགྱོ་འོང་ལགས། ད་དཔེ་འབད་བ་ཅིན་ད་རེས་ང་བཅས་ར་གི་རྒུད་འཐུས་ཀྱི་ལམ་ལུགས་ང་བཅས་ར་གི་ཉེན་བཅོལ་ད་ལྟོ་འགྲན་བསྡུར་ཕུལ་མི་གི་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་ད་གཙོ་རིམ་གྱིས་ང་བཅས་ར་གི་མོ་བཏབ་ཀྱི་དོན་ལས་ད་ལྟོ་འགོ་བཙུགསཔ་ད་ལུ་ཏེ་ལོ་ཐོག་དག་པ་ཅིག་ལས་ཀྱི་ང་བཅས་འབག་ནི་མེད་ལགས། དཔེ་འབད་བ་ཅིན་གཅིག་འདི་ང་བཅས་བྱ་ཨིན་མས། དེ་ལས་གཅིག་འདི་གེ་ཛ། དེ་ལས་ཀེ་བ་དང་དེ་བཟུམ་སྦེ་ང་བཅས་ར་གི་ད་ཚལ་ལུ་བཞི་སྦེ་ལགས། དེ་ལས་སྒོ་ནོར་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་གི་གཅིག་ནོར་ཨིན་ལགས། དེ་ལས་གཅིག་འདི་ཕགཔ་དང་དེ་ལས་བྱ། ཏེ་ཨ་ནེམ་ཅིག་ལུ་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ད་རེས་ཀྱི་ལས་རིམ་འདི་ང་བཅས་ཀྱིས་བསྟར་སྤྱོད་འབད་ནི་སྦེ་ཨིན་ལགས། ད་ཐོབ་ལམ་གྱི་ཐད་ཁར་ལྷོདཔ་ད་ལུ་དཔེ་ཅིག་སྦེ་ཞུ་གེ་ལགས། ད་དཔེ་འབད་བ་ཅིན་ང་བཅས་ར་མི་སེར་སོ་ནམ་པ་ཅིག་གིས་ལགས། ད་ས་གཞི་བྱ་ལ་ས་གཞི་ད་ང་བཅས་ར་གི་བྱ་ཞིང་ཨེ་ཀར་གཅིག་དེ་ཅིག་ཁོང་གིས་ཉེན་བཅོལ་འབད་དཔ་བཟུམ་ཅིག་འབད་བ་ཅིན་འདི་གི་ང་བཅས་ཀྱི་ཚད་གཞི་འདི་ང་བཅས་ཀྱིས་ག་དེ་སྦེ་བཏོན་ཏེ་ཡོད་ག་ཟེར་བ་ཅིན་ད་ཧ་ལམ་བྱ་ཞིང་ཨེ་ཀར་གཅིག་ཡོད་པ་ཅིན་ད་ཐོན་ཁུངས་འདི་ང་བཅས་ར་གི་ཏི་རུ་གི་ཚད་ཕབ་པ་ཅིན་868,880 དེ་ཅིག་ང་བཅས་ཀྱིས་གནོད་པའི་གི་ཏེ་ཐོན་ཁུངས་འདི་ཐོན་ཚུགས་ནི་གི་ང་བཅས་ཀྱིས་ཕོ་ཚོད་བསྐྱེད་དེ་གིས་སྦེ་འདི་ཚུ་ང་བཅས་རྩིས་བཏོན་འབད་དེ་ཡོད་ལགས། འདི་གིས་ང་བཅས་ར་གི་ད་ཉེན་བཅོལ་ཟེར་ག་ལས་འདི་གིས་ང་བཅས་ར་གི་ཨིང་སྐད་ནང་འབད་བ་ཅིན་པི་རི་མི་ཡམ་ཟེར་སླབ་མས་པ་ལགས། ཕར་རོགས་ཉེན་བཅོལ་ལས་འཛིན་ལུ་སྤྲོད་ནི་གི་འཐུས་ཀྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཏེ་5000 དེ་ཅིག་ཕོག་པས་ལགས། འོང་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ང་བཅས་ཀྱི་ཉེན་བཅོལ་གྱི་ལས་རིམ་ནང་ལུ་གཞུང་གི་ཁ་ཐུག་ལས་འགན་ཁུར་འདི་དུམ་གྲ་ཅིག་འབག་ནི་ཟེར་ཞུ་མི་འདི་ད་འདི་ནང་ལུ་སྤྲོད་ནི་གི་འཐུས་ཀྱི་ལྷོདཔ་ད་ལུ་གཞུང་གི་ཁ་ཐུག་ལས་དུམ་གྲ་ཅིག་འབག་ནི་སྦེ་དེ་ལས་མི་སེར་གྱི་ཁ་ཐུག་ལས་དུམ་གྲ་ཅིག་འབག་ནི་གི་ཨ་ནི་ཅིག་ང་བཅས་ཀྱིས་དམིགས་གཏད་བསྐྱེད་དོ་པ་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་རའི་གསུང་གྲོས་འདི་ད་འགྱོ་མི་གང་ཨིན་ལགས། གཞུང་གི་བརྒྱ་ཆ་ལས་འབད་བ་ཅིན་ག་དེ་ཅིག་འབག་ནི་ཨིན་ན་མི་སེར་གྱིས་ག་དེ་ཅིག་འབག་དགོཔ་ཨིན་ན་གསུང་གྲོས་འདི་འགྱོ་མི་གང་ཨིན་ལགས། ང་བཅས་མཐའ་མ་བཅད་ལགས། ཨིནམ་ད་ལུ་དཔེ་ཅིག་སྦེ་ཞུ་བ་ཅིན་ད་དཔེ་སྦེ་ང་བཅས་ཀྱིས་གཞུང་གི་ཁ་ཐུག་ལས་བརྒྱ་ཆ་50་གཞུང་གིས་སྤྲོད་ནི་ཟེར་བརྒྱ་ཆ་50་མི་སེར་གྱིས་སྤྲོད་ནི་ཟེར་བ་ཅིན་ད་ད་རེས་ད་ང་བཅས་ཀྱི་རེ་སྨོ་ལགས་བྱ་ཞིང་ཨེ་ཀར་གཅིག་ནང་ལུ་ད་ཡོངས་བསྡོམས་འབད་བ་ཅིན་868,880 ཨིན་པས། སྤྲོད་ནི་གི་འཐུས་ཀྱི་ལྷོདཔ་ད་ལུ་པི་རི་མི་ཡམ་གྱི་ཐད་ཁར་ལྷོདཔ་ད་ལུ་5039 ཨིན་པས། ད་གཞུང་གི་བརྒྱ་ཆ་50་འདི་གཞུང་གིས་སྤྲོད་གེ་ཟེར་བ་ཅིན་དེ་སྦེ་ཐག་བཅད་ད་པ་ཅིན་གཞུང་གི་ཁ་ཐུག་ལས་2519། དེ་ལས་ལྷག་འཕྲོ་2519 འདི་ང་བཅས་མི་སེར་གྱི་ཁ་ཐུག་ལས་སྤྲོད་ནི་ལགས། ཏེ་སྤྲོད་དེ་གིས་སྦེ་ ཏེ་ང་བཅས་ག་དེ་ཅིག་སྦེ་ང་བཅས་ར་ལོ་ཐོག་ལུ་ཏེ་ནད་དེ་ལས་དེ་ནང་ལུ་ད་གནོད་པ་བྱུངམ་འདྲཝ་ཅིག་འབད་བ་ཅིན་ཐོབ་ནི་འདི་མི་སེར་གྱི་ད་ཨ་ནི་ད་ཡར་གྱི་རྩིས་རྟེན་འབད་མི་འདི་འོང་ལགས། ཨ་ནི་འདི་ཐོབ་ནི་གི་ད་རྩིས་རྟེན་འདི་ཚུ་འབད་དེ་ཡོད་ཟེར་ཞུ་ནི་ལགས། འདི་གཞུང་དང་མི་སེར་གྱི་འགན་ཁུར་བརྒྱ་ཆ་50་50་འདི་གཏན་འཁེལ་ཨིན་ན་ལགས། ད་ལྟོ་གཏན་འཁེལ་མེན་ལགས། ད་ལྟོ་གཏན་འཁེལ་མེན་ལགས། ད་ལྟོ་གསུང་གྲོས་གནང་བའི་སྒང་ཨིན་ལགས། ད་ལྟོ་ང་དཔེ་སྦེ་ཞུ་ཡི་ལགས། ད་གཞུང་གི་ཁ་ཐུག་ལས་ད་འདི་ནང་ལུ་བོར་ཆེ་ཏོག་ཏོ་སྦེ་ར་ཏེ་བཙུགས་དགོ་པའི་ཐོན་པ་ཅིན་གཞུང་གི་བང་མཛོད་ནང་ལུ་ཡོད་ག་མེད་ག་འདི་ཅིག་བལྟ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་མི་སེར་གྱི་ཁ་ཐུག་ལས་ད་སྤྲོད་དགོ་ཟེརཝ་ད་ལུ་ཁོང་གིས་འབག་ཐེག་ག་མི་ཐེག་ག་འདི་ཡང་ང་བཅས་ཀྱིས་གཟིགས་དགོ་པས་ཟེར་ཞུ་ནི་ལགས། བལྟ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གསུང་གྲོས་འདི་བྱུང་བའི་སྒང་ཨིན། ད་ལྟོ་ང་གིས་བརྒྱ་ཆ་ལས་50་50་ཟེར་མི་འདི་དཔེ་ཅིག་སྦེ་ཞུ་ཡི་ལགས། ད་ཨ་ནི་ ལོག་ཤུལ་ལས་ཨ་ནི་ལས་རིམ་འདི་ངོ་མ་སྦེ་ར་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འདི་གུ་འཕྲོ་ནེམ་འདི་གིས་སྦེ་འབད་ཐངས་བྱ་ཐངས་ཀྱི་ལམ་ལུགས་གུ་སྦེ་ལོག་གོ་སྐབས་ཞུ་དགོ་ནི་མས། ད་རེས་ཨེམ་ཅིག་སྦེ་བཞག་སྦེ་ཞིནམ་ལས་གཅིག་འདི་ང་བཅས་ར་གི་རྒྱལ་ཁབ་ནང་སོ་ནམ་གྱི་ཐོན་སྐྱེད་ག་ནི་ཐོན་ནི་མེད་ཟེར། ཐོན་མི་ཚུ་ཡང་ཚོང་ལམ་ལེགས་ཤོམ་མིན་འདུག་ཟེར་བརྗེད་ཀྱི་ཤོར་མི་ལེ་ཤ་ཐོནམ་ཨིན་པས་ལགས། ཨ་ནི་འབདཝ་ད་རྒྱལ་ཁབ་ནང་ན་ཟེརཝ་འབད་ནི་མིན་འདུག། རྒྱལ་ཁབ་ཕྱི་ནང་ཕྱི་ཁ་ཟེརཝ་འབད་ནི་མིན་འདུག། ཚོང་ལམ་ཅིག་ནང་ལས་ཕར་ལེགས་བཅོས་འབད་ནི་གི་ཐབས་ཤེས་ཅིག་ག་ཅི་འདྲི་དོ་ག་ཟེར། ལགས་ལགས། བཀའ་དྲིན་ཆེ་ལགས། ད་འདི་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། ང་རའི་ལྷན་ཁག་ནང་ལུ་དང་ཞག་ཏེ་ང་བཅས་ར་ལྷན་ཁག་ནང་ལུ་འཛུལ་ཞུགས་འབད་བའི་གི་ནམ་དུས་ལུ་ང་ར་གི་ཆ་རོགས་འདི་ཚུ་ལུ་ང་གི་ཁ་ཐུག་ལས་ག་ཅི་ཞུ་ཡི་ཟེར་བ་ཅིན་དེ་སྒང་ལས་ར་ང་ར་ལྷན་ཁག་ནང་སྡོདཔ་ད་ར་ཏེ་ང་བཅས་ཀྱི་སོ་ནམ་ལས་སྡེ་ནང་ལུ་སོ་ནམ་ལྷན་ཁག་ནང་ལུ་དཀའ་ངལ་ཆེ་ཤོས་ཆེ་ཤོས་ཅིག་འདི་ཚོང་འབྲེལ་གྱི་ཏེ་སྟབས་མ་བདེཝ་འདི་ར་ཨིན་ཟེར། ཏེ་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ཚོང་འབྲེལ་འདི་སྟབས་མ་བདེཝ་སྦེ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ང་བཅས་ཀྱིས་དམིགས་གཏད་འདི་ག་ཅི་བསྐྱེད་དེ་གིས་སྦེ་ཏེ་ཕྱག་ལཱ་གནང་དོ་ཟེར་བ་ཅིན་འདི་གཙོ་རིམ་སྒྲིག་སྟེ་གིས་སྦེ་ཏེ་ད་རེས་ང་བཅས་ར་ལྷན་ཁག་གི་འོག་ལུ་ད་ལས་ཁུངས་ཡང་གསརཔ་སྦེ་ཏེ་ལས་ཁུངས་ཅིག་ཡང་ཡོད་ལགས། ཏེ་ཁོང་གི་ཁ་ཐུག་ལས་ད་རེས་ཚུན་ཚོད་ཕྱག་ལཱ་ཡང་མ་བཏུབ་བཏུབ་སྦེ་གནང་དོ། ཏེ་ནཱ་ལས་ཕར་ད་ཡང་ཏེ་མ་པ་རྩ་འགེངས་ཏེ་སྦེ་ཕྱག་ལཱ་གནང་ནི་གི་ལཱ་འགོ་འདི་ཚུ་སྒྲིག་སྟེ་ཡོད་ལགས། ད་འདི་གི་ནང་དེ་ཉིད་ལས་ད་ལྟོ་ཐད་ཀར་ནཱ་གི་ལན་སྦེ་ཞུ་བ་ཅིན་ལགས། གཅིག་ང་བཅས་ར་གི་ད་ཚོང་འབྲེལ་ཟེར་སྒང་ལས་ནང་ན་གི་ཚོང་འབྲེལ་དང་ང་བཅས་རྒྱལ་ཁབ་ནང་ན་གི་ད་ཕྱི་ཁ་གི་སྦེ་གཉིས་སྦེ་གཟིགས་དགོ་པས་ཟེར་ཞུ་ནི་ལགས། དང་པ་ང་བཅས་ར་རྒྱལ་ཁབ་ནང་ན་གི་ཐད་ཁར་ལྷོདཔ་ད་ལུ་ཨིང་སྐད་ནང་འབད་བ་ཅིན་ཌོ་མེསི་ཊིཀ་མར་ཀེ་ཊིང་ཨིན་མས་སྨོ་ལགས། ཌོ་མེསི་ཊིཀ་མར་ཀེཊ་གི་ད་ནང་འཁོད་ཀྱི་ཚོང་ལམ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གིས་ཅིག་ག་ཅི་འབད་དོ་ཟེར་བ་ཅིན་དེ་སྒང་ལས་ར་ཏེ་ཕྱག་ལཱ་འདི་ཚུ་འགོ་བཙུགས་ཏེ་ཡོད་ལགས། ང་བཅས་ར་གི་སོ་ནམ་པ་གི་ད་ཐོན་ས་འདི་སོ་ནམ་པ་གི་ཏེ་ས་གཞི་ནང་ལས་ཨིན་པས། ང་བཅས་ཀྱི་མི་སེར་སོ་ནམ་པ་དང་ང་བཅས་ར་གི་ཏེ་དགོས་མཁོ་ཡོད་ས་གི་ད་དགོཔ་ཐོན་ས་གི་ས་གོ་འདི་དཔེ་འབད་བ་ཅིན་ང་བཅས་ར་གི་སློབ་གྲྭ་འདི་ཚུ་ཨིན་པས་ལགས། དེ་བཟུམ་སྦེ་འཛིན་སྐྱོང་སྤེལ་ཁང་འདི་ཚུ་ཨིན་པས་ལགས། ཨ་ནི་སྦྱོང་བརྡར་སྤེལ་ཁང་འདི་ཚུ་ཨིན་པས་ལགས། ད་ཁོང་གཉིས་མཐུད་འབྲེལ་འབད་དེ་གིས་སྦེ་ཨིང་སྐད་ནང་འབད་བ་ཅིན་སི་ཀུལ་དང་ཕར་མརསི་ལིང་ཀེཇ་ལགས། ཨ་ནི་ལིང་ཀེཇ་པྲོ་གརམ་ཟེར་ཨ་ནི་འདི་ཚུ་ང་བཅས་ཧེ་མ་ལས་འབད་དེ་གིས་སྦེ་ཕྱག་ལཱ་གནང་བའི་སྒང་ཡོད་ལགས། གཅིག་འདི་གོ་སྐབས་ཨ་ནི་མས་པ་ལགས་ཚོང་ལམ་གྱི། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ནང་འབད་བ་ཅིན་ཏེ་ང་བཅས་ཀྱི་སློབ་གྲྭ་ཁག་ཧ་ལམ་547ལྷགཔ་ཅིག་ང་བཅས་ཀྱིས་ཏེ་མཐུད་འབྲེལ་འབད་དེ་ཡོད་ལགས། ད་ཨ་ནི་སྦེ་ཚོང་ལམ་འདི་ཚུ་ལེགས་ཤོམ་སྦེ་བཏོན་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གཅིག་གོ་སྐབས་ད་རེས་ནཱ་ལས་ཕར་ད་གོ་སྐབས་སྦོམ་ཤོས་ཅིག་ང་རའི་ཁ་ཐུག་ལས་ག་ཅི་མཇལཝ་སྨོ་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ང་བཅས་ར་རྒྱལ་སྲུང་གི་ལས་འགུལ་ཨིན་པས་ལགས། རྒྱལ་སྲུང་གི་ཏེ་ང་བཅས་ར་གི་སྤེལ་ཁང་ཁག་བཞི་དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་རྒྱལ་སྲུང་གི་ནང་ལུ་ད་དཔེ་འབད་བ་ཅིན་ང་བཅས་ར་གི་ད་ན་གཞོན་སྟོང་ཕྲག་ལས་སྟོང་ཕྲག་གཅིག་དེ་གིས་སྦེ་དེ་ནང་ལུ་སྦྱོང་བརྡར་གནང་ནི་ཨིན་པས། ད་ཨ་ནཱ་ལུ་ཁོང་ལུ་དགོཔ་འདི་ང་བཅས་ར་གི་ད་ཚོད་བསྲེ་གི་རིགས་ཐབས་དང་ཤིང་འབྲས་ཀྱི་རིགས་ཐབས་ག་ར་ཐོབ་དེ་ནང་ལུ་དགོཔ་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ད་རེས་གསུང་གྲོས་ཅིག་གནང་རྩིས་ཅིག་བཏོན་སྦེ་བལྟཝ་ད་ལུ་དཔེ་འབད་བ་ཅིན་ད་ང་བཅས་ར་གི་ཚོད་བསྲེ་གི་ཐད་ཁར་ལྷོདཔ་ད་ལུ་ཧ་ལམ་མེ་ཊིག་ཊོན་35་དེ་ཅིག་ཏེ་འོང་ལགས། དེ་ལས་མེ་ཊིག་ཊོན་དེ་ལས་བདུན་ང་བཅས་ཤིང་འབྲས་ཀྱི་ཐད་ཁར་ལྷོདཔ་ད་ལུ་ཨ་ནི་བཟུམ་སྦེ་ཏེ་ང་བཅས་ར་གི་ད་དེ་ནང་ལུ་དགོཔ་སྦེ་ཐོན་ཏེ་ཡོད་ཟེར་འདི་ཚུ་ང་བཅས་རྩིས་བཏོན་འབད་དེ་ཡོད་ལགས། འདི་ཚུ་ཟླཝ་རེ་རེ་ལགས་སྟོང་ཕྲག་སྦེ་མེན་ལགས། ཚོད་བསྲེ་གི་ཐད་ཁར་ལྷོདཔ་ད་ལུ་མེ་ཊིག་ཊོན་35ཟླཝ་རེ་ཅིག་མས་པ་ལགས། ཟླཝ་རེ་ནང་ལུ་ལགས། དེ་བཟུམ་སྦེ་ཟླཝ་རེ་ནང་ལུ་ང་བཅས་ར་གི་ཚོད་བསྲེ་གི་ཐད་ག་ཅི་ལོ་ཤིང་འབྲས་ཀྱི་ཐད་ཁར་ལྷོདཔ་ད་ལུ་དེ་ལས་མེ་ཊིག་ཊོན་བདུན་དེ་ཅིག། ཏེ་དཔེ་ཅིག་སྦེ་ཞུ་བ་ཅིན་གཅིག་འདི་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་བཟུམ་ཅིག་ཨིན་པ་ཅིན་མེ་ཊིག་ཊོན་4དེ་ཅིག་ཟླཝ་རེ་རེ་ནང་ལུ། དེ་ལས་སྒོང་རྡོག་བཟུམ་ཅིག་འབད་བ་ཅིན་ཟླཝ་རེ་རེ་ནང་ལུ་ཧ་ལམ་112,000དེ་ཅིག་ཨ་ནེམ་ཅིག་དགོཔ་འདུག་ལགས། ཨ་ནི་འབདཝ་ད་ལུ་ཚོང་ལམ་འདི་འདུག་ར་འདུག་ལགས། ཚོང་འབྲེལ་ཏེ་ང་བཅས་རྒྱལ་ཁབ་བཀོད་ས་གི་ཏེ་ཨ་ནི་འབད་ནི་དེ་གིས་ད་རེས་གཅིག་རྒྱལ་སྲུང་གི་ནང་ལུ་གོ་སྐབས་ཅིག་འདུག་ཟེར་ལགས། དེ་ལས་གཅིག་འདི་ང་བཅས་ར་གི་གྲྭ་ཚང་དང་དེ་ལས་ང་བཅས་ར་གི་ད་སྨན་ཁང་ནང་ལས་ཕར་དེ་ནང་ལུ་གཞུང་གི་ཁ་ཐུག་ལས་ལྟོ་ཐོབ་ཀྱི་ད་ས་གོ་ཨིན་པས་པ་ལགས། དེ་ནང་ཡང་ཏེ་ཨ་ནི་གོ་སྐབས་ཅིག་འདུག་ཟེར། ད་འདི་གིས་ཡང་མ་ཚད་གཅིག་འདི་ནཱ་ལས་ཕར་ད་གི་ད་འདི་ཡང་ད་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་དགོངས་གཏེར་ང་བཅས་ར་གི་མར་དགེ་ལེགས་ཕུག་གི་ཏེ་རང་སྐྱོང་གི་ཏེ་ཁྲོམ་ཚོགས་འདི་ཨིན་པས་ལགས། ཏེ་འདི་ནང་ལུ་ཏེ་ནཱ་ལས་ཕར་ད་ང་བཅས་ར་གི་ད་མི་འདི་ནང་ལུ་ སྟོང་ཕྲག་སྟོང་ཕྲག་སྦེ་འབུམ་འབུམ་སྦེ་འདི་ནང་ལུ་ལྷོད་ནི་གི་གོ་སྐབས་འདུག། དེ་ཚུ་གི་དོན་ལས་ཡང་ཏེ་ང་བཅས་ར་གི་ནཱ་འབྲུག་རྒྱལ་ཁབ་འདི་གནམ་མེད་ས་མེད་ད་རང་བཞིན་གནས་སྟངས་དང་ལྡན་པའི་གི་རྒྱལ་ཁབ་ཏེ་ཐོན་སྐྱེད་འདི་ཚུ་ཡང་ག་ར་རང་བཞིན་གྱིས་ཐོན་ཐོན་པའི་གི་འབད་ནི་འདི་གིས་འདི་ནང་ལུ་ཡང་གོ་སྐབས་གནམ་མེད་ས་མེད་སྦོམ་སྦེ་ང་ར་གི་ཁ་ཐུག་ལས་ད་ནང་འཁོད་ཀྱི་ཐད་ཁར་ལྷོདཔ་ད་ལུ་དེ་སྦེ་ཨིན་ལགས། ད་ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ང་བཅས་ད་ལྟོ་ཏེ་འབོར་ཆེ་ཏོག་ཏོ་སྦེ་ང་བཅས་ཚོང་འབྲེལ་འཐབ་ས་འདི་རྒྱ་གར་དང་རྐྱངམ་ཅིག་ཨིན་ལགས། དེ་ལས་དུམ་གྲ་ཅིག་ང་བཅས་ཀྱི་བང་ལ་དེཤ་དང་གཅིག་ཁར་དེ་བཟུམ་སྦེ་བལ་པོ་དང་གཅིག་ཁར་ཡང་དུམ་གྲ་ཅིག། ད་ནཱ་ལས་ཕར་ད་ང་བཅས་ཀྱི་ཁ་ཐུག་ལས་ད་ལྷན་ཁག་འདི་གི་ནང་དེ་ལས་དམིགས་བསལ་གྱིས་ང་བཅས་ར་གི་ད་ལས་ཁུངས་ཀྱི་ཁ་ཐུག་ལས་འདི་ཏེ་རྒྱལ་ཁབ་འབད་བ་ཅིན་མ་ལེ་ཤི་ཡ་ལོ་ཇ་པཱན་ལོ་སིང་ག་པོར་ལོ་ཏེ་མར་ཨོསི་ཊྲེ་ལི་ཡ་འདི་ཚུ་ཡང་ང་བཅས་ཀྱིས་ད་ལྟོ་འདི་ཚུ་གོ་སྐབས་ཅིག་འཚོལ་སྒང་ཨིན་ལགས། གསུང་གྲོས་འདི་ཚུ་གནང་བའི་སྒང་ཡོད་ཡོད་ཟེར་ཞུ་ནི་ལགས། འདི་ཕྱིར་ཚོང་གི་ཐད་ཁར་ཨིན་ལགས། ད་འདི་བཟུམ་སྦེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཅིག་འདི་འཕྲལ་ཁམས་ཅིག་ཁར་དཔེ་བཟུམ་ཅིག་འབད་བ་ཅིན་ལགས་ང་བཅས་ར་ས་གནས་ཕོབ་སྦྱིས་ཁ་ལུ་ཡར་སྒང་སྟེང་ལུ་སྐྱེ་བ་གི་ང་བཅས་ར་གི་ཚོང་འབྲེལ་གྱི་མཐུན་རྐྱེན་ཅིག་གཞི་བཙུགས་འབད་དེ་གིས་སྒོ་འབྱེད་མཛད་ཅི་ལགས། ད་ཨ་ནི་འབདཝ་ད་ལུ་དེ་བཟུམ་གྱི་ང་བཅས་ར་ཡོངས་འབྲེལ་གྱི་ཐོག་ལས་ང་བཅས་ཀྱི་རིན་གོང་ད་རིན་བསྡུར་གྱི་ཐོག་ལས་བཙོང་ནི་གི་ཐབས་ལམ་འདི་ཚུ་བསྟེན་ཏེ་འདི་ཚུ་སྤུས་ཚད་ལྡནམ་སྦེ་བཟོ་ནི་གི་འདི་ཚུ་ལག་ཁུག་འདི་ཚུ་སྒྲིག་སྟེ་གིས་སྦེ་ང་བཅས་ཀྱི་ཚོང་འབྲེལ་གྱི་ལཱ་འདི་ཚུ་དེ་སྦེ་ར་ཏེ་ཚོང་འབྲེལ་གོང་འཕེལ་བཏང་ནི་གི་དོན་ལས་ཕྱག་ལཱ་འདི་ཚུ་གནང་དོ་ཟེར་ཞུ་ནི་ལགས། གཅིག་འདི་ད་ཚོང་ལམ་ཚུ་ལེགས་བཅོས་མ་བཏུབ་བཏུབ་སྦེ་འབད་ནི་ཨིན་པས་ཟེར། ལགས། དེ་དང་རིགས་བསྒྲེས་ཏེ་གིས་སྦེ་གཅིག་འདི་གོང་ཚད་འདི་མི་སེར་སོ་ནམ་པ་ཚུ་གིས་དཀའཝ་སྤྱད་སྤྱད་པའི་གི་གྲུབ་འབྲས་སྦོམ་ཤོས་འདི་ར་རེ་བ་འདི་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་གཞུང་གི་ཁ་ཐུག་ལས་པ་རའིསི་གེ་རན་ཊི་ཟེར་གོང་ཚད་འགན་ལེན་འབད་ནི་གི་ལས་རིམ་ཅིག་འདུག་སྨོ་ལགས། དེ་གི་ཁ་གསལ་ཅིག་དུམ་གྲ་ཅིག་གསུང་གནང་ཟེར། ག་ཅི་སྨོ་ཟེར་བ་ཅིན་དེ་ལས་རིམ་འདི་འགོ་བཙུགས་ནི་ཏན་ཏན་ཨིན་པས། མི་སེར་སོ་ནམ་པ་ཚུ་གིས་མཁྱེན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ནི་མས་ཟེར། ལགས། བཀའ་དྲིན་ཆེ་ལགས། ད་དེ་གནམ་མེད་ས་མེད་ཨ་ནི་ང་བཅས་ར་ད་རེས་གཞུང་གི་ཁ་ཐུག་ལས་རོགས་མཁས་མཆོག་དེ་ཚུ་གིས་ལེགས་ཤོམ་སྦེ་ཞིབ་འཚོལ་དེ་ཚུ་གནང་སྦེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་ད་དམིགས་བསལ་གྱི་ད་ཨིང་སྐད་ནང་འབད་བ་ཅིན་Special Purpose Vehicle ཟེར་ཨིན་པས་ལགས། རོགས་ད་རོགས་དཔལ་འབྱོར་གྱི་ད་དེ་ནང་ལུ་ད་ང་བཅས་ཚིག་ཅིག་ཨིན་པས་ལགས། ད་དམིགས་བསལ་གྱི་ཐབས་ལམ་ཅིག་ཨིན་པས་ལགས། ད་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་པ་རའིསི་གེ་རན་ཊི་སི་ཀིམ་ཟེར་ནཱ་གིས་གསུང་དོ་བཟུམ་སྦེ་ད་གོང་ཚད་ཀྱི་འགན་ལེན་ཨིན་མས་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་དེམ་ཅིག་ཐོན་སྐྱེད་ང་བཅས་ཀྱིས་བཏོན་ཚུགསཔ་ཟེརཝ་ད་ལུ་ཏེ་བཏོན་ཚུགས་པ་ཅིན་ང་བཅས་ཁ་ཐུག་ལས་གཞུང་གི་ཁ་ཐུག་ལས་ད་གོང་ཚད་འདི་དེམ་ཅིག་ཐད་རི་བ་རི་བྱིན་ཚུགསཔ་ཟེར་མི་གི་འགན་ལེན་ཅིག་ཨིན་པས་གོ་ལགས། ད་ཨ་ནི་འབདཝ་ད་ད་རེས་དམིགས་བསལ་གྱི་ཐབས་ལམ་དེ་སྦེ་སྒྲིག་དགོ་མི་འདི་ཡང་ང་བཅས་ར་ནཱ་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་ལས་རིམ་ནང་ལས་སྦེ་ཏེ་ESP་གི་ནང་ལས་སྦེ་ང་བཅས་ཀྱིས་ད་ལྟོ་ལས་རིམ་འདི་གཞི་བཙུགས་འབད་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འབདཝ་ད་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ལས་བརྟེན་ཏེ་གིས་སྦེ་ད་པ་རའིསི་གེ་རན་ཊི་སི་ཀིམ་ཟེར་གོང་ཚད་འགན་ལེན་གྱི་འགན་ལེན་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཟེར་བ་ཅིན་མི་སེར་གྱིས་ཁོང་གིས་ད་ང་བཅས་ར་གཞུང་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གིས་སྦེ་ཡོད་མི་གི་ཐོན་སྐྱེད་འདི་ཁོང་རའི་ཁ་ཐུག་ལས་འདི་བཏོན་ཚུགས་པ་ཅིན་གཞུང་གི་ཁ་ཐུག་ལས་གོང་ཚད་འདི་དེམ་ཅིག་སྤྲོད་ནི་ཟེར་མི་འདི་ཐད་རི་བ་རི་ཁོང་གིས་ཐོབ་ཚུགསཔ་ཟེར་ཞུ་ནི་ལགས། ཨིནམ་ད་ལུ་འདི་དང་གཅིག་ཁར་ལུ་འདི་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་ད་ང་བཅས་ར་བཟའ་སྤྱོད་འབད་མི་འདི་ཚུ་ཡང་ཏེ་རོགས་བར་ན་ལུ་ང་བཅས་ཀྱི་ཕྱག་ལཱ་འདི་ག་གིས་གནང་འོང་ཟེར་བ་ཅིན་ང་བཅས་ར་གི་ད་གཞུང་དབང་གི་ལས་སྡེ་གཉིས་ལགས། ད་FMCL་ཟེར་ཏེ་ང་བཅས་ར་གི་སོ་ནམ་འཕྲུལ་ཆས་ལས་འཛིན་དང་འབྲུག་སྒོ་ནོར་གོང་འཕེལ་ལས་འཛིན་ཁོང་གཉིས་འདི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ཁོང་གི་ཁ་ཐུག་ལས་བསྡུ་ལེན་འབད་དེ་གིས་སྦེ་ད་མི་སེར་ལུ་ང་བཅས་ཀྱིས་ཚོང་འབྲེལ་འཐབ་ད་ལུ་འདི་ནང་ལུ་ཡང་ཏེ་བཙོངམ་ད་ལུ་བཟའ་སྤྱོད་འབད་མི་འདི་ཚུ་ལུ་བཙོངམ་ད་ལུ་གོང་ཚད་ཅིག་ཚད་གཞི་ཅིག་སྒྲིག་སྟེ་སྡོད་འོང་ལགས། དེ་ཡི་དེ་ལས་ལྷག་སྟེ་བཙོང་ད་མི་ཆོག་ལགས། ཨ་ནི་གི་ང་བཅས་ཀྱི་ལས་རིམ་ཅིག་ཡོད་ཟེར་ཞུ་ནི་ལགས། ད་དེ་སྦེ་གཞི་བཙུགས་འབད་དགོ་པའི་གི་དམིགས་ཡུལ་འདི་ངོ་མ་ངོ་མ་འདི་ར་གཙོ་བོ་ར་ང་བཅས་ར་གི་ད་ད་རེས་ཀྱི་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ད་ང་བཅས་ར་སོ་ནམ་གྱི་ལཱ་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་གནམ་མེད་ས་མེད་ཉེན་ཁ་ཅིག་འདུག་ལགས། ད་ཨ་ནི་འབད་ནི་དེ་གིས་ཉེན་ཁ་འདི་ཚུ་ཡང་ཏེ་མར་ཕབ་རྐྱབ་ནི་གི་དོན་ལས་ད་སྤུས་ཚད་དང་ལྡན་པའི་གི་ཐོན་སྐྱེད་འདི་ཚུ་ཐོན་ཚུགས་པའི་གི་ད་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་འདི་ཚུ་རྐྱབ་ནི་ཨིན་པས་ལགས། འདི་ནང་ལུ་ད་ཨ་ནི་འབད་ནི་དེ་གིས་འདི་ཚུ་གཞི་བཙུགས་འབད་དེ་ཡོད་ཟེར། དེ་གི་ཁེ་ཕན་འདི་ང་བཅས་ར་ཅིག་ད་ང་བཅས་ར་གི་སོ་ནམ་པ་ལུ་ཁོང་ར་གི་རེ་འདོད་བསྐྱེད་པའི་གི་ཏེ་ཚོང་ནང་ལུ་ཁོང་གི་ཁོང་ལུ་རྒྱུས་མེད་པའི་འཐུས་འདི་ཚུ་ཐོབ་ཚུགས་ནི་གི། གཉིས་པ་ང་བཅས་ར་བཟའ་སྤྱོད་འབད་མི་འདི་ཚུ་ཡང་གནམ་མེད་ས་མེད་གོང་མཐོ་དྲགས་སྦེ་ཉོ་མ་དགོཔ་སྦེ་ཏེ་ཨ་ནི་སྦེ་ཁེ་ཕན་འབྱུང་འོང་ཟེར་ཞུ་ནི། དེ་གིས་སྦེ་ང་ར་གི་རེ་བ་ལས་འབད་བ་ཅིན་ང་བཅས་ཀྱི་རེ་བ་ལས་འབད་བ་ཅིན་ད་འདི་གི་ཚོང་ལམ་འདི་ཚུ་ཡང་ལེགས་ཤོམ་སྦེ་འགྱོ་བཏུབ་སྦེ་འབདཝ་ད་ལུ་ང་བཅས་ར་ན་གཞོན་འདི་ཚུ་གིས་ཡང་སྤྲོ་བ་ཅིག་སྐྱེ། ལགས། འདི་ནང་ལུ་སོ་ནམ་གྱི་ལཱ་ནང་ལུ་བཅའ་མར་གཏོགས་ནི་གི་རེ་བ་བསྐྱེད་དོ་ལགས། དེ་དང་ཅོག་ར་འཐདཔ་སྦེ་ཅིག་ང་བཅས་ར་གི་ད་ཐོན་སྐྱེད་འདི་ཚུ་ཡང་ཡར་རྒྱས་བཏང་ཚུགས་པའི་གི་རེ་བ་ཡོད་ལགས། ཏེ་དེ་བཟུམ་སྦེ་ང་བཅས་ར་གི་སྒེར་སྡེ་ཡང་གོང་འཕེལ་བཏང་ཚུགས་པའི་གི་རེ་བ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལས་འཛིན་གཉིས་ཀྱིས་འདི་ཁོང་གིས་བཙོང་འཐབ་མི་ཆོག་ལགས། ཁོང་གི་ཁ་ཐུག་ལས་ངོ་ཚབ་ཅིག་འཚོལ་ཏེ་གིས་སྦེ་རོགས་སྒེར་སྡེ་གིས་སྦེ་ཕྱག་ལཱ་གནང་ནི་གི་དམིགས་གཏད་ཨ་ནི་སྦེ་བསྐྱེད་དོ་ཟེར་ཞུ་ནི་ལགས། ཏེ་དེ་གིས་སྦེ་ང་བཅས་ར་གི་མཇུག་མཐའ་མཇུག་ལུ་ང་བཅས་ར་གི་ནང་འཁོད་ཀྱི་ཡོང་འབབ་འདི་ལུ་ཏེ་ཕན་ཐོགས་ཚུགས་པའི་གི་རེ་བ་དང་གཅིག་ཁར་ལུ་ཅིག་ཐོན་སྐྱེད་ར་ཡར་སེང་རྐྱབ་ཚུགས་པ་ཅིན་ང་བཅས་ར་གི་ད་བཟའ་སྤྱོད་ཏེ་ཉེན་སྲུང་ལུ་ཡང་ཕན་ཐོགས་པའི་གི་རེ་བ་འདི་ཚུ་བསྐྱེད་དེ་ཡོད་ཟེར་ཞུ་ནི། ད་སྲིད་བྱུས་ཀྱི་འགྱུར་བ་ག་ཅི་ཡོད་ག་འཆར་གཞི་གི་གཙོ་རིམ་ག་ཅི་ཡོད་ག་ང་ར་གིས་དྲི་བ་ཞུ་ཚུགས་པ་ཅིན་མི་རྗེ་གིས་ལན་རྫོགས་ནི་ར་མེདཔ་སྦེ་གནངམ་ཨིན་པས་ཟེར། ཨིན་རུང་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་བཅུད་བསྡུ་སྟེ་གིས་སྦེ་ད་ལས་ཕར་ང་ར་གིས་ལེ་ཤ་གསུངས་ཏེ་མ་པ་སྲིད་བྱུས་ཀྱི་འགྱུར་བ་ལེ་ཤ་ཡོད་པས། ཨིན་རུང་བཅུད་བསྡུ་སྟེ་གིས་སྦེ་ད་ལས་ཕར་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་གོང་འཕེལ་བཏང་ནི་གི་དོན་ལུ་སྲིད་བྱུས་ཀྱི་འགྱུར་བཅོས་ཅིག་བཅུད་བསྡུ་ས་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ང་ར་གིས་ད་གོ་བ་ག་ཅི་ག་དེ་སྦེ་ལེན་དོ་ཟེར་བ་ཅིན་ང་བཅས་ར་འཆར་གཞི་དང་ལས་རིམ་ལས་སྣ་ག་ཅི་ར་བརྩམས་ཏེ་འབད་རུང་སྲིད་བྱུས་དང་བཅའ་ཡིག་བཅའ་ཁྲིམས་འདི་ཚུ་ལེགས་ཤོམ་སྦེ་སྒྲིང་སྒྲིང་ཅིག་སྒྲིག་གཞི་འདི་ཚུ་སྒྲིང་སྒྲིང་སྦེ་མེད་པ་ཅིན་ད་འདི་ཚུ་མཐར་འཁྱོལ་ཅན་སྦེ་འགྱོ་ཚུགས་པར་ལཱ་ཁག་འོང་ནི་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་འཆར་གཞི་13ནང་ལུ་སོ་ནམ་ལྷན་ཁག་གིས་ད་ད་ཅི་ཞུ་དོ་བཟུམ་སྦེ་ད་ལས་རིམ་གཙོ་རིམ་ལྔ་གུ་གཞི་བཞག་སྟེ་གིས་སྦེ་ཨིན་ལགས། ཨིནམ་ད་ལུ་མཇུག་མཇུག་གི་འདི་ང་བཅས་ཀྱི་ལས་རིམ་ནང་ལུ་འདི་ང་བཅས་ར་གི་གཞུང་སྐྱོང་ལེགས་ལྡན་གུ་བཞག་སྟེ་ཡོད་ལགས། ད་དམིགས་ཡུལ་འདི་ད་ཨིང་སྐད་ནང་འབད་བ་ཅིན་གོ་ཝར་ནེནསི་དང་ང་བཅས་ཀྱི་བིཛ་ནེསི་ཨི་ཀོ་སིསི་ཊེམ་ཟེར། ད་ཨ་ནི་ནང་ལུ་ང་བཅས་ཀྱིས་ད་རེས་འཆར་གཞི་དམིགས་ཐད་ཀར་དུ་ཞུ་བ་ཅིན་ལགས། ད་ཅི་ང་བཅས་ར་ལྷན་ཁག་གི་རེ་བ་ལས་འབད་བ་ཅིན་ད་རེས་ང་བཅས་ཀྱི་ད་སྒོ་ནོར་གྱི་ང་བཅས་ཀྱི་བཅའ་ཁྲིམས་2001ཅན་མ་འདི་དུམ་གྲ་ཅིག་འཕྲི་སྣོན་འབད་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འཕྲི་སྣོན་འབད་དགོ་པའི་གི་དམིགས་ཡུལ་འདི་ཡང་འདི་ག་ང་བཅས་ར་གི་2001ལུ་བརྩམས་པའི་གི་ཁྲིམས་འདི་གིས་ད་རེས་ཀྱི་གནས་སྟངས་དང་འཁྲིལཝ་ད་ལུ་དུམ་གྲ་ཅིག་འཕྲི་སྣོན་འབད་དགོ་པའི་གི་ད་དགོས་མཁོ་ཅིག་ཐོན་ཏེ་ཡར་སོ་ཡི་ལགས། དེ་བཟུམ་སྦེ་ང་བཅས་མཉམ་ལས་ཚོགས་སྡེ་གི་ད་ང་བཅས་ཀྱི་བཅའ་ཡིག་ཅིག་བཅའ་ཁྲིམས་ཅིག་ཡོད་ལགས། དེ་ཡང་བསྒྱུར་བཅོས་འབད་ཚུགས་པའི་གི་རེ་བ་ཡོད། ཨིནམ་ད་ལུ་དེ་ལས་འདི་དང་གཅིག་ཁར་ལུ་གཅིག་འདི་ང་བཅས་ཀྱི་སོ་ནམ་གྱི་ད་བཅའ་ཁྲིམས་ཅིག་བརྩམ་ནི་གི་ང་བཅས་དམིགས་གཏད་བསྐྱེད་དོ་ཟེར་ཞུ་ནི་ལགས། དེ་སྦེ་བརྩམ་དགོ་མི་འདི་ཡང་ད་རེས་ང་བཅས་ཚ་གྱང་ཅིག་ག་ཅི་ཡོད་ཟེར་བ་ཅིན་ཁྲིམས་ལས་མང་ར་མངམ་མས་ཟེར། ད་ང་བཅས་ར་སོ་ནམ་ལས་ཁུངས་ནང་ལུ་ཏེ་བཅའ་ཁྲིམས་གཉིས་འདུག་ལགས། གཅིག་འདི་ང་བཅས་ར་གི་ད་ནད་འབུཔ་གི་ང་བཅས་ཀྱི་ད་པེསི་ཊི་སའིཌ་ཨེཀཊ་ཟེར། ཏེ་སྨན་འབུཔ་སྨན་ཨིན་པས་ལགས། འབུཔ་སྨན་གྱི་བཅའ་ཁྲིམས་2000དང་དེ་ལས་གཅིག་འདི་ང་བཅས་ཀྱི་སོན་རིགས་ཀྱི་བཅའ་ཁྲིམས་2000། ཨ་ནི་འབདཝ་ད་ལུ་འདི་གཉིས་ད་གཅིག་ཁར་བསྡབ་ཞིནམ་ལས་གཅིག་སྦེ་བཟོ་ཚུགས་པ་ཅིན་ཟེར་སོ་ནམ་གྱི་བཅའ་ཡིག་ཟེར་ཨ་ནི་བཅའ་ཁྲིམས་ཅིག་བཟོ་ཚུགས་པ་ཅིན་ཟེར་དམིགས་གཏད་བསྐྱེད་དེ་གིས་སྦེ་འདི་ཚུ་ང་བཅས་ཀྱིས་ད་རེ་བ་བསྐྱེད་དེ་གིས་སྦེ་བཟོ་ནི་གི་ ཁྲིམས་དང་ལམ་ལུགས་སྲིད་བྱུས་ཚུ་ཏེ་སྒྲིག་འབད་ནི་གི་རིམ་པ་ཨིན་ལགས། འཆར་གཞི་13པའི་ནང་ཨིན་ན། གསུངས་ཏེ་ལགས། ལགས་ལགས་བཀའ་དྲིན་ཆེ་ལགས། ད་ཅི་འདི་དྲི་བ་ཞུ་དགོ་ཞུ་སྟེ་མེད་ཟེར་ལགས། ལགས། ད་རེས་འཆར་གཞི་13པའི་ནང་ལུ་ང་བཅས་སོ་ནམ་ལས་སྡེ་གི་དམིགས་གཏད་སྦོམ་འདི་ར་ནང་འཁོད་ཐོན་སྐྱེད་ཡོངས་འབོར་ད་རེས་ཐེར་འབུམ་36ལྷགཔ་ཅིག་ལས་ཐེར་འབུམ་58ལྷགཔ་ཅིག་གུ་བསྐྱེད་ནི་གི་དམིགས་གཏད་འདི་ཨིན་པས་ཟེར། མི་རྗེ་གིས་གོང་ལས་གསུངས་མི་གི་འཆར་གཞི་གི་གཙོ་རིམ་འདི་ཚུ་དང་སྲིད་བྱུས་ཀྱི་ལེགས་བསྒྱུར་ཚུ་ལས་བརྟེན་ཏེ་གིས་སྦེ་དམིགས་གཏད་འདི་འགྲུབ་ཚུགས་ར་ཚུགས་ག་ཟེར་གྱི་ཕོ་ཚོད་དང་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས། ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། དམིགས་གཏད་དང་ཏེ་རང་ང་བཅས་ར་གི་ཁ་ཐུག་ལས་འཆར་གཞི་འདི་ཚུ་འདི་གནམ་མེད་ས་མེད་སྦོམ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་འདི་གི་རྒྱབ་སྣོན་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ད་དེ་སྦེ་ང་བཅས་ར་གི་ཁ་ཐུག་ལས་དམིགས་གཏད་སྦོམ་སྦེ་བསྐྱེད་དགོ་མི་འདི་ཡང་ད་ང་བཅས་ར་2034གི་ནང་ང་བཅས་ར་འབྲུག་རྒྱལ་ཁབ་འདི་གོང་འཕེལ་ཐལ་ཚར་བའི་གི་རྒྱལ་ཁབ་ཀྱི་དམིགས་གཏད་བསྐྱེདཔ་འབད་དོ་བ་ལགས། ང་བཅས་ཀྱིས་དེ་ལས་ལྟ་དྲངས་ཏེ་གིས་སྦེ་ང་བཅས་ར་2029ལུ་ད་འབྲུག་རྒྱལ་ཁབ་ཀྱི་ད་ང་བཅས་ར་ནང་འཁོད་ཀྱི་ཐོན་སྐྱེད་ཡོངས་འབོར་འདི་གི་ཚད་གཞི་འབད་བ་ཅིན་ཏེ་ཌོ་ལར་ཐེར་འབུམ་5གུ་དམིགས་གཏད་བསྐྱེད་དེ་གིས་སྦེ་དེ་ལས་ང་བཅས་ར་གིས་ལྟ་དྲངས་ཏེ་གིས་སྦེ་ང་བཅས་ར་གི་ལྷན་ཁག་གི་དམིགས་གཏད་བཟུམ་ཅིག་འབད་བ་ཅིན་ད་ད་རེས་ང་བཅས་ར་གི་2022གི་ཚད་གཞི་ཨིན་པས་ལགས། ཏེ་ཐེར་འབུམ་27ལས་ཏེ་2029ནང་ལུ་འབད་བ་ཅིན་ང་བཅས་ཀྱིས་ད་ཐེར་འབུམ་50གུ་བསྐྱེད་ནི་གི་དམིགས་གཏད་འདི་ང་བཅས་ར་ལྷན་ཁག་གིས་ཏེ་དེ་སྦེ་དམིགས་གཏད་བསྐྱེད་དོ་ཟེར་ཞུ་ནི་ལགས། དེ་ནཱ་གིས་ཐད་རི་བ་རི་ད་གསུང་མི་འདི་བདེན་ཞུ་མི་འདི་བདེན་ཟེར་ཞུ་ནི་ལགས། ད་གནམ་མེད་ས་མེད་དམིགས་གཏད་སྦོམ་སྦེ་ཨིན་ལགས། ད་དམིགས་གཏད་འདི་སྦོམ་སྦེ་བསྐྱེད་དགོ་མི་འདི་ཡང་ད་རེས་དུས་ཚོད་དང་འཁྲིལཝ་ད་ལུ་བསྐྱེད་ཡང་བསྐྱེད་དགོ་པས་ལགས། ང་ར་གིས་ད་ཚ་གྱང་འདི་ཡོད། ཚ་གྱང་ཡོདཔ་ད་ལུ་དེ་འབདཝ་ད་ལུ་ད་འདི་ནང་ལུ་རྩ་འགེངས་ཏེ་སྦེ་འབད་བ་ཅིན་འགྲུབ་མ་ཚུགས་པའི་གི་དཀའ་ངལ་ཅིག་མི་འོང་མེན་ན་ཟེར། ད་ཐབས་ལམ་འདི་ཚུ་ཡང་ཏེ་ང་བཅས་ར་ཅིག་ཚོང་འབྲེལ་གྱི་དོན་ལས་ཕྱག་ལཱ་གནང་། དེ་བཟུམ་སྦེ་ང་བཅས་ར་གི་ད་ཕྱི་མ་རྩ་གཞི་བཙུགས་ང་བཅས་ར་གི་སོ་ནམ་གྱི་ད་ལཱ་ནང་ལུ་འདི་ཚུ་ཡང་ང་བཅས་ཀྱིས་གོ་རིམ་སྒྲིག་སྟེ་གིས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལས་རིམ་ལེ་ཤ་བརྩམས་ཏེ་ཡོད་པ་ལགས། འདི་ཚུ་ག་ར་གིས་ཏེ་མཉམ་རུབ་ཀྱི་ཐོག་ལས་སྦེ་ཕན་ཐོགས་ཚུགས་པའི་གི་རེ་བ་ཡོད་ལགས། ང་བཅས་ཀྱི་རེ་བ་ཡང་འདི་ར་ཨིན་ལགས། ལགས། འདི་རེ་བ་འདི་ར་འགྲུབ་ཚུགསཔ་འགྱོ་ཚུགས་པ་ཅིན་དམིགས་བསལ་གྱི་བཀའ་དྲིན་དགའ་ཚོར་གྱི་གོ་སྐབས་རེ་ཡང་ཞུ་འོང་ཟེར། ལགས། བཀའ་དྲིན་ཆེ་ལགས། ལགས། ད་མཇུག་གི་གོ་སྐབས་ཅིག་མི་རྗེ་ལུ་ཕུལ་དགོ་པས་ཟེར། ལགས། འཆར་གཞི་13པའི་གི་དམིགས་གཏད་སྦོམ་འདུག། མི་རྗེ་གི་འགན་ཁུར་ཅིག་ཕྱག་འགན་ཅིག་ག་ཅི་ཡོད་ག་ཟེར་མི་ཅིག་དང་ཅིག་འདི་ནཱ་ལས་ཕར་འགྲུབ་དགོ་པ་ཅིན་མི་རྗེ་གཅིག་གིས་དབུ་ཁྲིད་གནང་གནང་བ་གིས་ལཱ་ཁག་བཏང་འོང་ཟེར། ག་ར་མཉམ་འབྲེལ་གྱི་ཐོག་ལས་འགྱོ་དགོ་པས་ཟེར། དེ་འབདཝ་ད་ལས་རིམ་གཟིགས་མི་ཚུ་ལུ་ཞུ་བ་དང་གསོལ་འདེབས་ག་ཅི་ཞུ་ནི་ཡོད་རུང་ཞལ་བཀོད་དང་ལམ་སྟོན་ག་ཅི་གནང་ནི་ཡོད་རུང་དྲི་བ་ཁག་གཉིས་སྦེ། ལགས་ལགས་བཏུབ་ལགས། ད་ང་ར་གི་འགན་ཁུར་ཟེར་རུང་ད་ང་བཅས་ར་ཏེ་ལྷན་ཁག་ཅིག་གི་ཏེ་འགོ་དཔོན་ཅིག་སྦེ་འབདཝ་ད་ལུ་ད་ང་ར་ལུ་ད་སྒོ་ནོར་གྱི་ཁྱད་ཆོས་ང་ལུ་ཡོད་ག་ཟེར་མེད་ལགས། སོ་ནམ་གྱི་མཁས་མཆོག་ང་ལུ་ཡོད་ག་ཟེར་མེད་ལགས། ད་ཕྱག་ལཱ་གནང་མི་འདི་ག་ར་ང་བཅས་ར་ཞི་གཡོགཔ་འདི་ཚུ་ཨིན་ལགས། ང་ར་དྲུང་ཆེན་ལས་དབུ་ང་ར་གི་ཏེ་ལྷན་ཁག་གི་དྲུང་ཆེན་ལས་དབུ་གཙོས་པའི་གི་ང་བཅས་ར་གི་མདོ་ཆེན་དང་དེ་ལས་དེ་བཟུམ་སྦེ་གཙོ་འཛིན་འགོ་དཔོན་འདི་ཚུ་དེ་བཟུམ་སྦེ་ཏེ་ང་བཅས་ར་མར་ལས་མར་ཆ་རོགས་ཏེ་རྒེད་འོག་205གི་ཏེ་ཇག་གི་འགོ་དཔོན་འདི་ཚུ་ཨིན་པས་ལགས། དེ་ཚུ་ག་ར་ང་བཅས་མཉམ་འབྲེལ་སྦེ་འབད་དགོ་ཟེར་ཞུ་ནི་ལགས། ང་ར་གི་འགན་ཁུར་ང་ར་གིས་ཐད་ཀར་དུ་སྦེ་བཅུད་བསྡུས་ཏེ་ཞུ་བ་ཅིན་གཙོ་བོ་ར་ཁོང་ལུ་ཏེ་སྟབས་ཁོང་གིས་ལཱ་ཕྱག་ལཱ་གནངམ་ད་ལུ་སེམས་ཤུགས་ག་དེ་སྦེ་བསྐྱེད་ཚུགསཔ་སྦེ་བཟོ་ཚུགས་ག། ཁོང་ལུ་ཁོང་གིས་ཕྱག་ལཱ་གནངམ་ད་ལུ་དེ་ནང་ལུ་རྒྱབ་སྐྱོར་ག་དེ་སྦེ་འབད་ཚུགས་ག། ཁོང་གིས་ཕྱག་ལཱ་གནངམ་ད་ལུ་སྟབས་བདེ་ཏོག་ཏོ་སྦེ་བདེ་སྒྲིག་ཅིག་ག་དེ་སྦེ་བཟོ་ཚུགས་ག། དེ་ཚུ་ང་ར་གི་འགན་ཁུར་བཟུམ་ཅིག་སྦེ་ང་ར་གིས་དེ་སྦེ་གོ་བ་ལེན་དོ་ཟེར་ཞུ་ནི་ལགས། དེ་གིས་ཡང་མ་ཚད་ང་ར་ལྷན་ཁག་གི་ཏེ་འགོ་ཁྲིདཔ་ཅིག་འབད་ནི་འདི་གིས་ངེ་གི་འགན་ཁུར་ཐད་ཀར་དུ་འདི་ང་བཅས་ར་མི་སེར་དང་གཞུང་གི་བར་ན་ལུ་ཟམ་བཟུམ་ཅིག་སྦེ་ད་ང་བཅས་ར་ངེ་ར་གི་ལྷན་ཁག་གི་ཆ་རོགས་འདི་ཚུ་དང་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་བར་ན་ལུ་ཟམ་བཟུམ་ཅིག་འདི་ཅིག་འདི་ཨིན་པས་ཟེར་ཞུ་ནི་ལགས། དེ་གིས་ཡང་མ་དོ་ང་ར་གི་འགན་ཁུར་ཅིག་ངོ་མ་ངོ་མ་འདི་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་རི་སོརསི་མོ་བི་ལའི་ཟེ་ཤཱན་ཟེར་ཨིན་པས་ལགས། ད་ཐོན་སྐྱེད་འདི་ཚུ་ང་བཅས་ར་གི་མ་དངུལ་འདི་ཚུ་མཁོ་སྒྲུབ་འབད་ནི་གི་འགན་ཁུར་འདི་ང་ལུ་ཕོགཔ་ཨིན་པས་ཟེར་ང་བཅས་མཉམ་རུབ་ཀྱི་ཐོག་ལས་ཐད་རི་བ་རི་འབད་དགོ་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ་ར། ད་འདི་དང་གཅིག་ཁར་ལུ་མཇུག་མཇུག་གི་གསོལ་འདེབས་ཅིག་ལགས། ད་ལྟོ་ད་དྲི་བ་གི་ལན་འདི་ད་ང་ར་གི་ཁ་ཐུག་ལས་འདི་ད་དང་པ་ར་ང་བཅས་ར་གི་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་མདང་ཞག་ཟླཝ་ལྔ་གི་ཧེ་མ་ཨིན་པས་ལགས། གོ་སྐབས་ཅིག་གནང་སྦེ་སྦེ་ནཱ་གོ་སྐབས་ཅིག་ཡང་ལེན་ཡི་ལགས། ཏེ་ད་རེས་ཡང་གོ་སྐབས་གནང་མི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ། མ་གཞི་གི་ད་ནཱ་རིག་ནཱ་གི་ཁ་ཐུག་ལས་དྲི་བ་འདི་ཚུ་མ་བཏུབ་བཏུབ་སྦེ་བཀོད་གནང་ང་ར་གིས་ཞུ་ཚུགས་རུང་མ་ཚུགས་རུང་རྩ་འགེངས་ཏེ་སྦེ་ཞུ་ཡི་ལགས། ད་འདི་གི་ལན་འདི་ཚུ་ཕུལ་ཚུགས་པའི་ད་དོགས་སེལ་འདི་ཚུ་འབད་ཚུགས་པའི་གི་ཏེ་རེ་བ་ཅིག་བསྐྱེད་དེ་ཡོད་ལགས། ཏེ་མཇུག་ང་ར་གི་གསོལ་འདེབས་ཟེར་རུང་ད་ང་རའི་ཁ་ཐུག་ལས་རྩ་འགེངས་ཏེ་སྦེ་ཕྱག་ཞུ་འོང་ལགས། ད་ལྷན་ཁག་གི་ནང་ཕྱག་ལཱ་གནང་མི་ཆ་རོགས་འདི་ཚུ་ཁ་ཐུག་ལས་ཕྱག་ཞུ་འོང་ལགས། ཨིནམ་ད་ལུ་ད་རེས་ཅིག་འདི་དམིགས་གཏད་འདི་སྦོམ་སྦེ་བསྐྱེད་སྦེ་ཡོདཔ་ད་ལུ་ང་བཅས་ག་ར་མཉམ་འབྲེལ་སྦེ་ཕྱག་ལཱ་གནང་དགོ་ལགས། ང་བཅས་ར་བཙག་འཐུ་ལས་གྲུབ་པའི་གི་ཏེ་གཞུང་ཟེར་ནི་མེད། ང་བཅས་ར་ད་ཞི་གཡོགཔ་འདི་ཚུ་ཟེར་ནི་མེད། ང་བཅས་ར་བཙག་འཐུ་ལས་གྲུབ་པའི་གི་ས་གནས་གཞུང་གི་ཏེ་འགོ་ཁྲིདཔ་ཟེར་ནི་མེད། ང་བཅས་ག་ར་མཉམ་རུབ་སྦེ་ཕྱག་ལཱ་གནང་དགོ་ལགས། མཇུག་མཇུག་ལུ་ང་བཅས་ར་གི་དམིགས་གཏད་དང་དམིགས་ཡུལ་འདི་ཅོག་ར་འཐད་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་དང་ང་བཅས་ར་མི་སེར་ལུ་བདེ་ཐབས་ཅིག་སྒྲིག་ནི་གི་ཨ་ནི་ཨིན་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་ཞི་གཡོགཔ་ཟེར་ནི་མེད། ང་བཅས་ར་ད་བཙག་འཐུ་ལས་གྲུབ་པའི་གི་ཏེ་ང་བཅས་ར་གི་སྲིད་དོན་ཚོགས་པ་ནང་ལས་བཙག་འཐུ་གྲུབ་པའི་གི་འཐུས་མི་ཟེར་ནི་མེད། དེ་ལས་དེ་བཟུམ་སྦེ་ཏེ་ས་གནས་གཞུང་གི་འགོ་ཁྲིདཔ་ཟེར་ནི་མེད། ག་ར་མཉམ་རུབ་སྦེ་ཏེ་སེམས་དང་མནོ་བསམ་གཅིག་ཁར་བཏང་སྦེ་སྦེ་ཕྱག་ལཱ་གནང་ནི་ཡོདཔ་ཅིག་ཏེ་ང་རའི་ཁ་ཐུག་ལས་དེ་སྦེ་རེ་བ་ཡང་བསྐྱེད་དོ། ཏེ་ད་ལྟོ་ཚུན་ཚོད་ག་ར་གི་ཁ་ཐུག་ལས་དེ་སྦེ་ཕྱག་ལཱ་གནང་སྟེ་མཇུག་ཅིག་ལགས་ང་ར་གི་ལྷན་ཁག་ནང་ལུ་ད་རེས་ང་བཅས་ར་འཆར་གཞི་13འདི་ང་བཅས་ར་གཞུང་གི་ཁ་ཐུག་ལས་འདི་སྒོ་འབྱེད་གནང་ཡི་ལགས། ད་ང་ར་གི་ལྷན་ཁག་གིས་སོ་སོ་སྦེ་ད་འཆར་གཞི་13འདི་གནམ་མེད་ས་མེད་ལེགས་ཤོམ་སྦེ་དམིགས་གཏད་སྦོམ་སྦེ་སྦེ་ང་བཅས་བཟོ་ཚུགས་ཏེ་ཡོད་ལགས། འདི་ཚུ་འདི་ང་བཅས་ཀྱིས་མགྱོགས་པ་ར་ང་བཅས་ཁ་ཐུག་ལས་གསལ་སྟོན་འབད་འོང་ལགས། ཨིནམ་ད་ལུ་ད་རེས་གོ་སྐབས་ཅིག་ལེན་སྦེ་སྦེ་ང་ར་ལྷན་ཁག་ནང་ཕྱག་ལཱ་གནང་མི་དྲུང་ཆེན་ལུ་དབུ་གཙོས་པའི་གི་མར་ཇག་གི་འགོ་དཔོན་ཚུན་ཚོད་ཀྱི་བར་ན་ལུ་ཆ་རོགས་ག་ར་ལུ་ཏེ་ང་བཅས་ར་འཆར་གཞི་13འདི་མ་བཏུབ་བཏུབ་སྦེ་ལེགས་ཤོམ་སྦེ་བཟོ་གནང་མི་འདི་ལུ་ངེའི་ཁ་ཐུག་ལས་ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་མི་རྗེ་གི་ཁ་ཐུག་ལས་འཆར་གཞི་13པའི་གི་དམིགས་གཏད་སྒྲུབ་ཐབས་ཀྱི་དོན་ལུ་འབྲེལ་བ་ཡོད་མི་ག་ར་གི་ཁ་ཐུག་ལས་མཉམ་འབྲེལ་དགོ་པའི་གི་གསོལ་འདེབས་ཨིན་པས་ལགས། མི་རྗེ་གིས་གསུང་མི་གི་ལན་འདི་ཚུ་ང་ར་འདི་སྦ་སེམས་འཇོམས་ཅི་ཨིན་ཟེར། ང་སྦ་སེམས་འཇོམས་དོ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ཕན་ཐོགས་འོང་མནོ་བའི་གི་རེ་བ་ཡོད་ལགས། མི་རྗེ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། Kuzuzangpo, welcome to BBS News. I'm Sonam Pem. In the headlines. Labor intensive and low production deter lemongrass oil extraction, farmers switch to construction works. And global exclusive breastfeeding rates increased by 10% over last decade, according to WHO and UNICEF. Now the details. Despite the rising price of lemongrass oil, farmers in Mongar and Trashigang are taking less interest in extracting the oil. They find the process labor-intensive and have noticed a decline in production. As a result, farmers have turned to construction sites for better earnings. Only a few continue to distill lemongrass oil. June to September months are considered the best season to distill lemongrass oil. For that, people cut lemongrass after paying a certain amount to the community forest member groups. A group of farmers from Chaskar Gewog in Mongar come to harvest lemongrass in Narang Gewog. The farmers pay 5,000 ngultrum to Narang Community Forest Group. They then transport the lemongrass to the distillation process center at Shirichu in Chaskar Gewog. At the center, the lemongrass is placed in a container with hot water underneath and heated for almost 3 hours. In this process, the steam is passed through the plant material, causing the essential oil to vaporize. The vapor is then condensed and collected as pure lemongrass oil. But except for some 40 farmers of Mongar and Trashigang, others have discontinued the work. Some years ago, the farmers of Lhuentse and Trashiyangtse used to extract the oil, but not anymore. The lemongrass production is not so good. Forestry officials are monitoring and the forest fire does not happen annually, so the production is not good. Another reason is people are hesitating to work as it is considered sinful. Most people opt for construction work except for those who have paddy land. In the pre-pandemic time, people used to extract oil. After COVID pandemic, I did not see many interested people. Although the price of the oil has increased, there is less production and not many works extract it. More people prefer daily wage works at construction site as the income is good. The farmers then sell the oil to the Bio Bhutan office based in Shirichu. Bio Bhutan is a business entity that specializes in the sustainable production of natural and organic certified products from raw materials supplied by farmers. This year, farmers earned 1,800 ngultrum for a liter with the best quality. They earned 1,600 ngultrum last year. The price of other types of lemongrass oil has increased from over 600 ngultrum to 800 ngultrum recently. Last year, the production was not so good. I could produce only around 60 liters of oil. So far, I have supplied around 45 liters and I can still extract around 45 liters. So within this season, I hope to produce around 90 liters. After deducting the wage rate for my labours, I think I will have around 1,000 ngultrum daily. Last year, I collected lemongrass from our community forest area, which was not damaged by fire. I sold 50 liters. This year also, I don't think I will get more than around 50 liters because the lemongrass root was burnt with heat. To encourage people to extract the oil, Bio Bhutan has supported farmers by providing water pipes and zinc sheets, among others. Bio Bhutan produces perfume and soap from lemongrass oil and exports it to other countries. The lemongrass oil distillation process was started in the 1980s by a private firm in the East. For Sonam Dargay in Trashigang, Devika Pradhan for BBS News. Farmers of Kanakha village in Dagana's Kana Gewog now have access to adequate irrigation water thanks to a newly constructed 4.8 kilometer irrigation channel. This has allowed farmers to grow vegetables and other cash crops on a large scale. While the village has favorable conditions for growing all kinds of vegetables and fruits, the lack of a proper farm road hinders their efforts. Farmers are now hoping for an improved farm road to fully benefit from the 18 million ngultrum irrigation channel. The road from Nindukha Tri Junction to Kanakha is passable for all vehicles for about 1 kilometer. However, Beyond that, it becomes very risky, especially for light vehicles. Huge potholes and stones in several stretches along the road make the ride bumpy. The lack of proper drainage has worsened the road condition, causing it to become muddy and nearly inaccessible. Residents say the farm road has not had major maintenance since its construction over a decade ago. They say the road condition worsens, especially during monsoon. They are now urgently requesting road improvements. The farm road is in a very poor condition. At the very least, laying granular sub-base would improve the road condition. We grow a variety of vegetables, but they often rot in absence of a good road condition. Vegetables vendors don't come to our village to collect vegetables due to poor road condition, and we don't have our own vehicles to transport the produce. धेरै बहुतै मुस्किल हुँदो रहेछ र ཏེ་ཤིང་འབྲས་འདི་ཚུ་ང་བཅས་ར་ནཱ་ཀ་ན་ཁ་ལས་གནམ་མེད་ས་མེད་ཀྱི་ཏེ་ཐོན་ཁུངས་ཡོད། All kinds of fruits grow well here. Now the only problem is the poor condition of the farm road. Vegetables grow well during the summer, but the road condition gets worse during this season. ཇ་ལུ་ཐོན་མེད་ས་ཏེ་གནམ་ཇ་ཨ་ཙི་ཅིག་ག་རི་མ་ཐོབ་ད་ལུ་ཏེ་ང་བཅས་མི་སེར་ལུ་དཀའ་ངལ་འདི་ཏེ་འདི་འདུག་ཟེར་ཞུ་ནི། སབ་ཇི་གི་ལཱ་འདི་ཚུ་འབད་རུང་ཡང་ལགས་གནམ་མེད་ས་མེད་དཀའཝ་སྤྱད་མས་ལགས་ང་བཅས་སཔ་ལའི་འབད་ནི་ལགས། We grow vegetables, but it is very challenging to supply to the markets due to the poor condition of the farm road. We have scheduled a meeting among ourselves to discuss improvements to the road and hope to increase our vegetable sales this year. ཆུ་ཡང་ལེགས་ཤོམ་སྦེ་ཐོན་སྦེ་འབདཝ་ད་ལུ་ང་བཅས་སབ་ཇི་འདི་ཚུ་ཨ་ཙི་རེ་ཕར་དང་ཚུར་བཏང་ཚུགས་ནི་བཟུམ་ཅིག་འདུག་ཟེར་མནོཝ་མས་ལགས། There is some good news on the horizon. The Laling Tshogpa said that plans are underway to improve the 7-kilometer stretch of the Kanakha and Nindukha farm road. This improvement works will be prioritized in the current 5-year plan due to the deteriorating road conditions. For Pema Tshewang in Dagana, this is Sonam Yuden for BBS News. A farm road constructed 4 years ago in Orung Gewog's Jangchubling village in Samdrup Jongkhar remains unutilized during the monsoon. This is because there is no motorable bridge over the Gamsalu River. Despite being constructed to help residents, the road becomes ineffective whenever the river cannot be crossed. Vehicles cannot cross the shallow Gamsalu River during the monsoon. As a result, villagers have to walk nearly 30 minutes to reach Jangchubling village. Villagers say the 4-kilometer road is fully utilized for only 3 to 4 months during the dry season. However, it remains cut off for the rest of the year during the monsoon. The road is connected till our doorsteps, but without a motorable bridge, we face lot of problems. We are not able to transport our dairy products without it. Without a motorable bridge, we are facing many challenges. In emergencies, we have to carry patients. Moreover, constructing houses is difficult because we cannot transport materials in the absence of motorable bridge. The road is not benefiting us fully without a motorable bridge. Although we are thankful to government for constructing a road, but without a motorable bridge, it is not benefiting us. We face challenges during emergencies and when transporting materials. Meanwhile, Orung Gup said there are no immediate plans to construct the bridge due to budget constraints. He added that about 20 million ngultrum would be required to build the bridge over the Gamsalu River. The Gewog administration has prioritized constructing two other bridges for Philuma Chiwog and over Diuri between Dewathang and Orung Gewog. Until a motorable bridge is constructed over the Gamsalu River, about 15 households in Jangchubling village will have to continue to face the same problem. For Kilu Wangchu in Samdrup Jongkhar, this is Sonam Yuden for BBS News. In the ongoing A-League Basketball Championship, Pazubs will face Delinquents on Tuesday to decide who advances to the final. Meanwhile, Thimphu Magics defeated Gems in today's semi-finals and will now play in the final. Organized by the Basketball Federation of Bhutan, the competition is the country's top basketball league. 12 teams participated in the competition this year. The A-League Championship is being conducted to promote a healthy lifestyle and provide better opportunities for youth. ཨང་དང་པ་འབད་བ་ཅིན་99,000 ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཁོང་ར་ལུ་རྟགས་མ་འདི་ཚུ་ཡང་ཡོད། ཏེ་ཨང་གཉིས་པ་ཐོབ་མི་འདི་ལུ་གསོལ་རས་འབད་བ་ཅིན་40,000 ལགས། 40,000 ཡོད་ཟེར་ཞུ་ནི་ཨིན་ལགས། The winner of this competition will receive 99,000 ngultrum and medals, while the runners-up will get 40,000 ngultrum. We organize this league to help the youth showcase their athletic talent and use their name productively. Additionally, we aim to use this sport to promote the fight against substance abuse. སི་པོརཊ་ཀྱི་བཱསི་ཀེཊ་བོལ་གྱི་ཧོང་ཏོ་ལས་ཏེ་རྙོག་འཛིང་མར་ཕབ་འབད་བཅུག་ནི་གི་དོན་ལུ་ཨིན་ལགས། རྙོག་འཛིང་ཏེ་མ་པ་ལས་ལོངས་སྤྱོད་མ་བཅུག་ནི་གི་དོན་ལུ་གོ་སྒྲིག་འཐབ་སྟེ་ར་ཡོད་ཟེར་ཞུ་ནི་ཨིན་ལགས། As World Breastfeeding Week begins, UNICEF and WHO call for equal access to breastfeeding support. According to the WHO, over the last 12 years, the number of infants under 6 months old who are exclusively breastfed has increased by more than 10% globally. This means 48% of infants worldwide now benefit from this healthy start in life. This improvement has saved the lives of hundreds of thousands of babies. According to the WHO, when mothers receive the support they need to breastfeed, everyone benefits. Improving breastfeeding rates could save over 820,000 children's life each year, according to the latest available data. Exclusive breastfeeding is known to save infant deaths. According to The Lancet, an international medical journal, an exclusively breastfed child is 14 times less likely to die in the first 6 months than a non-breastfed child. It also says breastfeeding drastically reduces deaths from acute respiratory infection and diarrhea, two major child killers. Further, breastfeeding lowers risks of chronic conditions later in life, such as obesity, high cholesterol, high blood pressure, diabetes, childhood asthma, and leukemia. This World Breastfeeding Week, the theme is Closing the Gap, Breastfeeding Support for All. UNICEF and WHO are emphasizing the need for better breastfeeding support to reduce health inequity and ensure mothers and babies can survive and thrive. An estimated 4.5 billion people, that's more than half of the world's population, lack full access to essential health services. As a result, many women do not receive the support needed for optimal breastfeeding. This includes access to trained, empathetic, and respectful health advice and counseling throughout their breastfeeding journey. According to UNICEF, when breastfeeding is supported, women are more than twice as likely to breastfeed their infants. And this is a shared responsibility. Families, communities, healthcare workers, policymakers, and other decision makers all play a key role. Increasing investment in programs and policies that support breastfeeding is essential. This includes allocating national budgets and enforcing family-friendly workplace policies such as paid maternity leave, breastfeeding breaks, and access to affordable and quality childcare, among others. World Breastfeeding Week is celebrated every first week of August in over 120 countries. Tsering Zam, BBS News. A record-breaking heat wave is unfolding in Antarctica, the Earth's coldest place, at a time when temperatures should be at their lowest. According to international media reports, scientists are worried about the impact this could have on the continent and the potential global consequences. Since mid-July, temperatures in some parts of Antarctica have climbed up to 50 degrees Fahrenheit or 10 degrees Celsius above normal, and this unusual warmth might continue through the first half of August. The latest data shows high temperatures in portions of East Antarctica, where the most abnormal conditions are ongoing. Even though temperatures on the polar landmass have stayed below zero, the southern hemisphere's winter have seen some days where temperatures are 28 degrees Celsius higher than usual. Scientists say that this kind of warming in Antarctica, if it continues from winter into summer, could cause the ice sheets to collapse. Over the past 50 years and even 150 years, Antarctica has warmed up along with the rest of the world. In the last 2 years, the region has faced two heat waves. The most recent one was in March 2022, when temperatures soared to 39 degrees Celsius, causing a chunk of ice the size of Rome to collapse. According to scientists, El Niño also plays a role here, as the recent rise in the temperatures in July is linked to a particularly strong El Niño event. This climate phenomena, combined with the overall increase in temperatures from climate change, has led to warming around the world. Scientists warn that more heat waves like this could occur in future winters. This could make Antarctica less protected for its summer and more prone to melting during future heat waves. Devika Pradhan for BBS News. A reminder of the headlines. Labor-intensive and low production deter lemongrass oil extraction, farmers switch to construction works. And global exclusive breastfeeding rates increased by 10% over last decade, according to WHO and UNICEF. In weather updates from the National Center for Hydrology and Meteorology, tomorrow is likely to be mostly cloudy with light rain expected over the country. Likewise, the weather on Tuesday and Wednesday is expected to be mostly cloudy to cloudy with light rain over the country and moderate rainfall over the isolated places of the southern and southeastern parts of the country. Gusty winds with thunderstorms are likely over isolated places of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. Ugyen International Language and Culture Training Institute is offering courses in cultural guide, academic tutoring, and computer training. Enroll in any of these programs and you'll receive a free Chinese language course. For more information, please call 77888142 or 17684689 or email at uilctitop@gmail.com. སྐུ་གཟུགས་བཟང་པོ་ལགས། On the 12th and 13th of August, young people from across Bhutan will unite for the International Youth Day at the National Youth Symposium. Hosted by the Ministry of Agriculture and Livestock in collaboration with Food and Agriculture Organization and the World Food Forum Bhutan Chapter, its two-day flagship event is set to empower and inspire youths of Bhutan to be an agri-food champion. The National Youth Symposium will feature keynote speeches, presentations, and panel discussions, all centered on the theme Youth Leadership in Agri-Food Systems Transformation. Drawing inspiration from the World Food Forum, it offers four distinct program tracks: Youth Action, Innovation Lab, Education, and Culture. So if you're passionate about sustainable agriculture, technology, or cultural exchange, there's something here for everyone. So don't forget to mark your calendars on the 12th and 13th of August. Join us in shaping the future of agri-food systems in Bhutan and in celebrating the power of youth leadership. Don't miss your chance to be a part of this transformative event. Together, we can make a difference. The Bhutan Telecom Limited invites e-tender from eligible firms for the supply of server. E-tender must be submitted online on 19th of August 2024 before 5 p.m. and it will be opened on 20th of August 2024 at 2 p.m. For details, please visit www.tender.bt or contact at procurement@bt.bt. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་ཝེ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕངས་མེན་ཕངས། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། རུང་གསོ་བའི་སྨན་ཁང་ནང་ལས་སླབ་སྟེ་ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོགས་ཀྱི་འདུག་ཁ་སྐོམ་འདུག། དེ་འབདཝ་ད་ཝའི་ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་དམའ་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Thromde administration in Samdrup Jongkhar announces that the landowners in Samdrup Jongkhar Thromde with outstanding land tax before the year 2023 to settle their dues by 31st of August 2024. The list of landowners with unpaid taxes can be found on their website www.sjthromde.gov.bt. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo la, here are the highlights for August. Step into a world where the laws of physics are challenged and the impossible becomes possible with the documentary The Technology by Rio Universe. Learn about electrogravitation, ionic wind, and get ready to be amazed by the gadget of the future which works without electricity. On air on 9 August at 7:30 PM. Uncover the mysteries of the universe with Life Beyond, a three-chapter documentary produced by Melody Sheep. Embark on an exploration of the search for alien life. Are we truly alone in this universe? Don't miss this captivating journey into the unknown. On air on 14, 21, and 28 August at 7 PM. To mark the Independence Day of India, we will be airing the Mahashivratri special episode of Denkar's Getaway on 15 August at 7:30 PM. Produced by the India Bhutan Foundation, this episode focuses on the Mahashivratri festival, which takes place in Tumdra Amine, one of the holiest sites for both Bhutanese and Indians. Come and explore the breathtaking African Sahara Desert, produced by Unearthium. Learn about the fascinating nomadic cultures that call the Sahara home and gain a deeper understanding of the challenges and beauty that exist within this awe-inspiring natural wonder. On air on 16 August at 7:30 PM. And to commemorate the Global Tiger Day, a youth panel discussion on tiger conservation organized by the World Wildlife Fund Bhutan office will be aired on 23 August. Lastly, we are happy to air a brand new season of Reflection of Life, where we explore the joy of nurturing plants, confronting fears to live a better life, and finding contentment in the beauty of simplicity, and many more. Every Tuesday and Thursday from 27 August at 8:30 PM. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo and welcome to Bhutan This Week, our weekly news magazine program. I'm your host Deki Lhazom, and our top stories this week. Cabinet to decide whether to lift vehicle import ban partially or allow import for every district. Health Ministry working to reduce waiting time to 20 minutes at the National Referral Hospital. Forensic Science Laboratory saves millions in DNA testing. With the lifting of vehicle import moratorium approaching, the government has submitted its findings on the number of vehicles that Thimphu Thromde can accommodate to the cabinet for review. Based on the findings, the cabinet will decide whether to lift the ban partially or to allow import for every district. During last month's Meet the Press, Prime Minister Tshering Tobgay said the study aims to identify necessary plans and policies to effectively manage the increasing number of vehicles in Thimphu. The Prime Minister in May this year announced that the Infrastructure and Transport Ministry would conduct the study before the vehicle import moratorium is lifted. The moratorium, which was extended three times since 2022, is to be lifted on the 18th of this month. ཨ་ནི་སྙན་ཞུ་འདི་ལྷན་རྒྱས་གཞུང་ཚོགས་ཀྱིས་གཟིགས་ཏེ་གིས་སྦེ་ད་ནཱ་ལས་ཕར་ག་དེ་སྦེ་འབད་དགོཔ་ཨིན་ན། ཨ་ནི་གི་སྐོར་ལས་ཨ་ཙི་ཅིག་གསུང་གྲོས་གནང་མི་གང་ཡོད་ཟེར་ཞུ་ནི། The research will be reviewed by the cabinet, and we are currently discussing the way forward about the findings. The discussion here means further research that needs to be done. Currently, there are 127,000 vehicles in the country. If we estimate the number according to the population, there's one vehicle for every five people. རྩིས་ཕབ་བལྟ་བ་ཅིན་མི་གྲངས་ལྔ་ལྔ་དེ་རེ་གི་བར་ན་ལུ་ག་རི་རེ་རེ་འདུག་ཟེར་ཞུ་ནི། The country is set to establish its first international school offering a world-class education. The government will allocate 300 million ngultrum as an initial investment to kickstart the construction works. According to the Education and Skills Development Minister, the school will cater to both Bhutanese and the families of expats working for the Gelephu Mindfulness City Special Administrative Region. The minister said the government is currently identifying a feasible location for the construction of the school. ང་བཅས་ཀྱིས་ད་ལྟོ་ས་གོ་ངོས་འཛིན་འབད་བའི་སྒང་ཨིན། སློབ་གྲྭ་གི་སློབ་དཔོན་འདི་ཚུ་ལུ་ཏེ་ཁོང་རྒྱལ་སྤྱི་གི་སློབ་གྲྭ་ནང་ཁོང་ཡང་ཕྱག་ལཱ་གནང་ནི་གི་གོ་སྐབས་ཅིག་ཐོབ་ནི། We are in the process of identifying a suitable location for the school. The teachers will get the opportunity to work in international schools and will get opportunities to interact and explore with foreign expats to improve their knowledge and skills. Moreover, establishing an international school with the state-of-the-art educational facilities will guide the construction of schools in the future. The curriculum provided will meet the international standard, ensuring a standard of education at par with the international standing. The teaching pedagogy will also be enhanced, leading to improved education quality. ཏེ་རྒྱལ་ཁབ་ནང་ར་ང་བཅས་ཤེས་ཡོན་གྱི་སྤུས་ཚད་འདི་ལེགས་ཤོམ་འགྱོ་ནི་ཨིན་ཟེར་ཞུ་ནི། During the Meet the Press session, the Prime Minister said that the cabinet has approved the establishment of a national rehabilitation center. The center will be established within this year. The Prime Minister added that a nationwide drug test for students, including trainees of institutes, will be carried out after consultation with the education sector. Those who test positive will be sent for rehabilitation at the Special Rehabilitation School at Yonphula, while students involved in drug peddling and crimes will be sent to the National Rehabilitation Center. སློབ་ཕྲུག་ལ་ལུ་ཁྲིམས་འགལ་གྱི་ཐོག་ལས་སྦེ་ང་བཅས་ཀྱི་སློབ་གྲྭ་ནང་ལས་ཕར། According to the law, if students are caught engaging in illegal businesses of drugs, they will have to be sent to prison. ཁྲིད་དེ་གི་སྦེ་དོ་དམ་ནང་བཙུགས་དགོ་ནི་མས་ཟེར་ཞུ་ནི། ཨ་ནི་གི་དོན་ལུ་ཡང་དོ་དམ་ནང་བཙུགས་ཏེ་གི་སྦེ་ཕན་གནམ་མེད་ས་མེད་མི་ཐོགས་པས། ག་ཅི་སྨོ་ཟེར་བ་ཅིན་ང་བཅས་བཅོ་ཁ་རྐྱབ་དགོ་པས་ཏེ། However, imprisoning them will not be helpful as they need to be treated. Therefore, the cabinet has ordered the establishment of a rehabilitation center this year. The education secretary and health minister are responsible for this. ཐད་ཀར་དུ་བྱིན་ཏེ་གི་སྦེ་ཏེ་དུས་ཅི་ར་ཨ་ནི་རི་ཧེ་བི་ལི་ཊེ་ཤཱན་སེན་ཊར་ཅིག་ལེགས་བཅོས་ཀྱི་ལྟེ་བ་ཅིག་འགོ་བཙུགས་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི། The Health Ministry is working on establishing additional token counters and doctor chambers at the National Referral Hospital. This is to reduce waiting hours for patients. The Health Minister shared this during the Meet the Press session recently. With this initiative, the waiting time for tokens is expected to be reduced to 20 minutes, which currently takes more than 2 hours. Currently, there are 25 token counters at the National Referral Hospital for various services such as medical, general, dental and pediatric, among others. According to the minister, the medical counter is the one which is mostly crowded. The government plans to establish two additional counters, one each for medical and general services, along with two more doctor chambers. མི་ནིཊ་20་དེ་ཅིག་ཧེ་མ་འོང་པ་ཅིན། If patients get a token within 20 minutes, they do not have to come to the hospital at 7 a.m. Now they will get tokens even if they come 20 minutes before 9 a.m., as there will be enough counters. Moreover, none of the patients will be sent back now. For this, we have two additional doctors in the medical department. ཐེབས་ཐུབ་ཅིག་ཀའུན་ཊར་ཐེབས་ཐུབ་ཅིག། Currently, patients giving both blood and excreta samples for tests face the inconvenience of having to wait in two separate lines. To streamline this, these services will now be merged through a single counter. ད་ཁྲག་དང་ཆབ་གསང་གཉིས་ཆ་ར་གཅིག་ནང་ལས་བཏུབ་སྦེ་ཀའུན་ཊར་ག་ར་འབད་རུང་ལོག་འགྱོ་མི་དགོ་པས། We will club the counters for blood and excreta samples into a single counter so that patients do not have to queue separately. We'll also increase the token count to around 10, with tokens being dispensed by machines similar to those at airports and currency exchange counters. Patients will press a button to receive a token and can proceed when their number appears on the screen, avoiding the need to stand in line. རུམ་ནང་འགྱོ་ནི་སྦེ་ད་ཨ་ནི་སྦེ་ད་ནང་འཁོད་ནང་གི་འདི་འབད་བ་ཅིན་ཨ་ནི་སྦེ་བཟོ་ཡི་ཟེར་ཞུ་ནི། For now, patients line up at the hospital as early as 7 a.m., hoping to get a token while the hospital opens only at 9 a.m. This often results in exhaustion of tokens, with most of the patients having to return home. The ministry plans to provide these new services by the end of September. Namgay Dem, BBS News. The drawings and feasibility studies for the two Bhutan-India railway projects are expected to be completed by the end of this year. The foreign minister shared this during the Meet the Press session. He said the final location survey is underway for the Gelephu-Kokrajhar railway. However, the minister said that due to challenges with the site for the Samtse-Banarat project, the two countries are conducting studies to determine the best alignment for the route. Two potential sites have been identified, but a final decision has not been made. རེལ་གྱི་ལམ་འཐེན་ནི་གི་དོན་ལུ་དང་དེ་ལས་རེལ་གྱི་ཞབས་ཏོག་ང་བཅས་རྒྱལ་ཁབ་ནང་འབག་འོང་ནི་གི་དོན་ལུ་ཉིན་གུང་གི་ལཱ་འདི་ཚུ་ར་ཕི་ཟི་བི་ལི་ཊི་སི་ཊ་ཌི་ ལུ། To connect the railway and bring railway service to our country, feasibility studies, drawings, designs, and mapping have shown that it will most likely take another 6 months. Our aim is to complete the pre-construction work by the end of this year and then begin the actual construction. Once construction begins, we estimate and expect that the project in both the locations will be completed within 5 years. ངོ་མ་ལཱ་འགོ་བཙུགས་ཞིནམ་ལས་ད་མཇུག་བསྡུ་ནི་གི་དོན་ལུ་ག་དེམ་ཅིག་འགོར་ནི་ཨིན་ན་ཟེར་བ་ཅིན་ཧ་ལམ་ང་བཅས་ཀྱིས་ཕོ་ཚོད་ད་ལྟོ་ལོ་ལྔ་གི་ཕོ་ཚོད་བཀལ་ཏེ་གི་ཡོད་ཟེར་ཞུ་ནི་ལགས། Bhutanese women are now becoming increasingly aware of their rights, especially when it comes to reporting cases of physical violence from their partners. However, two in five women still feel that men can use physical violence under certain circumstances. This is according to the Health Ministry's National Health Survey published recently. The survey further stated that almost 25% of surveyed females experienced physical, sexual, or emotional violence from the current or most recent partner. During the survey conducted last year, more than 24,000 females from across the country were asked whether certain situations related to household responsibilities, relationship with their partner, and faithfulness can be a good reason to use physical violence against them. 43.9% of them agreed that the use of physical violence against women is acceptable for a few of those reasons. Females in the age group of 15 to 64 were surveyed. According to a health ministry's official, this attitude of females towards violence has decreased from 53.4% recorded in the 2017 survey. The recent health survey also revealed that more females with higher level of education disagreed with such attitudes. Moreover, females in rural areas agreed to the use of physical violence against them than those in urban areas. According to Renew, a civil society organization, in the domestic violence cases it receives, usually the survivor is forced to stay in the relationship due to financial dependence, non-existent social network or support system, and stigmatization regarding violence in the community. A lot of our women get into the cycle of violence, and especially when the perpetrator is very violent and it keeps happening over and again. You know, they become too dependent on the abuse, and they start, it's like addiction, you know. Violence is also like addiction. Some women get addicted to it because after the violence, the perpetrator becomes very loving, very kind, compassionate, and to woo the woman back. She added that it is important for people to understand that any form of violence is a crime. Therefore, Renew said the organization will continue their advocacy on violence against women and men. Meanwhile, most of the people BBS talked to felt that such violence against women or any gender is not justified regardless of any reason. ད་རེས་ནངས་པ་ ལ་ལུ་ཕོ་རྒྱས་མང་ཡོད་མི་འདི་ཚུ་གིས་འབདན་ཏེ་ཨམ་སྲུའི་བཟོད་པ་སྒོམ་སྦེ་སྡོདཔ་མེན་ན། Even these days, the dominating husband is often endured by some women. They are beaten, yet they stay silent. Even by law, it is not okay. I have two kids, and when the youngest was born, after a week, I divorced my husband because he used to do that. ཨ་ནི་སྐྱེས་པའི་དེ་ལས་ཝན་ཝིཀ་ནང་ལས་ང་ཌི་བོརསི་བྱོ་དོ་ཨིན་མས། ཨ་ནི་བཟུམ་འབད་ནི་གིས། ད་ང་རའི་བསམ་འཆར་ལས་འབད་བ་ཅིན་ད་རྨགཔ་དང་ཨམ་སྲུ་གཉིས་ཀྱི་བར་ན་ལུ། From my perspective, when they are having an argument, raising hands is not justified at all. It's not justified because the husband and wife are already not on good terms, and on top of that, this will only worsen the relationship. ཧེང་སྐལ་ར་ཨ་ནི་སྦེ་ཉེན་ཁ་བཟོ་ནི་གི་གཞི་ཅིག་ར་ཨིན་པས། Last year, ReNEW recorded over 1,000 domestic violence cases, and this year, within 6 months, over 600 cases were reported. If a person is experiencing any form of violence, reach out to the ReNEW office or contact the National Commission for Women and Children through their toll-free helpline at 1098. This is Singye Dema for BBS News. Driven by increased exports and reduced imports, the country's trade deficit significantly decreased in 2023. A trade deficit occurs when a country imports more than it exports. According to the National Statistics Bureau's National Account Statistics, the trade deficit dropped by over 16 billion ngultrum in 2023 compared to the previous year. 2023 was a good year for exports. The economy experienced a significant boost in the export of goods and services, with an overall increase of over 30% compared to the previous year. In terms of value, the export of goods and services was estimated at over 70 billion ngultrum in 2023. According to the NSB report, the export volume accounted for almost 30% of the GDP for the year. Similarly, export of services recorded an impressive rebound with a growth of almost 900% in 2023 after three consecutive years of contraction. In terms of imports, the total value of imports of goods and services was estimated at almost 133 billion ngultrum, a drop of 4 billion ngultrum from the previous year. Within the total imports, goods accounted for almost 80% of the imports, while a little over 20% was services import. Despite the drop in total imports, the import of services grew significantly by over 35% compared to 2022. The decrease in imports and increase of exports meant the trade deficit saw a sharp decline from almost 78 billion ngultrum in 2022 to a little over 61 billion ngultrum last year. Sherab Dorji, BBS News. Bhutan needs 26 billion US dollars to achieve 20,000 megawatts of energy capacity by 2040. This includes 15,000 megawatts in hydropower energy and 5,000 megawatts in renewable energy like solar and wind. The Department of Energy's Director, Karma Penjo Dorji, shared this during the Meet the Press session. He said the government is exploring diverse financing options, including partnerships with major Indian corporations and global financial institutions to fund these large-scale projects. Talking to the members of the media, the Energy Director said that for now, the government plans to increase capacity by over 3,000 megawatts by the end of the 13th five-year plan. He added that for this, the government has set 527 billion ngultrum outside the plan. ང་བཅས་ཀྱི་འཆར་གཞི་དང་འཁྲིལ་བ་ཅིན་ནི་གཞུང་ནང་ལས་བཏོན་ནི་གི་ལོགས་སུ་སྦེ་གཞུང་ནང་ལས་སྦེ་བཏོན་སྦེ་རྐྱབ་ནི་གི། Our plans do not include the budgets from the government. We will have to find the budget from outside. For this, we will work through debt equity financing with a 70% debt and 30% equity financing model. བགོ་བཤའ་གི་གནས་གོང་གི་མ་དངུལ་སྦེ་བརྩིཝ་ཨིན་པས། ཏེ་ཨ་ནི་བརྒྱ་ཆ་70་དེ་ཅིག་འདི་ཏེ་ཌེཊ་ཕའི་ནེན་སིང་སྦེ་དེ་ལས་30%་འདི་ཨི་ཀུ་ཊི་ཕའི་ནེན་སིང་སྦེ་ལགས། He added that the government is considering bilateral and multilateral sources, Exim Bank financing, commercial loans, corporate and green bonds in the country, among others. The director also said that the government is reviewing policies to float 49% equity to public and private sectors to raise budget. གློག་མེ་ལས་གློག་མེ་ཕྱིར་ཚོང་འབདཝ་གི་མ་དངུལ་འདི་ཏེ་ཕར་གློག་མེ་ནང་ལོག་སྟེ་ལས་འགུལ་གསརཔ་ནང་ལུ་བཏང་མ་ There was no policy where we can reinvest the money we generated from exporting electricity in new projects. However, if we do not change this policy now, we will face acute financial constraints. Now we will reinvest a certain amount of revenue generated from exporting electricity in new projects. ང་བཅས་ར་གིས་ཨི་ཀུའི་ཊི་ཕའི་ནན་སིང་སྦེ་རྐྱབ་དགོཔ་སྦེ་ཏེ་ད་སྲིད་བྱུས་ལས་འབད་རུང་ཨ་ནི་ནང་ར་ང་བཅས་ཀྱིས་ར་ལས་དོ་ཟེར་ཞུ་ནི་སྦེ་ཨིན་ལགས། He added that the government is looking into the possibility of debt financing almost 230 billion ngultrum, which is 50% of the total 527 billion ngultrum required in the next 5 years. Tata Group is investing in the 600 megawatt Kholongchhu project through debt and equity financing model. A memorandum of understanding with the Tata Group is expected to be signed soon. Bhutan has the capacity to produce 45,000 megawatts of energy, including 33,000 megawatts in hydropower energy, 12,000 megawatts of solar energy, and 700 megawatts in wind energy. However, the country has only harnessed about 2,500 megawatts for over half a century. Namgay Dem, BBS News. Since its establishment in November last year, the Forensic Science Laboratory at Sarbithang in Thimphu carried out DNA testing related to nearly 30 criminal cases within the country. The cases were of murder, rape, burglary, and offence against Ku Sung Thukten or Zung, among others. The police forensic team started working in the laboratory in December last year, and since then, none of the DNA samples have been sent abroad, unlike previous years. Sending DNA samples abroad used to cost millions. Forensic analyst officer commanding Tashi Phuntsho from the police is conducting DNA tests on samples collected from suspects involved in an alleged offence against Kusung Thukten or Zung in one of the lhakars in Thimphu. A DNA test is conducted to identify or eliminate suspects in a particular case. Along with him, there is a technician who acts as a witness, cross-checking the samples collected from the suspects. The DNA testing process consists of four steps, each requiring a minimum of 1 to 2 hours to complete. So, it takes at least a day or two to complete DNA tests of suspects involved in a case. For Thimphu's alleged offence against Kusung Thukten or Zung case, the police had collected buccal swabs from inside of the cheek from several suspects. The forensic team then extracts DNA from the sample. To know the amount of DNA present in the sample, the quantification process is performed. Following that, Officer Commanding Tashi Phuntsho performs DNA amplification, which is carried out to produce multiple copies of the DNA. Finally, capillary electrophoresis process is carried out for sorting and analyzing the DNA, which helps in identifying or eliminating the suspects. The DNA testing is carried out using chemicals and advanced machines. So far, the forensic team has carried out similar DNA tests for 29 other cases and two are ongoing. According to Officer Commanding Tashi Phuntsho, no DNA samples had been sent abroad for analysis since they began working in the laboratory. More than 24,000 pounds, which is over 2.5 million ngultrum, was spent to send DNA to the UK in the last 5 years. The samples which were sent to India were analyzed free of charge. According to the forensic team, the result is as accurate as any other laboratories abroad. While the forensic team strives to deliver faster service, challenges such as the inability to repair machines in the country and being short-staffed hinder their efforts. The Home Affairs Minister, during the recent Meet the Press session, said that manpower shortage is not a major concern as of now. ཏེ་གནས་ཚུལ་ཚུ་ར་སྟབས་བདེ་ཏོག་སྟབས་མ་བདེཝ་སྦེ་དེ་སྦེ། While talking with the police, I learned that being short-staffed is not currently a pressing issue. The single analyst working in the laboratory has been performing well. However, if future situations require additional analysts, we plan to assign specialists to every police station. ཁོང་གིས་དེ་ཚུ་རེ་རེ་བཙུགས་ཏེ་སྦེ་དེ་སྦེ་ཡོད་ཟེར་ཞུ་ནི་ལགས། Although four police personnel received training in forensic science, only Officer Commanding Tashi Phuntsho is working in the lab. The other three have returned to their regular duties working in the police stations. The laboratory was constructed spending over 100 million ngultrum, which was funded by the Austrian Development Corporation. This is Tashi Dekar for BBS News. While many aspiring entrepreneurs in the country find themselves on the brink of giving up, overwhelmed by the challenges of turning their passion into a viable business, 35-year-old Sushanta Sharma from Samtse stands as a shining exception. Running a home-based candle-making business, Sushanta has faced her fair share of hurdles, yet one piece of advice from His Majesty the King has been her unwavering beacon of motivation. This is the inspiring story of Sushanta Sharma, who with her radiant candles is not only brightening homes but also spreading hope and faith. My name is Sushanta Sharma and I'm 35 years old entrepreneur from Samtse, and I run a home-based candle making business. From very early age, I was fascinated by candle making la. And as I grew up, I decided to turn my passion into a money-making venture, which is how I started business la. However, the journey wasn't easy starting the business la. Doing the marketing and paying rents in Thimphu was very challenging. Just a year into the business, I began having thoughts of giving up. But in 2017, my life changed when I met His Majesty the King in my village. With His Majesty's support, I had the opportunity to attend a candle making training in Delhi. It was also my first time flying on a plane la. Today, I make all kinds of candles and sell them to various districts, earning a decent income to support myself. While I may forget many things in life, one piece of advice from His Majesty will always stay with me. He said, "Thinking you are a girl, never look backward. Always move forward thinking, yes, you can do everything what male can do." This has become the motto of my life, guiding me every day. That is all we have for this week. See you next time with more news and updates. Ugyen International Language and Culture Training Institute is offering courses in cultural guide, academic tutoring, and computer training. Enroll in any of these programs and you'll receive a free Chinese language course. For more information, please call 77888142 or 17684689 or email at uilctitop@gmail.com. སྐུ་གཟུགས་བཟང་པོ་ལགས། On the 12th and 13th of August, young people from across Bhutan will unite for the International Youth Day at the National Youth Symposium. Hosted by the Ministry of Agriculture and Livestock in collaboration with Food and Agriculture Organization and the World Food Forum Bhutan Chapter, its two-day flagship event is set to empower and inspire youths of Bhutan to be an agri-food champion. The National Youth Symposium will feature keynote speeches, presentations, and panel discussions, all centered on the theme Youth Leadership in Agri-Food Systems Transformation. Drawing inspiration from the World Food Forum, it offers four distinct program tracks: Youth Action, Innovation Lab, Education, and Culture. So if you're passionate about sustainable agriculture, technology, or cultural exchange, there's something here for everyone. So don't forget to mark your calendars on the 12th and 13th of August. Join us in shaping the future of agri-food systems in Bhutan and in celebrating the power of youth leadership. Don't miss your chance to be a part of this transformative event. Together, we can make a difference. The Bhutan Telecom Limited invites e-tender from eligible firms for the supply of server. E-tender must be submitted online on 19th of August 2024 before 5 p.m. and it will be opened on 20th of August 2024 at 2 p.m. For details, please visit www.tender.bt or contact at procurement@bt.bt. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། རུང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་དམའ་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. Kuzuzangpo, welcome to BBS News. I'm Sonam Pem. In the headlines. Labor intensive and low production deter lemongrass oil extraction, farmers switch to construction works. And global exclusive breastfeeding rates increased by 10% over last decade, according to WHO and UNICEF. Now the details. Despite the rising price of lemongrass oil, farmers in Mongar and Trashigang are taking less interest in extracting the oil. They find the process labor intensive and have noticed a decline in production. As a result, farmers have turned to construction sites for better earnings. Only a few continue to distill lemongrass oil. June to September months are considered the best season to distill lemongrass oil. For that, people cut lemongrass after paying a certain amount to the community forest member groups. A group of farmers from Chaskar Gewog in Mongar come to harvest lemongrass in Narang Gewog. The farmers pay 5,000 ngultrum to Narang Community Forest Group. They then transport the lemongrass to the distillation process center at Shirichu in Chaskar Gewog. At the center, the lemongrass is placed in a container with hot water underneath and heated for almost 3 hours. In this process, the steam is passed through the plant material, causing the essential oil to vaporize. The vapor is then condensed and collected as pure lemongrass oil. But except for some 40 farmers of Mongar and Trashigang, others have discontinued the work. Some years ago, the farmers of Lhuentse and Trashiyangtse used to extract the oil, but not anymore. The lemongrass production is not so good. Forestry officials are monitoring and the forest fire does not happen annually, so the production is not good. Another reason is people are hesitating to work as it is considered sinful. Most people opt for construction work except for those who have paddy land. In the pre-pandemic time, people used to extract oil. After COVID pandemic, I did not see many interested people. Although the price of the oil has increased, there is less production and not many works extract it. More people prefer daily wage works at construction site as the income is good. The farmers then sell the oil to the Bio Bhutan office based in Shirichu. Bio Bhutan is a business entity that specializes in the sustainable production of natural and organic certified products from raw materials supplied by farmers. This year, farmers earned 1,800 ngultrum for a litre with the best quality. They earned 1,600 ngultrum last year. The price of other types of lemongrass oil has increased from over 600 ngultrum to 800 ngultrum recently. Last year, the production was not so good. I could produce only around 60 litres of oil. So far, I have supplied around 45 litres and I can still extract around 45 litres. So, within this season, I hope to produce around 90 litres. After deducting the wage rate for my labours, I think I will have around 1,000 ngultrum daily. Last year, I collected lemongrass from our community forest area, which was not damaged by fire. I sold 50 litres. This year also, I don't think I will get more than around 50 litres because the lemongrass root was burnt with heat. To encourage people to extract the oil, Bio Bhutan has supported farmers by providing water pipes and zinc sheets, among others. Bio Bhutan produces perfume and soap from lemongrass oil and exports it to other countries. The lemongrass oil distillation process was started in the 1980s by a private firm in the East. For Sonam Dargay in Trashigang, Devika Pradhan for BBS News. Farmers of Kanakha village in Dagana's Kana Gewog now have access to adequate irrigation water thanks to a newly constructed 4.8 kilometer irrigation channel. This has allowed farmers to grow vegetables and other cash crops on a large scale. While the village has favorable conditions for growing all kinds of vegetables and fruits, the lack of a proper farm road hinders their efforts.